ཙན་དན་བཀོད་པའི་རྒྱལ་ཁབ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་རེས་གཟའ་ཉིམ་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་ལས་རིམ་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ལས་རིམ་འདི་ཚུ་གི་གྲལ་ཁ་ལས་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཡར་སེང་འབད་ཐབས་ལུ་གཞུང་གིས་ཤུལ་མའི་གི་ཟླཝ་ནང་ལུ་རྒྱ་གར་གྱི་ཁྲོམ་ཚོགས་དག་པ་ཅིག་ནང་ལུ་སྲིད་བྱུས་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། ཏེ་བཟོ་གྲྭ་ཚོང་ལཱ་དང་ལཱ་གཡོག་དྲུང་ཆེན་དང་འཁྲིལཝ་ད་ལུ་ད་རེས་འབྲུག་ལུ་ཕྱིའི་མ་རྩ་བཙུགས་མི་116་དེ་ཅིག་ཐོ་བཀོད་འབད་དེ་ཡོདཔ་ཨིན་པས། ཏེ་དེ་དང་གཅིག་ཁར་དུས་ཅི་ར་ཕྱིའི་མ་རྩ་བཙུགས་མི་གསརཔ་11་དེ་ཅིག་ཐོ་བཀོད་འབད་དེ་ཡོདཔ་ཨིན་པས། ཏེ་གཞུང་གིས་ལོ་ལྔ་འཆར་གཞི་13་པ་མཇུག་བསྡུ་བའི་སྒང་ལས་གློག་མེ་ལས་འགུལ་འདི་ཚུ་མ་བརྩི་བར་དངུལ་ཀྲམ་ཐེར་འབུམ་100་གནས་པའི་གི་ཕྱིའི་མ་རྩ་བཙུགས་མི་འདི་ཚུ་འོང་བཅུག་ནི་གི་རྩིས་རྐྱབ་དོ་ཡོདཔ་ཨིན་པས། ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་བཟོ་གྲྭ་ཚོང་ལཱ་དང་ལཱ་གཡོག་དྲུང་ཆེན་བཀྲ་ཤིས་དབང་མོ་གིས་རྒྱལ་ཁབ་ནང་ཕྱིའི་མ་རྩ་བཙུགས་མི་མང་སུ་སྦེ་འོང་བཅུག་ནི་འདི་གཞུང་གི་གཙོ་རིམ་ཅིག་ཨིན་ཟེར་བཤད་ཅི། ད་རེས་ཕྱིའི་མ་རྩ་བཙུགས་མི་ཚུ་འོང་བཅུག་ནིའི་དོན་ལས་བརྡ་དོན་འཕྲུལ་རིག་དང་ལྟ་བཤལ་དེ་ལས་སོ་ནམ་དང་ནགས་ཚལ་གྱི་བཟོ་གྲྭ་ཚུ་བརྩིས་ཏེ་ལས་དོན་གཙོ་བོ་བཞི་ཡོདཔ་ཨིན་མས། དྲུང་ཆེན་གྱིས་སླབ་མིའི་ནང་དཔལ་འབྱོར་གོང་འཕེལ་བསྐྱེད་ཚོགས་འདི་གིས་ཕྱིའི་མ་རྩ་བཙུགས་མི་ཚུ་འབྲུག་ལུ་འོང་བཅུག་ནི་ལུ་གཙོ་བོ་བཏོན་དོ་ཡོདཔ་ད་གཞུང་གི་ཧོངས་ལས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་2019་ཅན་མ་འདི་ཡང་བསྐྱར་ཞིབ་འབད་དེ་སྟབས་བདེ་ཏོག་ཏོ་བཟོ་སྟེ་ཡོད་ཟེར་ཨིན་མས། ད་རུང་དྲུང་ཆེན་བཀྲ་ཤིས་དབང་མོ་གིས་སླབ་མིའི་ནང་གཞུང་གི་ཁ་ཐུག་ལས་ནང་འཁོད་ཀྱི་བཟོ་གྲྭ་ཚུ་ཡང་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོན་དོ་ཟེར་ཨིནམ་ད་ད་རེས་རྒྱལ་ཁབ་ནང་ནང་བཟོ་དང་བཟོ་གྲྭ་ཆུང་བ་600་ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། བློན་ཆེན་གྱིས་ཕྱིའི་མ་རྩ་གཞི་བཙུགས་ཀྱི་དོན་ལས་འོང་འབབ་སྦོམ་སྦེ་ཡོད་མི་འདི་ཆུ་ལུ་བརྟེན་པའི་གློག་མེ་དང་ཉིན་དྲོད་གློག་མེ་གི་ལས་དོན་ཚུ་ཨིན་ཟེར་གསུངས་ཡི། ཕྱིའི་མ་རྩ་གཞི་བཙུགས་ཟེརཝ་ད་ལུ་ད་རེས་ནངས་པ་འདི་གོ་སྐབས་སྦོམ་ཤོས་འདི་གློག་མེ་དང་ཉིན་དྲོད་ཧའི་ཌྲོ་པ་ཝར་དང་སོ་ལར་པ་ཝར་གྱི་ཨ་ནི་གཉིས་ལུ་ཏེ་ཕྱིའི་མ་རྩ་གཞི་བཙུགས་སྦོམ་སྦེ་འབད་མི་ཐོན་ཡི་ཟེར་ཞུ་ནི། འཆར་གཞི་13་པ་གི་དམིགས་ཡུལ་འདི་ཐེར་འབུམ་500་གཞི་བཙུགས་འབད་ནི་ཨིན་ཟེར་མི་འདི་ད་ཨ་ནི་གློག་མེ་དང་ཉིན་དྲོད་ཀྱི་ཐོག་ལས་ར་ཐོན་ནི་མས་ཟེར་ཞུ་ནི། ད་ཨ་ནི་འདི་ཁག་ཆེ། དེ་འབདཝ་ད་ལུ་ང་བཅས་ཚོང་ལཱ་བཟོ་གྲྭ་གཞན་མི་ཚུ་ལུ་ཡང་ཏེ་ང་བཅས་ཕྱིའི་མ་རྩ་གཞི་བཙུགས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། འབྲུག་གི་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་ཡང་རྒྱལ་ཁབ་ཀྱི་ལམ་སྲོལ་དང་མཐའ་འཁོར་ཉེན་སྲུང་འབདཝ་དང་འབྲེལ་ཡུན་བརྟན་དཔལ་འབྱོར་གོང་འཕེལ་ཡར་དྲག་གཏང་ནིའི་དོན་ལུ་བཟོ་བཀོད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་ཤར་ཕྱོགས་ཁ་ཐུག་ལུ་ལྟ་བཤལཔ་དེ་ཅིག་ར་མི་འོང་དོ་ཡོདཔ་ལས་ལྟ་བཤལ་དང་འབྲེལ་བའི་གི་ཚོང་ལཱ་འབད་མི་འདི་ཚུ་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་དེ་འབདཝ་ལས་ཤར་ཕྱོགས་རྫོང་ཁག་གི་མི་སེར་འདི་ཚུ་གཞུང་གིས་མགྱོགས་པ་ར་ལྟ་བཤལཔ་འདི་ཚུ་བསམ་གྲུབ་ལྗོངས་མཁར་བརྒྱུད་དེ་སྦེ་འོང་བཅུག་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་མི་མང་ཤོས་ཅིག་གིས་ར་དེ་སྦེ་ལྟ་བཤལཔ་འདི་ཚུ་འོང་བཅུག་པ་ཅིན་མི་སྡེ་གི་དཔལ་འབྱོར་ཡར་དྲག་གཏང་ནི་ནང་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་བཤདཔ་ཨིན་མས། བསམ་གྲུབ་ལྗོངས་མཁར་ལས་མགོན་ཁྱིམ་གྱི་ཇོ་བདག་ནོར་བུ་ཚེ་རིང་གིས་རྒྱལ་སྤྱིའི་ལྟ་བཤལཔ་ཚུ་བསམ་གྲུབ་ལྗོངས་མཁར་གྱི་རྒྱལ་སྲུང་བརྒྱུད་དེ་འོང་མ་བཅུག་མི་དེ་གིས་ཁོ་གི་ཚོང་ལཱ་ལུ་ཐོ་ག་དེ་སྦེ་ར་ཕོག་ཡོདཔ་ཨིན་ན་གི་སྐོར་ལས་བཤད་ཅི། ད་རེས་ཁོ་གི་མགོན་ཁྱིམ་ནང་ལུ་ལོ་རེ་ལུ་མགྱོནམ་རེ་རེ་གཉིས་གཉིས་ལས་བརྒལ་མི་འོང་དོ་ཡོདཔ་ཨིན་མས། ཡོདཔ་ཟེར་མི་འདི་ཕར་དང་ཚུར་ལས་ད་ལྟོ་ཚུན་ཚོད་འོང་ནི་ཡང་མེད། ཐོ་འདི་སྦོམ་སྦེ་ར་ཕོག་སྟེ་ཡོད། དེ་འབདཝ་ད་ག་དེམ་ཅིག་སྦེ་ཁོང་ཆིག་སྒྲིལ་འདི་ཚུ་བཏང་། ཨ་ནི་འབད་བ་ཅིན་འདི་ང་བཅས་རེ་ཆ་རེ་དེ་ཡང་བཀལ་ཏེ་ཡོད། དེ་ལས་གནམ་མེད་ས་མེད་ཆ་མཉམ་ལུ་ཕན་ཐོགས་སྲིད་དོ། ཨིན་རུང་མེན་རུང་ནཱ་དུས་ཚོད་འདི་དུས་ཚོད་འགོར་མི་འདི་འཇམ་ཏོང་ཏོ་མིན་འདུག་པ་ལགས། ག་ཅི་འབད་རུང་ཏེ་ལམ་ལུགས་སྲོལ་དང་འདི་ཚུ་བཟོ་དགོ་པ་ཏེ་ཨ་ནི་སྟབས་མི་བདེ་མ་བདེ་ནི་འདི་གིས་ད་ལྟོ་ཨ་ཙི་ཅིག་ལུས་མི་འདི་ཏེ་འོང་ཟེར་མནོཝ་མས་ལགས། བདེ་ཆེན་རྒེད་འོག་ག་ག་ནི་མཚོ་ཨ་ནི་བུ་ཡ་མཚན་ཆེ་ཏོག་ཏོ། ང་བཅས་བདེ་ཆེན་གླིང་རྒེད་འོག་ནང་མཚོ་ཀི་ལོ་མི་ཊར་3་དེ་ཅིག་འབད་མི་ཅིག་ཡོད། ཨིན་རུང་ལྟ་བཤལཔ་འོང་ནི་ར་མེད། ཏེ་རྒྱལ་སྤྱིའི་ལྟ་བཤལཔ་འོང་བཅུག་པ་ཅིན་མི་སྡེ་ལུ་ཕན་ཐོགས་ནི་མས། ལྟ་བཤལ་འདི་ཚུ་ག་ནི་ཅིག་སྦེ་ནཱ་བྱོན་ཏེ་བྱོན་དྲགས་ཅིག་འབད་བ་ཅིན་ཨ་ནི་ང་བཅས་ནཱ་གི་སེམས་ཅན་སྣ་རིགས་སྣ་ཚོགས་དང་བྱ་གི་རིགས་འདི་ཚུ་ཨ་ནི་ལྟདམོ་བལྟ་ནི་གི་དོན་ལས་ང་བཅས་གླིང་ག་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ད་ལོ་མང་ཙམ་ཅིག་ཡར་སོང་ཨ་ནི་སྦེ་བཟོ་སྟེ་ཏེ་ཨིན་ནཱ་ཨ་ནི་བཟོ་སྟེ་འབད་རུང་ང་བཅས་ནཱ་ལུ་ཡང་ན་ནི་ཨི་ཀོ་ཊུ་རིསཊ་ཟེར་མར་གཞུང་གི་ཁ་ཐུག་ལས་འབད་བ་ཅིན་ཏེ་འོང་བཏང་ནི་ཟེར་གསུངས་ཏེ་འབད་ལགས། འབདཝ་ད་ལུ་མར་ནཱ་བྱོན་ནི་མ་བྱོན་པར་ལོ་ལེ་ཤ་ཅིག་ཡར་སོང་ཨ་ནི་འབད་ནི་དེ་གིས་ཨ་ཙི་ཅིག་ང་བཅས་ཀྱི་གླིང་ག་འདི་ཨ་ནི་སྦེ་ལུས་ཏེ་ཡོད་ཟེར་ཞུ་ནི་ལགས། ང་བཅས་ནཱ་ལུ་རི་སོརཊ་ནང་ལུ་ལཱ་འབད་མི་ཅིག་འབད་ནི་དེ་གིས་ནད་པ་ག་བཟུམ་བྱུངམ་མས་ཟེར་ཞུ་བ་ཅིན་ནཱ་ལུ་མགྱོནམ་མ་པ་ལས་ར་མེད་ལགས། ད་ལྟོ་འདི་སི་ཛན་ཨིན་པས་ལགས། མགྱོནམ་གི་ཊུ་རིསཊ་གི་དོན་ལས་སི་ཛན་ཨིན། མགྱོནམ་མ་པ་ལས་ར་མེད། ལ་ལུ་ཅིག་ང་བཅས་སི་ཊཱཕ་ཚུ་མགྱོནམ་མེད་ནི་དེ་གིས་སྦྱིན་བདག་གིས་ད་རུང་ང་བཅས་ལུ་སེ་ལ་རི་ཚུ་བྱིན་དགོ་པས་སི་ཊཱཕ་ཚུ་ལུ། ཏེ་མངམ་ར་ནཱ་ལས་ཐོན་འགྱོ་སོ་སོ་པི་ལེསི་ནང་ལུ་ཁོང་འགྱོ་མི་ལེ་ཤ་ཡོད་ལགས། ཁ་ཙ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་འབྲུག་རྒྱལ་གྱིས་གསུངས་མི་ནང་འབྲུག་དང་རྒྱ་གར་གཉིས་ཆ་རའི་ཧོངས་ལས་རྒྱལ་སྲུང་ཁ་ལུ་ལཱ་འབད་དགོཔ་བཅའ་དགོཔ་ཚུ་འབད་ཚར་ཏེ་ཡོདཔ་ལས་རྒྱལ་སྲུང་འདི་ལྟ་བཤལ་པའི་དོན་ལུ་ནམ་སྒོ་ཕྱེ་ནི་ཨིན་ན་མགྱོགས་པ་ར་གསལ་བསྒྲགས་འབད་འོང་ཟེར་ཨིན་མས། བློན་པོ་གིས་གསུངས་མི་ནང་རྒྱལ་སྲུང་འདི་ལྟ་བཤལ་པའི་དོན་ལས་སྒོ་ཕྱེ་ནི་གི་ཐད་ལུ་རྒྱ་གར་གཞུང་གི་ཧོངས་ལས་ལཱ་ལེ་ཤ་འབད་དགོཔ་ཐོན་ཡི་ཟེར་ཨིན་མས། ཏེ་ད་རེས་ས་མཚམས་རྒྱལ་སྲུང་ཚུ་གི་གྲས་ལས་རྒྱལ་སྤྱིའི་ལྟ་བཤལཔ་ཚུ་ནང་ན་འོང་ནི་དང་ཕྱི་ཁར་འགྱོ་ཆོག་མི་འདི་ཕུན་ཚོགས་གླིང་གི་རྒྱལ་སྲུང་རྐྱངམ་ཅིག་ཨིན་མས། བསམ་གྲུབ་ལྗོངས་མཁར་གྱི་རྒྱལ་སྲུང་འདི་རྒྱལ་སྤྱིའི་ལྟ་བཤལཔ་གི་དོན་ལུ་སྒོ་ཕྱེ་མི་དེ་གིས་ཤར་ཕྱོགས་རྫོང་ཁག་ཚུ་གིས་མ་དོ་བར་ས་མཚམས་སྦོ་ལོགས་ཁ་ལུ་ཡོད་མི་རྒྱ་གར་གྱི་ཁྲོམ་ཁའི་མི་སེར་ཚུ་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་ཊི་ཨེན་གདུང་རྒྱུད་ཀྱིས་གསུངས་མི་ནང་ལུ་རྒྱ་གར་ལུ་བརྒྱུད་འཕྲིན་གྱི་ལས་སྡེ་འདི་ཚུ་གིས་ལམ་ལུགས་ཡར་དྲག་གི་ལཱ་འབད་ནི་སྦེ་ཡོད་མི་འདི་ཚུ་མཇུག་བསྡུ་བའི་སྒང་ལས་འབྲུག་རྒྱ་གར་ལུ་འགྱོ་མི་འདི་ཚུ་གིས་རྒྱ་གར་གྱི་སིམ་ཀཱཌ་འདི་ཚུ་ཐོབ་ཚུགས་ནི་ཨིན་མས། ཨིན་རུང་ལམ་ལུགས་ཡར་དྲག་གི་ལཱ་འདི་ཚུ་ནམ་མཇུག་བསྡུ་འོང་ག་གི་ཐད་ཁར་ལུ་སླབ་མི་ཤེས་ནི་ཨིན་མས། ཏེ་བློན་པོ་གིས་གསུངས་མི་ནང་ལུ་ལམ་ལུགས་ཡར་དྲག་གི་ལཱ་འདི་ཚུ་འབད་ཚར་བའི་སྒང་ལས་སིམ་ཀཱཌ་གི་དོན་ལུ་ངོ་སྤྲོད་ལག་ཁྱེར་རྐྱངམ་ཅིག་ངོས་ལེན་འབད་འོང་ཟེར་ཨིན་པས། ཏེ་འབྲུག་མི་རྒྱ་གར་ལུ་འགྱོ་མི་འདི་ཚུ་ཧེ་མ་ལས་ར་རྒྱ་གར་གྱི་སིམ་ཀཱཌ་འདི་ཚུ་ཐོབ་ཚུགས་ཟེར་སླབ་ཡོདཔ་ཨིན་རུང་ད་རེས་ནངས་པ་སིམ་ཀཱཌ་འདི་ཚུ་ཐོབ་མ་ཚུགས་པར་ལཱ་ཁག་བཏང་སྟེ་ར་ཡོདཔ་ཨིན་པས། ཏེ་དུས་ཅི་སྤྱི་ཟླ་2པའི་གི་ནང་ལུ་རྒྱ་གར་གཞུང་གིས་འབྲུག་མི་འདི་ཚུ་ངོ་སྤྲོད་ཀྱི་ཡིག་ཆ་ངོ་སྤྲོད་ལག་ཁྱེར་དང་ཚོགས་རྒྱན་གྱི་ངོས་འཛིན་འདྲ་པར་འདི་ཚུ་སྟོན་ཞིནམ་ལས་སིམ་ཀཱཌ་ཐོབ་ཟེར་བའི་གི་སྲིད་བྱུས་ཅིག་གསལ་བསྒྲགས་འབད་ཡོདཔ་ཨིན་པས། རྒྱལ་ཁབ་ནང་ལུ་འཕྲུལ་ཆས་ལག་ལེན་འཐབ་སྟེ་སྦེ་གོ་ལ་འཐག་ནི་འདི་ཚུ་ཡོངས་གྲགས་ཐོན་དོ་ཡོདཔ་ལས་རང་ལུགས་ཀྱི་ཐགས་འཐག་ནི་དང་འབྲེལ་བའི་གི་ལམ་སྲོལ་འདི་ཚུ་ཉམས་སྲུང་འབད་ནི་ནང་ལུ་ཚར་གཅིག་བ་ཚར་གཅིག་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་འཕྲུལ་ཆས་ཀྱིས་འཐག་འཐག་ཡོད་པའི་གི་གོ་ལ་གི་རིགས་འདི་ཚུ་དར་ཁྱབ་འགྱོ་མི་དང་འབྲེལ་སྤྱི་ཟླ་7པའི་གི་ནང་ལུ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གི་བར་ན་ལུ་གྲོས་བསྡུར་ཅིག་འགོ་འདྲེན་འཐབ་ཡོདཔ་ཨིན་པས། ཏེ་འདི་དང་གཅིག་ཁར་ལུ་ཞལ་འཛོམས་འདི་གི་གྲོས་འདེབས་འདི་ཚུ་ཡང་འབྲེལ་བ་ཡོད་པའི་གི་ལྷན་ཁག་ལུ་ཕུལ་ཡོདཔ་ཨིན་པས། འཕྲུལ་ཆས་ཀྱིས་འཐག་ཡོད་པའི་གོ་ལ་ཚུ་མང་སུ་མང་སུ་ཐོན་མི་དང་བསྟུན་རང་ལུགས་ཀྱི་ཐགས་འཐག་སྲོལ་འདི་ཉམས་མི་འགྱོ་ག་ཟེར་བའི་ཚ་གྱང་ཡོདཔ་ཨིན་མས། མ་གཞི་འཕྲུལ་ཆས་ཀྱིས་འཐག་མི་གོ་ལའི་རིགས་ཚུ་ཧེ་མ་ལས་ར་ཐོན་ཏེ་ཡོད་རུང་ད་རེས་ཐབས་ལམ་ཁར་ཡོད་པའི་ཀི་ཤུ་འཐག་ར་ཚུ་ཡང་ལག་འཐག་དང་ཅོག་འཐདཔ་སྦེ་ཐོན་ཏེ་འདུག། ཏེ་ཚོང་པ་ཚུ་དང་འཁྲིལཝ་ད་འཕྲུལ་ཆས་ཀྱིས་འཐག་མི་གོ་ལ་ཚུ་ལེ་ཤ་ཐོན་དོ་ཡོད་རུང་མི་མང་ཤོས་ཀྱིས་ར་ལག་འཐག་གི་གོ་ལ་ཚུ་ར་གདམ་ཁ་རྐྱབ་མས་ཟེར་བཤད་ཅི། ད་ང་བཅས་ར་མར་ཁྱིམ་ཚང་རྒྱལ་ཁབ་མར་རྒྱ་ནག་ལས་ད་ཀི་ཤུ་འཐག་ར་འདི་ཚུ་དེ་ལས་གཞན་ང་བཅས་ཀྱི་གྱོན་ཆས་འདི་ཚུ་ག་ར་མ་འདྲཝ་མ་འདྲཝ་ལེ་ཤ་ར་ཁོང་གིས་མར་ལས་ཐོན་ཏེ་སྦེ་ཏེ་ཚོང་ནང་མི་འདི་ཚུ་ནཱ་འབྱོནམ་ད་ལུ་ཁོང་གིས་དགོཔ་འདི་ར་ང་བཅས་ལག་འཐག་འཐག་རེ་ར་ལག་འདི་འཐག་མི་འདི་ར་འཚོལཝ་མས་ཟེར་ཞུ་ནི་སྦེ་ཨིན། ད་རེ་རེ་གཉིས་གཉིས་ཀྱིས་མར་ལས་ཡར་ཀི་ཤུ་འཐག་ར་ཡང་ཐོན་ཏེ་ད་རུང་ཀི་ར་མ་འདྲཝ་མ་འདྲཝ་ག་ཅི་ལོ་པེ་ས་འདི་ཚུ་ག་ར་ཐོན་ཏེ་ཏེ་ད་ ཏེ་ག་ཅི་ལོ་ཨ་ནི་ནོར་འདི་གྱོན་པ་ཅིན་དྲག་ནི་མས་ཟེར་སླབ་མི་ཐོན་མི་ཐོན་ཏེ་འདུག། ང་བཅས་ར་གིས་འཐག་མི་འདི་ཚུ་ཨ་ཙི་ཙི་གྱོནམ་ད་རུང་ཨ་ཙི་ཙི་བཟང་ར་མི་འདྲ་ཡི་ཟེར་ཞུ་ནི་སྦེ་ཨིན། ད་རུང་ཁོ་གིས་སླབ་མི་ནང་མ་གཞི་བཟོ་བཀོད་ཀྱི་ཐད་ཁར་ལག་འཐག་དང་འཕྲུལ་འཐག་གི་གོ་ལ་ཚུ་ཅོག་ར་འཐདཔ་སྦེ་མཐོང་རུང་འཕྲུལ་འཐག་གི་གོ་ལ་ཚུ་ཅ་ཚ་དྲགས་སྦེ་མཐོངམ་མས་ཟེར་ཨིན་མས། ཏེ་ལག་འཐག་གི་གོ་ལ་ཚུ་གོང་དངུལ་ཀྲམ་སྟོང་ཕྲག་གཉིས་ལས་འབུམ་གཅིག་གི་བར་ན་སླབ་དོ་ཡོད་རུང་འཕྲུལ་ཆས་ཀྱིས་འཐག་མི་ཚུ་སྟོང་ཕྲག་ལྔ་གི་འོག་རྒྱུ་སླབ་དོ་ཡོདཔ་ཨིན་མས། ང་གི་ཁ་ཐུག་ལས་འབད་བ་ཅིན་འདི་ཨ་ནི་མེ་ཤིན་གྱིས་འཐག་མི་འདི་ར་དྲག་པས། ག་ཅི་སླབ་ཅིན་ཨ་ནི་ཨེ་ཕོར་ཌེ་བཱལ་འདུག་པ། ཏེ་རོགས་ཨ་ཙི་ཨེ་ཕོརཌ་འབད་ཚུགས་མི་འདི་ཚུ་གིས་འདི་ད་ཧེནཌ་ཝོ་ཝེན་འདི་ཉོ་རུང་བཏུབ་པས། དེ་འབདཝ་ད་ཨེསི་ཨེ་ཇེ་ནེ་རཱལ་སྨོ་མི་ཉམ་ཆུང་འདི་ཚུ་ཨ་ནི་འདི་ཚུ་གི་དོན་ལུ་འདི་མེ་ཤིན་གྱིས་འཐག་མི་འདི་ར་དྲག་པས། དེ་ཐོག་ཁ་ལས་ང་བཅས་གྱོནམ་ད་ལུ་ཨ་ཙི་ལའིཊ་དང་ཀམ་ཕོར་ཊེ་བཱལ་ཅིག་འདུག་ཟེར་སླབ་ནི་ཨིན། སྤྱི་ཟླ་བདུན་པའི་ནང་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་གྲོས་བསྡུར་ལས་རིམ་ཅིག་འགོ་འདྲེན་འཐབ་མི་ནང་འཕྲུལ་ཆས་ཀྱི་ཐག་རིས་ཚུ་ལས་བརྟེན་རང་ལུགས་ཀྱི་ཐག་འཐག་ནི་གི་སྲོལ་འདི་བྱེམ་ཕོག་མ་བཅུག་པར་བཞག་ནི་ལུ་གཙོ་བོ་བཏོན་དགོཔ་སྦེ་ཨིན་མས། དེ་དང་གཅིག་ཁར་རང་ལུགས་ཀྱི་ལུགས་སྲོལ་དང་གསར་གཏོད་ཀྱི་རིག་རྩལ་གཉིས་གཅིག་ཁར་ལག་ལེན་འཐབ་ནི་གི་སྐོར་ལས་ཡང་བསྟུན་གྲོས་འབད་ནུག། ད་ང་བཅས་མེ་ཤིན་ཝོ་ཝེན་གྱི་ཐད་ཁར་ལྷོད་སྦེ་འབདཝ་ད་ལུ་དམ་ཅིག་ཚུ་ད་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཡིག་ཚང་ནང་འགྱོ་དགོ་དེ་འབད་ས་ཅིག་རུང་དྲག་ག་ཏེ་འགྱོ་དགོ་དེ་འབད་ས་ཅིག་རུང་ཏེ་གོ་དང་དཀྱི་ར་འདི་མ་པ་ལས་གྱོན་དགོ་པས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་དམ་ཅིག་ང་བཅས་ཀྱིས་ཌི་མཱནཌ་འདི་མིཊ་འབད་དགོ་པས་པ། ཏེ་ཌི་མཱནཌ་འདི་མིཊ་འབད་དགོ་འབད་འབད་བ་ཅིན་ཏེ་ང་བཅས་ཀྱི་མེ་ཤིན་གྱི་འཐག་ནི་གི་ལུགས་སྲོལ་འདི་ཡང་ང་བཅས་ཀྱི་རྒྱལ་ཁབ་ནང་ལུ་གཞི་བཙུགས་ཅིག་འབད་དགོ་པས་ཟེར་ལགས། ཧེ་མ་ལས་གཞི་བཙུགས་འབད་དེ་ཡོད་མི་འདི་ཚུ་ལུ་ང་བཅས་ཀྱིས་རྒྱབ་སྐྱོར་འབད་དགོ་པས་ཟེར་ལགས། ཏེ་འདི་དང་གཅིག་ཁར་སྦེ་ང་བཅས་ཀྱིས་ད་མེ་ཤིན་གྱི་འཐག་མི་འདི་ཚུ་ཏེ་ནང་འདྲེན་འདི་ཚུ་ཨ་ཙི་ཅིག་མར་ཕབ་དགོ་པ་ཅིན་དང་པ་ར་ང་བཅས་ཀྱིས་ནཱ་རྒྱལ་ཁབ་ནང་འཁོད་ནང་ལུ་ར་རྩ་འགེངས་དགོ་པས་ཟེར་ཨིན་མས། དང་ཞག་འགོ་འདྲེན་འཐབ་ཡོད་པའི་ཞལ་འཛོམས་འདི་ནང་ལས་གོ་ལ་ནང་འདྲེན་མར་ཕབ་འབད་ནིའི་དོན་ལུ་ནང་འཁོད་ལུ་ར་འཕྲུལ་ཆས་ལག་ལེན་འཐབ་སྟེ་བཟོ་ཡོད་པའི་གོ་ལ་ཚུ་ཡར་དྲག་བཏང་ནི་དང་ལག་འཐག་དང་འཕྲུལ་འཐག་གི་གོ་ལ་ཚུ་ངོ་ཆེ་ནིའི་དོན་ལུ་ངོ་རྟགས་ཚུ་བཟོ་དགོ་པའི་གྲོས་འདེབས་བཀོད་ནུག། ད་རུང་སྡེ་ཚན་འདི་གིས་ཚོང་ཉོ་མི་ཚུ་ལུ་བརྡ་དོན་ཚུ་ལེགས་ཤོམ་སྦེ་བྱིན་ཐབས་ལུ་ལག་འཐག་དང་འཕྲུལ་འཐག་གཉིས་ཆ་རའི་དོན་ལས་སྤུས་ཚད་ཀྱི་གནས་ཚུལ་ཅིག་ཡང་བཟོ་དགོཔ་སྦེ་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་བསོད་ནམས་སྒང་སློབ་གྲྭ་ཆུང་བའི་གི་ཨ་ལོ་གི་ཕམ་དག་པ་ཅིག་གིས་ཁོང་རའི་གི་ཨ་ལོ་འདི་ཚུ་སློབ་གྲྭ་གི་དུས་ཚོད་ཚང་ས་སྒུག་སྡོད་པའི་གི་སྐབས་ལུ་ཆོས་ཕྱོགས་ཀྱི་ཧོད་འདི་ཚུ་བཟོ་སྟེ་སྦེ་འོང་འབབ་དུམ་གྲ་རེ་བཟོ་དོ་ཡོདཔ་ཨིན་པས། ཏེ་ཕམ་འདི་ཚུ་གི་གྲངས་སུ་ལུ་དབང་པོ་ལུ་ཐོ་ཕོག་མི་གི་སློབ་ཕྲུག་གི་ཕམ་འདི་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་ཉིནམ་གཅིག་ར་སློབ་གྲྭ་ནང་སྡོད་དེ་སྦེ་ཁོང་རའི་གི་ཨ་ལོ་འདི་ཚུ་ལུ་ཆ་རོགས་འབད་དོ་ཡོདཔ་ཨིན་པས། སྐྱེས་ལོ་37ལང་མི་སབ་རི་ཏཱ་ཨ་ཅཱརྱ་གིས་དྲོ་པ་ཨ་རྟག་ར་སྐྱེས་ལོ་11ལང་མི་རྩྭ་ཀུམ་གྱི་ནུ་གཞོན་མི་མོ་རའི་བུ་འདི་སློབ་གྲྭ་ནང་སྐྱེལ་བར་འགྱོཝ་ཨིན་མས། ཏེ་ཁོ་ལུ་ཆ་རོགས་འབད་ནི་གི་དོན་ལུ་མོ་གིས་ཉིནམ་ཨ་རྟག་ར་སློབ་གྲྭ་ནང་སྡོད་དེ་ལོ་དྲུག་དེ་ཅིག་ལང་ནུག། ཨིན་རུང་མོ་བཟུམ་སྦེ་ར་ཨ་ལུའི་ཕམ་དག་པ་ཅིག་གིས་ར་སློབ་གྲྭའི་མཐའ་འཁོར་ལས་ཕར་སྡོད་དོ་ཡོདཔ་ཨིན་མས། དེ་འབདཝ་ལས་སློབ་གྲྭའི་བདག་སྐྱོང་གིས་ཕུན་ཚོགས་གླིང་གི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གཅིག་ཁར་མཉམ་འབྲེལ་འབད་དེ་ཨ་ལུའི་ཕམ་ཚུ་ལུ་ཕན་ཐོགས་པའི་སྦྱོང་བརྡར་ལས་རིམ་ཚུ་སྒྲིག་སྟེ་འདུག། ཏེ་ཧེ་མའི་བདུན་ཕྲག་གཉིས་ཀྱི་རིང་ཁོང་ཆ་ཁྱབ་ལུ་ཆོས་ཕྱོགས་ཀྱི་ཧོད་འཐག་ནི་གི་སྦྱོང་བརྡར་བྱིན་ནུག། मेरो नानी हिँड्नु सक्दैन, आफै टोयलेट ང་གི་བུ་འདི་ཆབ་གསང་ཁོ་ར་གིས་འགྱོ་མི་ཚུགསཔ་ལས་ང་གིས་དྲོ་པ་ཆུ་ཚོད་8ལས་ར་སློབ་གྲྭ་ནང་སྒུག་སྟེ་འདུག། དེ་མ་ཚད་སློབ་ཚན་སོ་སོ་གི་དོན་ལུ་སློབ་ཁང་སོར་འགྱོ་དགོཔ་མ་ཚད་ལྟོ་ཡང་བྱིན་དགོཔ་ལས་ང་ནཱ་སློབ་གྲྭ་ར་སྡོདཔ་ཨིན། ཏེ་ད་ལྟོ་ཚུན་ཚོད་ང་གིས་དེ་སྦེ་ར་སྡོད་དེ་དུས་ཚོད་འཕྲོ་བརླག་ཡར་སོ་ནུག། ཨིན་རུང་ད་རེས་སྦྱོང་བརྡར་འདི་ལས་བརྟེན་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། हामीले यो बास्केट बुन्ने ट्रेनिङ पाएर अहिले चाहिँ राम्रो भयो। ཨ་ལོ་དྲོ་པ་ནཱ་སི་ཀུལ་ནང་སྐྱེལ་ལོག་སྟེ་ཁྱིམ་ནང་འགྱོ་གེ་སླབ་ད་ལུ་གནམ་མེད་ལམ་ཐག་རིང་། དེ་ལས་རང་ལུ་སྣུམ་འཁོར་ཡང་མེད་སྨོ་ལགས། སློབ་གྲྭ་ནང་ལུ་ར་སློབ་གྲྭ་མཐའ་འཁོར་ལས་ཕར་བཤལ་ཡར་བཤལ་མར་བཤལ་སྦེ་དེ་སྦེ་ག་ནི་མེདཔ་ཅིག་སྦེ་དུས་ཚོད་རྫོགས་ཡར་འོང་མས་ལགས། དེ་ལས་ད་ལྟོ་འབད་བའི་སྒང་ལས་རང་ལུ་རིག་པ་གསརཔ་ཡང་ཐོབ་ཅི། ཨ་ལོ་དབང་པོ་སྐྱོན་ཅན་གྱི་ཕམ་ཅིག་ཨིན་ལགས། ཨ་ལོ་ཌིའུ་ཊི་རྐྱབ་སྦེ་ཨ་ནི་སྦེ་སྡོདཔ་ད་ལུ་ལགས། ག་ཅི་འབད་ན་མ་ཤེས་པར་ཨ་ནི་སྦེ་སྡོདཔ་ད་ལུ་ཏེ་ང་བཅས་བཱསི་ཀེཊ་ཅིག་འཐག་ནི་གི་གོ་སྐབས་ཅིག་བྱིན་སྦེ་འབདཝ་ད་ལུ་ང་བཅས་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ་ལགས། ད་ལས་ཕར་འབདཝ་ད་ང་བཅས་ཡང་ཨ་ནི་བཀོ་མ་བཞག་པར་ཨ་ནི་སྦེ་འཕྲོ་མཐུད་དེ་ར་འབད་དེ་ལགས། ད་ང་བཅས་ཀྱིས་ག་དེམ་ཅིག་འབད་ཚུགསཔ་ཅིག་རྩ་འགེངས་འབད་དེ་ལགས། ཏེ་བཙོང་ཚུགས་པ་ཅིན་བཙོང་སྦེ། ཁོང་ཆ་ཁྱབ་ནཱ་འོང་དེ་སྦེ་ར་ཤེས་ཐོག་སྦེ་དེ་སྦེ་ར་སྒུག་སྟེ་ར་སྡོད་དགོ་པས་ལགས། ཁོང་ར་ཨ་ལུ་གི་དོན་ལས། ཏེ་ཨ་ནི་འབདཝ་ད་ལུ་ཁོང་ལུ་ད་ཨ་ནི་སྦྱོང་བརྡར་ཅིག་བྱིན་པ་ཅིན་ཁོང་རའི་ལག་རྩལ་ཅིག་ལྷག། དེ་ལས་ཨ་ནི་ལག་རྩལ་ལྷག་མི་འདི་གིས་ཏེ་ཁོང་ར་དུས་ཚོད་འཕྲོ་བརླག་མ་གཏང་པར་དེ་ལས་ཁོང་ར་འོང་འབབ་ཅིག་བཟོ་ཚུགས་པའི་གི་དམིགས་འདི་བསྐྱེད་སྦེ། ཅིག་ནཱ་ལུ་དམིགས་བསལ་ཤེས་ཡོན་གྱི་ཨ་ལུ་གི་ཕམ་ཚུ་ད་དྲོ་པ་ལས་ཕྱི་རུ་ཚུན་ཚོད་ཀྱི་ཁོང་གི་ཨ་ལུ་ཅིག་བལྟ་སྟེ་འབད་ས་ག་ནི་མེད་མཐོངམ་ལས་བརྟེན་ཏེ་གིས་སྦེ་ད་ཁོང་ལུ་རིག་རྩལ་ཅིག་གི་ ཏེ་ཁོང་ར་གི་ད་ལག་རྩལ་གྱི་ད་ལས་རིམ་ཅིག་འགོ་བརྩམས་པ་ཅིན་ཏེ་ཁོང་ལུ་ཡང་དང་པ་ཅིག་ལུ་རིག་རྩལ་ཐོབ་ནི་མས། གཉིས་པ་འབདཝ་ད་ལུ་ཁོང་ར་གིས་ཡང་ཏེ་ད་རང་གི་མི་ཚེ་འདི་མཐར་འཁྱོལ་ནི་མས་ཟེར་ཨ་ཙི་འོང་འབབ་ཅིག་བཟོ་སྟེ་གིས་སྦེ་འབད་ཚུགས་ནི་མས་མནོ་སྟེ་གིས་སྦེ། ཏེ་སློབ་གྲྭ་གི་ཁ་ཐུག་ལས་ཡང་ཕམ་ཚུ་གིས་བཟོ་མི་ཧོད་ཚུ་བཙོང་ནི་གི་ཆ་རོགས་འབད་དོ་ཡོདཔ་ཨིན་མས། ད་རེས་སྦྱོང་བརྡར་འདི་རྒྱལ་སྤྱིའི་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་དོ་ཡོདཔ་ད་ད་རུང་ད་ལས་ཕར་དེ་བཟུམ་གྱི་སྦྱོང་བརྡར་ཚུ་བྱིན་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སི་ནོ་མེན་རེསི་བང་རྒྱུག་གི་ལས་རིམ་ཉིནམ་གསུམ་པ་འདི་ད་ས་དྲོ་པ་མགར་ས་རྫོང་ཁག་གི་ས་གནས་ཧེ་དི་ལས་འགོ་བཙུགས་ཡོདཔ་ད་བང་རྒྱུག་མི་འདི་ཚུ་གིས་ཀི་ལོ་མི་ཊར་38་རྒྱུག་ཞིནམ་ལས་ད་རེས་ཞག་འདི་དགེ་བཤེས་གོངམ་ཟེར་ས་ལུ་སྡོདཔ་ཨིན་མས། ཏེ་བང་རྒྱུག་མི་འདི་ཚུ་གི་གྲས་ལས་ལ་ཡ་ལས་ཨིན་མི་ལེགས་སྐྱིད་ཀྱིས་ཧེ་མ་ལྷོད་ཡོདཔ་ད་ཁོ་གིས་དུས་ཡུན་ཆུ་ཚོད་6་དང་སྐར་མ་51་དང་སྐར་ཆ་59་ལྷོདཔ་ཨིན་པས། དེ་ལས་གཉིས་པ་འདི་ཨ་མི་རི་ཀ་ལས་བང་རྒྱུག་མི་ཀོ་ཌི་ལིན་ལྷོད་ཡོདཔ་ད་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་བཀྲ་ཤིས་ནོར་བུ་འདི་གསུམ་པ་ཨིན་པས། དེ་ལས་བང་རྒྱུག་མི་ཨམ་སྲུ་འདི་ཚུ་གི་གྲས་ཁ་ལས་འཇར་མ་ནི་ལས་ཨིན་མི་རོ་ས་ན་འདི་ཏེ་ཧེ་མ་ལྷོད་ཡོདཔ་ད་མོ་གིས་དུས་ཡུན་ཆུ་ཚོད་7་དང་སྐར་མ་18་དང་སྐར་ཆ་9་དེ་ཅིག་འགོར་ནུག། ཏེ་མོ་གི་རྒྱབ་ལས་ར་ལ་ཡ་ལས་ར་ཨིན་མི་པདྨ་ཆོས་སྐྱིད་ལྷོད་ཡོདཔ་ཨིན་པས། ཏེ་གསུམ་པ་ནང་འབད་བ་ཅིན་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་ཚེ་རིང་ལྷམ་གྱིས་སྦེ་ལྷོད་ནུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་རེས་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8་པའི་གི་25་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་མ་ཚད་གྲངས་སུ་གཡེང་སྐོར་ཡང་ཕོགཔ་ལས་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་སྦྱིན་སྲེག་ཕུལ་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་དགོན་སྡེ་གསར་བཀོད་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། དེ་བཟུམ་སྦེ་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8་པའི་གི་26་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་དགོན་སྡེ་གསར་བཀོད་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གཞན་ཕྱྭ་འགུགས་གཡང་ལེན་རྐྱབ་ནི་དང་མནའམ་གཏོང་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོང་ནི་བ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་དགའ་སར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99་བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁར་མ་འོང་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་55,000་སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱའི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་ཏེག་ཊི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་འཐུས་དངུལ་ཀྲམ་65,000སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། རྒྱ་གར་གྱི་ད་འབྲུག་གི་བར་ན་གེཊ་འདི་ཨ་ནི་སྦེ་སྨོ་ཏེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ཏེ་གཞུང་མངའ་བདག་རིན་པོ་ཆེ་ཏེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་ཡང་རྡོ་ཕུག་སྐྱེལ་འདྲེན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ཏུར་ས་ཟེར་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱལ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་སྡོད་ས་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནཱ་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་། ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆོས་དང་འབྲེལ་བའི་གི་ཏེ་བྱ་སྒོ་འཐབ་ས་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་དེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་དེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག 30 40 ཞལ་གྲངས་ཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་ཏེ་སྟབས་མ་བདེ་བར་སྡོདཔ་ཅིག་བར་ན་ལུ་ཏེ་ད་རུང་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་བསྐྱེད་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག་དེ་ལས་འབད་བ་ཅིན་རྡོ་ཕུག་ཊེན་སི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགོན་སྡེ་གི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིནམ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ནཱ་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུ་འདི་ཨིན་མས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དུས་ཚོད་ར་ག་དེ་སྦེ་ཡར་སོ་ཡི་ག། ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཡང་ཏེ་མི་མང་གིས་ཤེས་དགོཔ་ལས་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་དེ་སྦེ་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུ་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་འབད་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེ་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ཨ་ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700 800དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁར་སྡོད་ས་ལས་ར་ཏེ་ལོ་གཅིག་ལུ་ཆུ་ཁུ་ས་བདུན་བརྒྱད་བརྒྱད་རེ་གཏོང་མི་ལགས། ལོ་མོ་རེ་བརྐུ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གིས་ཐོན་སྦེ་པུ་ར་སྦེ། ཏེ་ཡུལ་ཕྱོགས་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ལས་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡར་འབད་བ་མི་ལྷོད་པས་ལགས། ཏེ་ནཱ་འབད་ནི་འདི་གིས་ནཱ་ལས་ཧེ་མ་འདི་ལམ་ཕར་སོང་སྟོད་དཔལ་རི་ལས་དགེ་སློང་འདི་ཚུ་བཞུགས་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆུ་ཁུ་གཏོང་གཏོང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་ཅིག་གཏང་དགོ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་ཇག་ཟེར་འདུག་ལགས། ཏེ་དེ་ལས་ང་བཅས་ད་རེས་ཆུ་ལྷག་དགོ་པས་ལགས། ནངས་པ་ལྷ་བསང་གཏོང་དགོ་པས་ལགས། གནངས་ཚེ་ཆུ་ཁུ་གཏོང་དགོ་པས་ལགས་ཟེར་འབད་ནི་མང་ར་ཐོན་ལགས། ཏེ་ང་འོངམ་ད་ལྟ་བུ་ར་མི་30 40ཏེ་ཕར་ཆུ་ལྷག་དགོ་པས་ལགས་ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་ཅིག་བཏངམ་འདི་ཏེ་ཕར་ཨ་ནི་འབད་བར་འགྱོ། ཏེ་ཡུལ་ཕྱོགས་ལས་རུང་ང་བཅས་ཞུ་ཚད་ར་གཏོང་མི་འདི་གིས་ཏེ་ཡུལ་ཕྱོགས་ལས་ང་བཅས་ནཱ་ཞུ་ཞུ་ཡི་ལགས། ཏེ་ཁྱེད་ནཱ་ལྷ་ཁང་མིན་འདུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ད་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་འགྱོ་ཐུབ་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ལགས་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་ཕན་མ་ཕན་ལུ་རྐྱབ། ནཱ་ཞུ་འབད་ཞིནམ་ལས་དེ་ལས་རུང་ཁོང་གིས་བཏུབ་པས། ཏེ་ནི་དེ་མི་ང་བཅས་ནཱ་རུང་ཧེ་མ་རྒས་ཁྲའོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་དུས་སུ་ཏེ་ནཱ་བཙུགས་སྦེ་སྡོད་སྡོད་པའི་ད་སྦྱིན་བདག་ག་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ལགས་རུང་ལེགས་ཤོམ་ར་སོང་ཡི་ལགས། རུང་རྒྱ་གར་ལུ་ང་བཅས་ལུ་རྐང་བཅུ་གཅིག་གུ་དང་ལག་བཅུ་གཅིག་གུ་ཆུང་ཀུ་ཅིག་ཁྲ་ཟིག་མ་ཟིག་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ལས་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་50ཐམ་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ར་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ད་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་70 80ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་སྦེ་ད་ལེགས་ཤོམ་སོང་ཡི་ལགས། ད་ག་ར་ལམ་ལུ་སྦེ་བང་ཧིང་འགྲོ་བ་གི་རོགས་མི་ནག་80ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུ་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲན་འདྲ་ར་ དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་ཀུ་ལི་དང་འདྲན་འདྲ་ཀུ་ལི་གི་མོ་ས་ལ་གི་ཀ་ར་ང་ར་གི་ཐུགས་མགུ་ཐོག་ཁར་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦེ་འབདཝ་སྨོ་ཟེར། སེམས་དགའ་སྟེ་ཟེར། ད་ང་ཧིང་དང་ཕམ་མི་འདི་ནང་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ལས། ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་ཕར་བླམ་དཀོན་མཆོག་གསུམ་གྱིས་གནང་སྟེ་ཏི་རུ་འདི་ཏེ་ཆབ་ཆབ་ཏེ་ཅིག་འོང་མས། ལཱ་ཨིན་ནམ་ཟེར་མི་ལཱ་ལེན་ལུགས་ལས་འཇམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་བྱིན་པ་ཅིན་ཚུར་ལོག་ལོག་ལོག་མེན་ན་སྨོ་ལགས། ཕར་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡོད་སླབ་ཨིན་ཝའི། བླམ་དཀོན་མཆོག་ལུ་གི་ཐབས་མ་བྱུང་མས། གསོལ་བ་བཏབ། ཕར་ཅིག་ཕུལ་ནཱ་གཉིས་མནོཝ་མས་མས། ང་བཅས་ལྷ་ཁང་སྦོམ་ཧེ་སྒྲུབ་ཞིནམ་ལས་ལོངས་ཤིག་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་བདུན་མར་ཁུ་ལུ་ཡོད་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་མནོ་བ་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུགས་ར་ཐུགས་ར་མནོ་ར་མནོ་མི་ཅིག་ལགས། སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་མས། ཏེ་དེ་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར། དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་གསུམ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན་ལགས། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གི་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་འབག་རི་འབག་སྦེ་ཡོད་ཟེར། ཏེ་གོ་ཡངས་ཁྲོལ་ཁྲོལ་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་མས་སྨོ་ལགས། ཨིན་ལགས། ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་གི་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་འདི་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་གསར་སྒྲུབ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མེད་ན་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་དེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཤར་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཡོདཔ་ཅིག་མས། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མེད་ན་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་རེ་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ལུ་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་ཚེ་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུར་གྱིས་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུར་གྱིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་བལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ག་ལ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན་ན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུང་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་མཆོད་པའི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་དེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། ཕྱི་གི་གཙུག་ལག་ཁང་དང་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་ཏོག་ཏོ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་འདི་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་འདི་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་འདི་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་དྲན་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱལ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་ཁྱིམ་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས། ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ནཱ་ལུ་དགེ་སློང་ཞལ་གྲངས་མང་ཟེར་ཅིག་ཏེ་གཞི་བཙུགས་འབད་དེ་འབདཝ་ད་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ཏེ་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག་ཨ་ནི་ཅིག་གསུང་གནང་ཞུ། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་ཞལ་གྲངས་ཀྱི་ཐད་ལས་འབད་རུང་ཡོདཔ་ཅིག་75དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ། རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅིག་པུས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་། ཀུན་སྤྱོད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བསྟན་ཏེ་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས་ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་དང་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གིས་མི་ཤེས་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཡང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བཏོན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། འདི་གིས་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་སྦེ་དངུལ་ཕོགས་ཀྱི་རིམ་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ཏེ་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་ལགས། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་ཞལ་གྲངས་ཡོདཔ་ཅིག་40་དེ་ཅིག་གི་རྩིས་ཡོད་ལགས། ཏེ་ཨ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་ལྟ་བུ་རྒྱུན་གཏོགས་ཀྱི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར། མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ། ཏེ་ཁོ་རེ་ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་55000་སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱའི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊས་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དགུ་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་27613287དང་27950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་ཏི་རུ་དངུལ་ཀྲམ་65,000སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་གཏེར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་ཕྱིའི་མ་རྩ་གཞི་བཙུགས་ཡར་སེང་འབད་ཐབས་ལུ་གཞུང་གིས་ཤུལ་མའི་གི་ཟླཝ་ནང་ལུ་རྒྱ་གར་གྱི་ཁྲོམ་ཚོགས་དག་པ་ཅིག་ནང་ལུ་གསལ་ཞུ་གི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། བསམ་གྲུབ་ལྗོངས་མཁར་གྱི་སྒོ་སྲུང་འདི་རྒྱལ་སྤྱིའི་ལྟ་བཤལ་པའི་གི་དོན་ལུ་ནམ་སྒོ་ཕྱེ་ནི་ཨིན་ན་གི་ཐད་ཁར་ལུ་མགྱོགས་པ་ར་གསལ་བསྒྲགས་འབད་ནི་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཡར་སེང་འབད་ཐབས་ལུ་གཞུང་གིས་ཤུལ་མའི་གི་ཟླཝ་ནང་ལུ་རྒྱ་གར་གྱི་ཁྲོམ་ཚོགས་དག་པ་ཅིག་ནང་ལུ་གསལ་ཞུ་གི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། ཏེ་བཟོ་གྲྭ་ཚོང་ལཱ་དང་ལྷ་ཡི་དྲུང་ཆེན་དང་འཁྲིལཝ་ད་ལུ་ད་རེས་འབྲུག་ལུ་ཕྱིའི་མ་རྩ་བཙུགས་མི་116དེ་ཅིག་ཐོ་བཀོད་འབད་དེ་ཡོདཔ་ཨིན་པས། ཏེ་དེ་བཟུམ་སྦེ་དུས་ཅི་ར་ཕྱིའི་མ་རྩ་བཙུགས་མི་གསརཔ་11དེ་ཅིག་ཐོ་བཀོད་འབད་ནུག། ཏེ་གཞུང་གི་ལོ་ལྔ་འཆར་གཞི་13པ་མཇུག་བསྡུ་བའི་སྒང་ལས་གློག་མེ་གི་ལས་འགུལ་འདི་ཚུ་མ་བརྩི་བར་དངུལ་ཀྲམ་ཐེར་འབུམ་100གནས་པའི་གི་ཕྱིའི་མ་རྩ་བཙུགས་མི་འདི་ཚུ་འོང་བཅུག་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་བཟོ་གྲྭ་ཚོང་ལཱ་དང་ལཱ་གཡོག་དྲུང་ཆེན་བཀྲ་ཤིས་དབང་མོ་གིས་རྒྱལ་ཁབ་ནང་ཕྱིའི་མ་རྩ་བཙུགས་མི་མང་སུ་སྦེ་འོང་བཅུག་ནི་འདི་གཞུང་གི་གཙོ་རིམ་ཅིག་ཨིན་ཟེར་བཤད་ཅི། ད་རེས་ཕྱིའི་མ་རྩ་བཙུགས་མི་ཚུ་འོང་བཅུག་ནིའི་དོན་ལས་བརྡ་དོན་འཕྲུལ་རིག་དང་ལྟ་བཤལ་དེ་ལས་སོ་ནམ་དང་ནགས་ཚལ་གྱི་བཟོ་གྲྭ་ཚུ་བརྩིས་ཏེ་ལས་དོན་གཙོ་བོ་བཞི་ཡོདཔ་ཨིན་མས། དྲུང་ཆེན་གྱིས་སླབ་མིའི་ནང་དཔལ་འབྱོར་གོང་འཕེལ་བསྐྱེད་ཚོགས་འདི་གིས་ཕྱིའི་མ་རྩ་བཙུགས་མི་ཚུ་འབྲུག་ལུ་འོང་བཅུག་ནི་ལུ་གཙོ་བོ་བཏོན་དོ་ཡོདཔ་ད་གཞུང་གི་ཧོངས་ལས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་2019ཅན་མ་འདི་ཡང་བསྐྱར་ཞིབ་འབད་དེ་སྟབས་བདེ་ཏོག་ཏོ་བཟོ་སྟེ་ཡོད་ཟེར་ཨིན་མས། ད་རུང་དྲུང་ཆེན་བཀྲ་ཤིས་དབང་མོ་གིས་སླབ་མིའི་ནང་གཞུང་གི་ཁ་ཐུག་ལས་ནང་འཁོད་ཀྱི་བཟོ་གྲྭ་ཚུ་ཡང་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོན་དོ་ཟེར་ཨིནམ་ད་ད་རེས་རྒྱལ་ཁབ་ནང་ནང་བཟོ་དང་བཟོ་གྲྭ་ཆུང་བ་600ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། བློན་ཆེན་གྱིས་ཕྱིའི་མ་རྩ་གཞི་བཙུགས་ཀྱི་དོན་ལས་འོང་འབབ་སྦོམ་སྦེ་ཡོད་མི་འདི་ཆུ་ལུ་བརྟེན་པའི་གློག་མེ་དང་ཉིན་དྲོད་གློག་མེ་གི་ལས་དོན་ཚུ་ཨིན་ཟེར་གསུངས་ཡི། ཕྱིའི་མ་རྩ་གཞི་བཙུགས་ཟེརཝ་ད་ལུ་ད་རེས་ནངས་པ་འདི་གོ་སྐབས་སྦོམ་ཤོས་འདི་གློག་མེ་དང་ཉིན་དྲོད་ཧའི་ཌྲོ་པ་ཝར་དང་སོ་ལར་པ་ཝར་གྱི་ཨ་ནི་གཉིས་ལུ་ཏེ་ཕྱིའི་མ་རྩ་གཞི་བཙུགས་སྦོམ་སྦེ་འབད་མི་ཐོན་ཡི་ཟེར་ཞུ་ནི། འཆར་གཞི་13པ་གི་དམིགས་ཡུལ་འདི་ཐེར་འབུམ་500གཞི་བཙུགས་འབད་ནི་ཨིན་ཟེར་མི་འདི་ད་ཨ་ནི་གློག་མེ་དང་ཉིན་དྲོད་ཀྱི་ཐོག་ལས་ར་ཐོན་ནི་མས་ཟེར་ཞུ་ནི། ད་ཨ་ནི་འདི་ཁག་ཆེ། དེ་འབདཝ་ད་ལུ་ང་བཅས་ཚོང་ལཱ་བཟོ་གྲྭ་གཞན་མི་ཚུ་ལུ་ཡང་ཏེ་ང་བཅས་ཕྱིའི་མ་རྩ་གཞི་བཙུགས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། འབྲུག་གི་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་ཡང་རྒྱལ་ཁབ་ཀྱི་ལམ་སྲོལ་དང་མཐའ་འཁོར་ཉེན་སྲུང་འབདཝ་དང་འབྲེལ་ཡུན་བརྟན་དཔལ་འབྱོར་གོང་འཕེལ་ཡར་དྲག་གཏང་ནིའི་དོན་ལུ་བཟོ་བཀོད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་ཁབ་ནང་ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཚད་གཞི་དེ་མཐོ་སུ་སྦེ་ར་ཡོདཔ་ལས་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་དངུལ་རྩིས་དྲུང་ཆེན་ལེགས་སྐྱིད་དབངམོ་གིས་ཏེ་ད་རེས་འདི་འཕྲོ་ལས་ཀྱི་ཐབས་ལམ་བཟུམ་ཅིག་སྦེ་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་འདི་ཚུ་གི་དོན་ལས་གཏའ་མ་སྦེ་བཙུགས་ཡོད་པའི་གི་དོ་ཏི་འདི་ཚུ་གཞུང་བཞེས་འབད་ནི་དང་སྐྱིན་འགྲུལ་འདི་ཚུ་གུ་ཡངས་གཏང་ནི་གི་དོན་ལས་སྐྱིན་འགྲུལ་འདི་ཚུ་སྐྱིན་འགྲུལ་བསྒྱུར་བཅོས་ཀྱི་ཏེ་ཞུ་སྐྱེལ་དང་དེ་བཟུམ་སྦེ་ལམ་ལུགས་དང་སྒྲིག་གཞི་བཅས་བཀྲམ་སྟེ་ཡོདཔ་ཨིན་པས། ཏེ་དེ་གིས་དངུལ་ཁང་འདི་ཚུ་ལུ་སྐྱིན་འགྲུལ་འདི་ཚུ་སྒོ་བསྡམ་ནི་གི་གནང་བ་བྱུང་ཟེར་ཨིན་པས། ཏེ་ད་རེས་ཚོང་འབྲེལ་གྱི་ལས་སྡེ་ནང་ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཚད་གཞི་དེ་བརྒྱ་ཆ་8་ལྷགཔ་ཅིག་དང་ལྟ་བཤལ་ལས་སྡེ་ནང་འབད་བ་ཅིན་བརྒྱ་ཆ་1་དེ་ལས་ཁྱིམ་བཟོ་གི་ལས་སྡེ་འདི་ཚུ་ནང་ལུ་བརྒྱ་ཆ་2་ལྷགཔ་ཅིག་ཡོདཔ་ཨིན་པས། ཏེ་དྲུང་ཆེན་ལེགས་སྐྱིད་དབངམོ་གིས་སླབ་མི་ནང་ལུ་ལོ་ལྔ་འཆར་གཞི་13པའི་གི་ནང་ལུ་དཔལ་འབྱོར་དེ་བརྒྱ་ཆ་8་གུ་ལུ་བསྐྱེད་ནི་གི་རྩིས་ཨིནམ་ད་ད་རེས་བརྒྱ་ཆ་6་སྦེ་ར་ཡོདཔ་ཨིན་པས། ཏེ་དེ་འབདཝ་ལས་གཞུང་གི་འཆར་གཞི་13པ་དང་དེ་བཟུམ་སྦེ་དཔལ་འབྱོར་ལྷན་ཐབས་ལས་རིམ་འདི་ཚུ་མཐར་འཁྱོལ་ཚུགསཔ་སྦེ་འབད་ནི་གི་དོན་ལས་གཙོ་བོ་བཏོན་དོ་ཡོདཔ་ཨིན་པས། ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལུ་གློག་ཤུགས་གླ་འཁོར་བཏང་མི་གི་དེད་གཡོགཔ་འདི་ཚུ་སྣུམ་འཁོར་མེདཔ་ཐལ་མི་དང་དེ་བཟུམ་སྦེ་དེ་གི་ཅ་ཆས་འདི་ཚུ་ཐོབ་མ་ཚུགསཔ་ལས་སྐྱིན་འགྲུལ་འདི་ཚུ་སྤྲོད་མ་ཚུགས་པར་ལཱ་ཁག་བཏང་དོ་ཡོད་མི་འདི་ཚུ་ལུ་གཞུང་གིས་རྒྱབ་སྐྱོར་འདི་ཚུ་འབད་དོ་ཡོདཔ་ཨིན་པས། ཏེ་བློན་པོ་གིས་ཐབས་ལམ་ཅིག་འདི་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་དང་སྣུམ་འཁོར་ཚོང་འབྲེལ་འཐབ་མི་འདི་ཚུ་གི་བར་ན་ལུ་ལཱ་གཅིག་ཁར་འབད་ནི་གི་དོན་ལས་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་ཡོད་མི་འདི་ཨིན་ཟེར་གསུངས་ཡི། ཏེ་ཆིངས་ཡིག་འདི་ནང་ལུ་སྣུམ་འཁོར་བཅོ་ཁ་རྐྱབ་ནི་གི་དོན་ལས་ཅ་ཆས་འདི་ཚུ་དགོས་མཁོ་དང་འཁྲིལ་ཏེ་སྦེ་སྣུམ་འཁོར་ཚོང་འབྲེལ་འཐབ་མི་འདི་ཚུ་གིས་དུས་ཚོད་བྱིན་ཡོད་མི་གི་ནང་འཁོད་ལུ་བཀྲམ་སྤེལ་འབད་དགོ་ནི་ཨིན་མས། བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལུ་ཐོ་ཡོད་དོ་བཟུམ་ཅིག་འབད་བ་ཅིན་620འདུག་ལགས། ཨི་ཝི་བེ་ཧིཀལ་གློག་མེ་ལས་བཏོན་མི་གི་ག་རི། དེ་ནང་ལས་ད་གླ་འཁོར་ག་དེ་ཅིག་མས་ཟེར་བ་ཅིན་300མས་ལགས། ད་ཐད་རི་བ་རི་དེ་ནང་ལུ་ད་ཁོ་ར་ལམ་ལུགས་ཨ་ནི་ལས་བརྟེན་ཁོ་ར་སྟབས་མ་བདེཝ་ཐོན་པ་ཅིན་ལོན་ཌི་ཕར་རལ་ཟེར་སྐྱིན་འགྲུལ་ཨ་ཙི་ཕར་འཕུལ་རྐྱབ་མི་དེ་ཧ་ལམ་གྱངས་ཁ་འབད་བ་ཅིན་བརྒྱད་དེ་ཅིག་ལུ་རྒྱབ་སྐྱོར་ཕུལ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་འདི་སྟབས་ཨ་ནི་ལམ་ལུགས་ལས་བརྟེན་ཏེ་སྟབས་མ་བདེཝ་ཨིན་མས་ག་ཟེར་འདི་མེན་མས་ཟེར་ཞུ་ནི་སྦེ་ཨིན། ཏེ་རོགས་ཐད་རི་བ་རི་སྦེ་རོགས་འདི་ནང་ལུ་ཁོང་ལུ་སྟབས་མ་བདེཝ་ར་ཐོན་སོང་པ་ཅིན་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དེ་འདུག་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ད་ཉེན་ཁ་ག་ར་བགོ་བཀྲམ་འབད་དེ་གཞུང་གི་ཁོང་ར་གི་ད་རོགས་བེངཀ་གི་ག་ར་གིས་འདྲ་མཉམ་སྦེ་འབག་དགོ་པའི་གི་ང་བཅས་སྲིད་བྱུས་འདི་ཚུ་བཟོ་དོ་ཟེར་ཞུ་ནི་སྦེ་ཨིན། ད་ལས་ཕར་འབད་རུང་གཞུང་གིས་ད་རྒྱབ་སྐྱོར་འབད་འོང་ཟེར་ད་ཨ་ནི་སྦེ་ཞུ་དོ་ཟེར་ཞུ་ནི་སྦེ་ཨིན། ད་རེས་ཤར་ཕྱོགས་ཁ་ཐུག་ལུ་ལྟ་བཤལཔ་དེ་ཅིག་ར་མི་འོང་དོ་ཡོདཔ་ལས་ལྟ་བཤལ་དང་འབྲེལ་བའི་གི་ཚོང་ལཱ་འབད་མི་འདི་ཚུ་ཡང་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་དེ་འབདཝ་ལས་ཤར་ཕྱོགས་རྫོང་ཁག་གི་མི་སེར་འདི་ཚུ་ཡང་གཞུང་གིས་མགྱོགས་པ་ར་ལྟ་བཤལཔ་འདི་ཚུ་བསམ་གྲུབ་ལྗོངས་མཁར་བརྒྱུད་དེ་སྦེ་འོང་བཅུག་པའི་གི་རེ་བ་བསྐྱེད་དོ་ཡོདཔ་མ་ཚད་མི་མང་ཤོས་ཅིག་གིས་ར་དེ་སྦེ་ལྟ་བཤལཔ་འདི་ཚུ་འོང་བཅུག་པ་ཅིན་མི་སྡེ་གི་དཔལ་འབྱོར་ཡར་དྲག་བཏང་ནི་ནང་ལུ་ཕན་སྦོམ་སྦེ་ར་ཐོགས་ཚུགས་ཟེར་བཤདཔ་ཨིན་མས། བསམ་གྲུབ་ལྗོངས་མཁར་ལས་མགོན་ཁྱིམ་གྱི་ཇོ་བོ་དང་ནོར་བུ་ཚེ་རིང་གིས་རྒྱལ་སྤྱིའི་ལྟ་བཤལཔ་ཚུ་བསམ་གྲུབ་ལྗོངས་མཁར་གྱི་རྒྱལ་སྲུང་བརྒྱུད་དེ་འོང་མ་བཅུག་མི་དེ་གིས་ཁོ་གི་ཚོང་ལཱ་ལུ་ཐོ་ག་དེ་སྦེ་ར་ཕོག་ཡོདཔ་ཨིན་ན་གི་སྐོར་ལས་བཤད་ཅི། ད་རེས་ཁོ་གི་མགོན་ཁྱིམ་ནང་ལུ་ལོ་རེ་ལུ་མགྱོནམ་རེ་རེ་གཉིས་གཉིས་ལས་བརྒལ་མི་འོང་དོ་ཡོདཔ་ཨིན་མས། ཡོདཔ་ཟེར་མི་འདི་ཕར་ ཕར་དང་ཚུར་ལས་ད་ལྟོ་ཚུན་ཚོད་འོང་ནི་ཡང་མེད། ཐོ་འདི་སྦོམ་སྦེ་ར་ཕོག་སྟེ་ཡོད། དེ་འབདཝ་ད་ག་དེམ་ཅིག་སྦེ་ཁོང་ཆེད་དེབ་འདི་ཚུ་བཏང་། ཨ་ནི་འབད་བ་ཅིན་འདི་ང་བཅས་རེ་ཆ་རེ་དེ་ཡང་བསྐྱེད་དེ་ཡོད། དེ་ལས་གནམ་མེད་ས་མེད་ཆ་མཉམ་ལུ་ཕན་ཐོགས་ཟེར་ཏོ་ཨིན་རུང་མེན་རུང་ནཱ་དུས་ཚོད་འདི་དུས་ཚོད་འགོར་མི་འདི་འཇམ་ཏོང་ཏོ་མིན་འདུག་པ་ལགས། ག་ཅི་འབད་རུང་ཏེ་ལམ་ལུགས་སྲོལ་དང་འདི་ཚུ་བཟོ་དགོ་པ་ཏེ་ཨ་ནི་སྟབས་མི་བདེ་མ་བདེ་ནི་འདི་གིས་ད་ལྟོ་ཨ་ཙི་ཅིག་ལུས་མི་འདི་ཏེ་འོང་ཟེར་མནོཝ་མས་ལགས། ཆེན་རྒེད་འོག་ག་ག་ནི་མཚོ་ཨ་ནི་བུ་ཡ་མཚན་ཆེ་ཏོག་ཏོ། ང་བཅས་བདེ་ཆེན་གླིང་རྒེད་འོག་ནང་མཚོ་ཀི་ལོ་མི་ཊར་3་དེ་ཅིག་འབད་མི་ཅིག་ཡོད། ཨིན་རུང་ལྟ་བཤལཔ་འོང་ནི་ར་མེད། ཏེ་རྒྱལ་སྤྱིའི་ལྟ་བཤལཔ་འོང་བཅུག་པ་ཅིན་མི་སྡེ་ལུ་ཕན་ཐོགས་ནི་མས། ལྟ་བཤལ་འདི་ཚུ་ག་ནི་ཅིག་སྦེ་ནཱ་བྱོན་ཏེ་བྱོན་དྲག་ཅིག་འབད་བ་ཅིན་ཨ་ནི་ང་བཅས་ནཱ་གི་སེམས་ཅན་སྣ་རིགས་སྣ་ཚོགས་དང་བྱ་གི་རིགས་འདི་ཚུ་ཨ་ནི་ལྟདམོ་བལྟ་ནི་གི་དོན་ལས་ང་བཅས་གླིང་ག་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ད་ལོ་མང་ཙམ་ཅིག་ཡར་སོང་ཨ་ནི་སྦེ་བཟོ་སྟེ་ཏེ་ཨིན་ནཱ་ཨ་ནི་བཟོ་སྟེ་འབད་རུང་ང་བཅས་ནཱ་ལུ་ཡང་ཨ་ནི་ཨི་ཀོ་ཊུ་རིསཊ་ཟེར་མར་གཞུང་གི་ཁ་ཐུག་ལས་འབད་བ་ཅིན་ཏེ་འོང་བཏང་ནི་ཟེར་གསུངས་ཏེ་འབད་ལགས། འབདཝ་ད་ལུ་མར་ནཱ་བྱོན་ནི་མ་བྱོན་པར་ལོ་ལེ་ཤ་ཅིག་ཡར་སོང་ཨ་ནི་འབད་ནི་འདི་གིས་ཨ་ཙི་ཅིག་ང་བཅས་ཀྱི་གླིང་ག་འདི་ཨ་ནི་སྦེ་ལུས་ཏེ་ཡོད་ཟེར་ཞུ་ནི་ལགས། ང་བཅས་ནཱ་ལུ་རི་སོརཊ་ནང་ལུ་ལཱ་འབད་མི་ཅིག་འབད་ནི་དེ་གིས་ནད་པ་ག་བཟུམ་བྱུངམ་མས་ཟེར་ཞུ་བ་ཅིན་ནཱ་ལུ་གེམ་མ་པ་ལས་ར་མེད་ལགས། ད་ལྟོ་འདི་སི་ཛན་ཨིན་པས་ལགས། གེམ་གྱི་ཊུ་རིསཊ་གི་དོན་ལས་སི་ཛན་ཨིན། གེམ་མ་པ་ལས་ར་མེད། ལ་ལུ་ཅིག་ང་བཅས་སི་ཊཱཕ་ཚུ་གེམ་མེད་ནི་དེ་གིས་སྦྱིན་བདག་གིས་ད་རུང་ང་བཅས་ལུ་སེ་ལ་རི་ཚུ་བྱིན་དགོ་པས་སི་ཊཱཕ་ཚུ་ལུ། ཏེ་མངམ་ར་ནཱ་ལས་ཐོན་འགྱོ་སོ་སོ་པི་ལེསི་ནང་ལུ་ཁོང་འགྱོ་མི་ལེ་ཤ་ཡོད་ལགས། ཁ་ཙ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་འབྲུག་རྒྱལ་གྱིས་གསུངས་མི་ནང་འབྲུག་དང་རྒྱ་གར་གཉིས་ཆ་རའི་ཧོངས་ལས་རྒྱལ་སྲུང་ཁ་ལུ་ལཱ་འབད་དགོཔ་བཅའ་དགོཔ་ཚུ་འབད་ཚར་ཏེ་ཡོདཔ་ལས་རྒྱལ་སྲུང་འདི་ལྟ་བཤལ་པའི་དོན་ལུ་ནམ་སྒོ་ཕྱེ་ནི་ཨིན་ན་མགྱོགས་པ་ར་གསལ་བསྒྲགས་འབད་འོང་ཟེར་ཨིན་མས། བློན་པོ་གིས་གསུངས་མི་ནང་རྒྱལ་སྲུང་འདི་ལྟ་བཤལ་པའི་དོན་ལས་སྒོ་ཕྱེ་ནི་གི་ཐད་ལུ་རྒྱ་གར་གཞུང་གི་ཧོངས་ལས་ལཱ་ལེ་ཤ་ཏེ་ད་རེས་ས་མཚམས་རྒྱལ་སྲུང་ཚུ་གི་གྲས་ལས་རྒྱལ་སྤྱིའི་ལྟ་བཤལཔ་ཚུ་ནང་ན་འོང་ནི་དང་ཕྱི་ཁར་འགྱོ་ཆོག་མི་འདི་ཕུན་ཚོགས་གླིང་གི་རྒྱལ་སྲུང་རྐྱངམ་ཅིག་ཨིན་མས། བསམ་གྲུབ་ལྗོངས་མཁར་གྱི་རྒྱལ་སྲུང་འདི་རྒྱལ་སྤྱིའི་ལྟ་བཤལཔ་གི་དོན་ལུ་སྒོ་ཕྱེ་མི་དེ་གིས་ཤར་ཕྱོགས་རྫོང་ཁག་ཚུ་གིས་མ་དོ་བར་ས་མཚམས་སྦོ་ལོགས་ཁ་ལུ་ཡོད་མི་རྒྱ་གར་གྱི་ཁྲོམ་ཁའི་མི་སེར་ཚུ་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་ཊི་ཨེན་གདུང་རྒྱལ་གྱིས་གསུངས་མི་ནང་ལུ་རྒྱ་གར་ལུ་བརྒྱུད་འཕྲིན་གྱི་ལས་སྡེ་འདི་ཚུ་གིས་ལམ་ལུགས་ཡར་དྲག་གི་ལཱ་འབད་ནི་སྦེ་ཡོད་མི་འདི་ཚུ་མཇུག་བསྡུ་བའི་སྒང་ལས་འབྲུག་རྒྱ་གར་ལུ་འགྱོ་མི་འདི་ཚུ་གིས་རྒྱ་གར་གྱི་སིམ་ཀཱཌ་འདི་ཚུ་ཐོབ་ཚུགས་ཟེར་ཨིན་པས། ཨིན་རུང་ཏེ་ལམ་ལུགས་ཡར་དྲག་གི་ལཱ་འདི་ཚུ་ནམ་མཇུག་བསྡུ་འོང་ག་གི་ཐད་ཁར་ལུ་སླབ་མི་ཤེས་ཟེར་ཨིན་མས། ཏེ་བློན་པོ་གིས་གསུངས་མི་ནང་ལུ་ལམ་ལུགས་ཡར་དྲག་གི་ལཱ་འདི་ཚུ་འབད་ཚར་བའི་སྒང་ལས་སིམ་ཀཱཌ་གི་དོན་ལས་ངོ་སྤྲོད་ལག་ཁྱེར་རྐྱངམ་ཅིག་ངོས་ལེན་འབད་འོང་ཟེར་ཨིན་པས། ཏེ་འབྲུག་མི་རྒྱ་གར་ལུ་འགྱོ་མི་འདི་ཚུ་ལུ་ཧེ་མ་ལས་རྒྱ་གར་གྱི་སིམ་ཀཱཌ་འདི་ཚུ་ཐོབ་ཟེར་སླབ་ཡོདཔ་ཨིན་རུང་ད་རེས་ནངས་པ་སིམ་ཀཱཌ་འདི་ཚུ་ཐོབ་མ་ཚུགས་པར་ལཱ་ཁག་བཏང་སྟེ་ར་ཡོདཔ་ཨིན་པས། ཏེ་དུས་ཅི་སྤྱི་ཟླ་2པའི་གི་ནང་ལུ་རྒྱ་གར་གཞུང་གིས་འབྲུག་མི་འདི་ཚུ་ངོ་སྤྲོད་ཀྱི་ཡིག་ཆ་ངོ་སྤྲོད་ལག་ཁྱེར་དང་ཚོགས་རྒྱན་གྱི་ངོས་འཛིན་འདྲ་པར་འདི་ཚུ་སྟོན་ཞིནམ་ལས་སིམ་ཀཱཌ་ཐོབ་ཟེར་བའི་གི་སྲིད་བྱུས་ཅིག་གསལ་བསྒྲགས་འབད་ཡོདཔ་ཨིན་པས། ཕུན་ཚོགས་གླིང་བསོད་ནམས་སྒང་སློབ་གྲྭ་ཆུང་བའི་གི་ཨ་ལོ་གི་ཕམ་དག་པ་ཅིག་གིས་ཁོང་རའི་གི་ཨ་ལོ་འདི་ཚུ་སློབ་གྲྭ་གི་དུས་ཚོད་ཚང་ཚར་སྒུག་སྡོད་པའི་གི་སྐབས་ལུ་ཆུ་ཤོག་གི་ཧོད་འདི་ཚུ་བཟོ་སྟེ་སྦེ་འོང་འབབ་དུམ་གྲ་རེ་བཟོ་དོ་ཡོདཔ་ཨིན་པས། ཏེ་ཕམ་འདི་ཚུ་གི་གྲངས་སུ་ལུ་དབང་པོ་ལུ་ཐོ་ཕོག་མི་གི་སློབ་ཕྲུག་འདི་ཚུ་གི་ཕམ་ཡང་ཡོདཔ་ད་ཁོང་ཆ་ཁྱབ་ཀྱིས་ཉིནམ་གཅིག་ར་སློབ་གྲྭ་ནང་སྡོད་དེ་སྦེ་ཁོང་རའི་གི་ཨ་ལོ་འདི་ཚུ་ལུ་ཆ་རོགས་འབད་དོ་ཡོདཔ་ཨིན་པས། སྐྱེས་ལོ་37ལང་མི་སབ་རི་ཏཱ་ཨ་ཅཱརྱ་གིས་དྲོ་པ་ཨ་རྟག་ར་སྐྱེས་ལོ་11ལང་མི་རྩ་འཁུམས་ཀྱི་ནད་གཞི་ཡོད་མི་མོ་རའི་བུ་འདི་སློབ་གྲྭ་ནང་སྐྱེལ་བར་འགྱོཝ་ཨིན་མས། ཏེ་ཁོ་ལུ་ཆ་རོགས་འབད་ནི་གི་དོན་ལུ་མོ་གིས་ཉིནམ་ཨ་རྟག་ར་སློབ་གྲྭ་ནང་སྡོད་དེ་ལོ་དྲུག་དེ་ཅིག་ལང་ནུག། ཨིན་རུང་མོ་བཟུམ་སྦེ་ར་ཨ་ལུའི་ཕམ་དག་པ་ཅིག་གིས་ར་སློབ་གྲྭའི་མཐའ་འཁོར་ལས་ཕར་སྡོད་དོ་ཡོདཔ་ཨིན་མས། དེ་འབདཝ་ལས་སློབ་གྲྭའི་བདག་སྐྱོང་གིས་ཕུན་ཚོགས་གླིང་གི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་ཆ་མཉམ་འབྲེལ་འབད་དེ་ཨ་ལུའི་ཕམ་ཚུ་ལུ་ཕན་ཐོགས་པའི་སྦྱོང་བརྡར་ལས་རིམ་ཚུ་སྒྲིག་སྟེ་འདུག། ཏེ་ཧེ་མའི་བདུན་ཕྲག་གཉིས་ཀྱི་རིང་ཁོང་ཆ་ཁྱབ་ལུ་ཆུ་ཤོག་གི་ཧོད་འཐག་ནི་གི་སྦྱོང་བརྡར་བྱིན་ནུག། मेरो नानी हिँड्नु सक्दैन, आफै टोयलेट ང་གི་བུ་འདི་ཆབ་གསང་ཁོ་ར་གིས་འགྱོ་མི་ཚུགསཔ་ལས་ང་གིས་དྲོ་པ་ཆུ་ཚོད་8ལས་ར་སློབ་གྲྭ་ནང་སྒུག་སྡོད་དོ། དེ་མ་ཚད་སློབ་ཚན་སོ་སོ་གི་དོན་ལུ་སློབ་ཁང་སོར་འགྱོ་དགོཔ་མ་ཚད་ལྟོ་ཡང་བྱིན་དགོཔ་ལས་ང་ནཱ་སློབ་གྲྭ་ར་སྡོདཔ་ཨིན། ཏེ་ད་ལྟོ་ཚུན་ཚོད་ང་གིས་དེ་སྦེ་ར་སྡོད་དེ་དུས་ཚོད་འཕྲོ་བརླག་ཡར་སོ་ནུག། ཨིན་རུང་ད་རེས་སྦྱོང་བརྡར་འདི་ལས་བརྟེན་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། हामीले यो बास्केट बुन्ने ट्रेनिङ पाएर अहिले चाहिँ राम्रो भयो। ཨ་ལོ་དྲོ་པ་ནཱ་སི་ཀུལ་ནང་སྐྱེལ་ལོག་སྟེ་ཁྱིམ་ནང་འགྱོ་གེ་སླབ་ད་ལུ་གནམ་མེད་ལམ་ཐག་རིང་། དེ་ལས་རང་ལུ་སྣུམ་འཁོར་ཡང་མེད་སྨོ་ལགས། སློབ་གྲྭ་ནང་ལུ་ར་སློབ་གྲྭ་མཐའ་འཁོར་ལས་ཕར་བཤལ་ཡར་བཤལ་མར་བཤལ་སྦེ་དེ་སྦེ་ག་ནི་མེདཔ་ཅིག་སྦེ་དུས་ཚོད་རྫོགས་ཡར་འོང་མས་ལགས། དེ་ལས་ད་ལྟོ་འབད་བའི་སྒང་ལས་རང་ལུ་རིག་པ་གསརཔ་ཡང་ཐོབ་ཅི། ཨ་ལུ་དབང་པོ་སྐྱོན་ཅན་གྱི་ཕམ་ཅིག་ཨིན་ལགས། ཨ་ལུ་ཌིའུ་ཊི་རྐྱབ་སྦེ་ཨ་ནི་སྦེ་སྡོདཔ་ད་ལུ་ལགས། ག་ཅི་འབད་ན་མ་ཤེས་པར་ཨ་ནི་སྦེ་སྡོདཔ་ད་ལུ་ཏེ་ང་བཅས་བཱསི་ཀེཊ་ཅིག་འཐག་ནི་གི་གོ་སྐབས་ཅིག་བྱིན་སྦེ་འབདཝ་ད་ལུ་ང་བཅས་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ་ལགས། ད་ལས་ཕར་འབདཝ་ད་ང་བཅས་ཀྱིས་ཨ་ནི་བཀོ་མ་བཞག་པར་ཨ་ནི་སྦེ་འཕྲོ་མཐུད་དེ་ར་འབད་དེ་ལགས། ད་ང་བཅས་ཀྱིས་ག་དེམ་ཅིག་འབད་ཚུགསཔ་ཅིག་རྩ་འགེངས་འབད་དེ་ལགས། ཏེ་བཙོང་ཚུགས་པ་ཅིན་བཙོང་སྦེ། ཆ་ཁྱབ་ནཱ་འོང་དེ་སྦེ་ར་ཤེས་ཐོག་སྦེ་དེ་སྦེ་ར་སྒུག་སྟེ་ར་སྡོད་དགོ་པས་ལགས། ཁོང་ར་ཨ་ལུ་གི་དོན་ལས། ཏེ་ཨ་ནི་འབདཝ་ད་ལུ་ཁོང་ལུ་ད་ཨ་ནི་སྦྱོང་བརྡར་ཅིག་བྱིན་པ་ཅིན་ཁོང་རའི་ལག་རྩལ་ཅིག་ལྷབ། དེ་ལས་ཨ་ནི་ལག་རྩལ་ལྷབ་མི་འདི་གིས་ཏེ་ཁོང་ར་དུས་ཚོད་འཕྲོ་བརླག་མ་གཏངམ་དེ་ལས་ཁོང་ར་འོང་འབབ་ཅིག་བཟོ་ཚུགས་པའི་གི་དམིགས་འདི་བསྐྱེད་སྦེ། ཅིག་ནཱ་ལུ་དམིགས་བསལ་ཤེས་ཡོན་གྱི་ཨ་ལུ་གི་ཕམ་ཚུ་ད་དྲོ་པ་ལས་ཕྱི་རུ་ཚུན་ཚོད་ཀྱི་ཁོང་གི་ཨ་ལུ་ཅིག་བལྟ་སྟེ་འབད་ས་ག་ནི་མེད་མཐོངམ་ལས་བརྟེན་ཏེ་གིས་སྦེ་ད་ཁོང་ལུ་རིག་རྩལ་ཅིག་གི་ད་ཁོང་ར་གི་ད་ལག་རྩལ་གྱི་ད་ལས་རིམ་ཅིག་འགོ་བརྩམས་པ་ཅིན་ད་ཁོང་ལུ་ཡང་དང་པ་ཅིག་ལུ་རིག་རྩལ་ཐོབ་ནི་མས། གཉིས་པ་འབདཝ་ད་ལུ་ཁོང་ར་གིས་ཡང་ད་རང་གི་མི་ཚེ་འདི་མཐའ་འཁྱོལ་ནི་མས་ཟེར་ཨ་ཙི་འོང་འབབ་ཅིག་བཟོ་སྟེ་གིས་སྦེ་འབད་ཚུགས་ནི་མས་མནོ་སྟེ་གིས་སྦེ། ཏེ་སློབ་གྲྭ་གི་ཁ་ཐུག་ལས་ཡང་ཕམ་ཚུ་གིས་བཟོ་མི་ཧོད་ཚུ་བཙོང་ནི་གི་ཆ་རོགས་འབད་དོ་ཡོདཔ་ཨིན་མས། ད་རེས་སྦྱོང་བརྡར་འདི་རྒྱལ་སྤྱིའི་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་དོ་ཡོདཔ་ད་ད་རུང་ད་ལས་ཕར་དེ་བཟུམ་གྱི་སྦྱོང་བརྡར་ཚུ་བྱིན་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སི་ནོ་མེན་རེསི་བང་རྒྱུག་གི་ལས་རིམ་ཉིནམ་གསུམ་པ་འདི་ད་ས་དྲོ་པ་མགར་ས་རྫོང་ཁག་གི་ས་གནས་ཧེ་དི་ལས་འགོ་བཙུགས་ཡོདཔ་ད་བང་རྒྱུག་མི་འདི་ཚུ་གིས་ཀི་ལོ་མི་ཊར་38་རྒྱུག་ཞིནམ་ལས་ད་རེས་ཞག་འདི་དགེ་བཤེས་གོངམ་ཟེར་ས་ལུ་སྡོདཔ་ཨིན་མས། ཏེ་བང་རྒྱུག་མི་འདི་ཚུ་གི་གྲས་ལས་ལ་ཡ་ལས་ཨིན་མི་ལེགས་སྐྱིད་ཀྱིས་ཧེ་མ་ལྷོད་ཡོདཔ་ད་ཁོ་གིས་དུས་ཡུན་ཆུ་ཚོད་6་དང་སྐར་མ་51་དང་སྐར་ཆ་50་དེ་ཅིག་འགོར་ནུག། དེ་ལས་ཨང་གཉིས་པ་འདི་ཨ་མི་རི་ཀ་ལས་བང་རྒྱུག་མི་ཀོ་ཌི་ལིན་གྱིས་སྦེ་ལྷོད་ནུག། དེ་ལས་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་བཀྲ་ཤིས་ནོར་བུ་འདི་གསུམ་པ་ཨིན་པས། དེ་ལས་བང་རྒྱུག་མི་ཨམ་སྲུ་འདི་ཚུ་གི་གྲས་ཁ་ལས་འཇར་མ་ནི་ལས་ཨིན་མི་རོ་ས་ན་འདི་ཧེ་མ་ལྷོད་ཡོདཔ་ད་ཏེ་མོ་གིས་དུས་ཡུན་ཆུ་ཚོད་7་དང་སྐར་མ་18་དང་སྐར་ཆ་9་དེ་ཅིག་འགོར་ནུག། ཏེ་མོ་གི་རྒྱབ་ལས་ར་ལ་ཡ་ལས་ར་ཨིན་མི་པདྨ་ཆོས་སྐྱིད་ལྷོད་ཡོདཔ་ད་ཏེ་གསུམ་པ་འདི་འབད་བ་ཅིན་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་ཚེ་རིང་ལྷམོ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཡར་སེང་འབད་ཐབས་ལུ་གཞུང་གིས་ཤུལ་མའི་གི་ཟླཝ་ནང་ལུ་རྒྱ་གར་གྱི་ཁྲོམ་སྡེ་དག་པ་ཅིག་ནང་ལུ་སྲིད་བྱུས་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། བསམ་གྲུབ་ལྗོངས་མཁར་གྱི་རྒྱལ་སྲུང་འདི་རྒྱལ་སྤྱིའི་ལྟ་བཤལ་པའི་གི་དོན་ལུ་ནམ་སྒོ་ཕྱེ་ནི་ཨིན་ན་མགྱོགས་པ་ར་གསལ་བསྒྲགས་འབད་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་25་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་མ་ཚད་གྲངས་སུ་ཡང་གོ་ཡང་ཕོགཔ་ལས་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་སྦྱིན་སྲེག་ཕུལ་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་དེ་བཟུམ་སྦེ་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་26་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་གཞན་ཕྱྭ་འགུགས་གཡང་ལེན་འབད་ནི་དང་དེ་བཟུམ་སྦེ་མནའམ་གཏོང་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པ་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མིན་འདུག། ཟམ་གྱི་ཁ་དང་གདོང་ལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀིརིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་55000སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱའི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་ཏེག་ཊི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NSལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་འཐུས་དངུལ་ཀྲམ་65000སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་དུས་ཅི་ལས་འགོ་བཙུགས་ཏེ་གི་སྦེ་ཏེ་སློབ་གྲྭ་ནང་ལས་ཕར་ཏེ་ང་བཅས་ར་ཏེ་མཁའ་འགྲོ་འགྲོ་བ་བཟང་མོ་དང་དེ་ལས་ཏེ་ཨ་ཞེ་སྣང་ས་གི་རྣམ་ཐར་ཏེ་དེ་བཟུམ་སྦེ་ང་བཅས་ར་ཏེ་ཆོས་སྐད་དང་འབྲེལ་བའི་གི་ཆོས་ཚན་ཚུ་ད་ཆོས་སྐད་དང་འབྲེལ་བའི་གི་ཆོས་ཚན་ཚུ་ཟེར་ཏེ་ཞུ་བའི་བར་དུ་ལུ་ཏེ་འདི་ནང་ལུ་གཙོ་བོ་ར་ང་བཅས་ར་ཏེ་ལེགས་བཤད་བླང་དོར་དང་ཏེ་ཆུ་དང་ཤིང་གི་བསྟན་བཅོས་འདི་ཚུ་ཏེ་ལོག་སྟེ་ར་འདི་ནང་ལུ་ཏེ་ང་བཅས་ར་སློབ་སྟོན་འབད་ནི་ཚུ་འགོ་བཙུགས་ཏེ་ཡོདཔ་ལས་བརྟེན་ཏེ་གི་སྦེ་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་ཏེ་ང་བཅས་ར་ཏེ་རྩ་གཞུང་རྩོམ་སྒྲིགཔ་ཏེ་སློབ་དཔོན་རྡོ་རྗེ་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ལོག་སྟེ་ར་ཏེ་ང་བཅས་ར་ཏེ་ཆོས་སྐད་དང་འབྲེལ་བའི་གི་ད་རྩ་གཞུང་འདི་ཚུ་ལོག་སྟེ་ར་བཏོན་དགོ་མི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ད་བཞག་སྟེ་གི་སྦེ་ད་ལོག་སྟེ་ར་དེ་སྦེ་གཞི་བཙུགས་འབད་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་ཟེར་མི་ཅིག་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་རེས་འབྲུག་རྒྱང་བསྒྲགས་ཀྱིས་ཤེས་རིག་དང་འབྲེལ་བའི་གནད་དོན་ཚུ་ལུ་ཐུགས་ཀྱི་ཚ་གྱང་བཞེས་ཏེ་སྦེ་དེ་སྦེ་གྲོས་བསྡུར་འགོ་འདྲེན་འཐབ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ལགས། ད་ཆོས་སྐད་དང་འབྲེལ་བའི་གི་རྩོམ་རིག་འདི་ཚུ་ད་ལོག་སྟེ་ར་དེ་སྦེ་འགོ་བཙུགས་དགོ་མི་གི་དམིགས་ཡུལ་འདི་ར་ད་ཧེ་མ་2007ལུ་ང་བཅས་ཀྱིས་རྩ་གཞུང་ལེགས་བསྒྱུར་འབད་བའི་ནམ་དུས་ལུ་ད་ང་བཅས་སློབ་གྲྭ་ནང་ར་ཕར་ཆོས་སྐད་ཀྱི་ཚིག་དང་འབྲེལ་བའི་གི་སློབ་ཚན་འདི་ཚུ་ལེ་ཤ་ཡོད་པས། ལགས། ཏེ་ང་བཅས་ཀྱིས་ཞིབ་འཚོལ་ཅིག་འབད་བལྟ་ནུག་ལགས་དེ་ཁར། ལགས། ཏེ་ཞིབ་འཚོལ་ཅིག་འབད་བལྟཝ་ད་ལུ་ང་བཅས་ར་གི་རྫོང་ཁ་གི་དོན་ཚན་འདི་ཚུ་ལཱ་གཡོག་དང་འབྲེལ་བ་མིན་འདུག། དེ་ལས་མང་ཤོས་ཅིག་ཆོས་གུ་ལུ་ཕར་ཤུགས་ཆེ་སྟེ་ཡར་སོ་འདུག་ཟེར། ད་ཨ་ནི་འབདཝ་ད་ལཱ་གཡོག་དང་འབྲེལ་བ་ཡོདཔ་དེ་ལས་ཆོས་ཡང་མེན་པར་ཏེ་འཇིག་རྟེན་མེན་པར་ཧ་ལམ་ཅིག་མཉམ་ཏོག་ཏོ་ཙམ་ཅིག་སྦེ་དགོཔ་སྦེ། ལགས། ད་ཨ་ནི་བཟུམ་གྱི་ཏེ་བསམ་འཆར་ལེ་ཤ་ར་བཀོད་ནུག་ལགས། ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཆོས་སྐད་དང་འབྲེལ་བའི་གི་དོན་ཚན་འདི་ཚུ་དུམ་གྲ་ཅིག་མར་ཕབ་རྐྱབ་སྦེ་ཏེ་མ་པ་ལས་མེདཔ་འདི་མེན་ལགས། ལགས། ཏེ་རྒྱལ་སྲས་ལག་ལེན་དང་བཤེས་སྤྲིང་བཟུམ་འབད་བ་ཅིན་ད་རུང་ཆོས་སྐད་ནང་ར་ཡོད། ཏེ་འགྲེལ་བཤད་འདི་རྫོང་ཁ་ནང་འབད་དོ། ལགས། ཏེ་ཨ་ནི་ཚུ་ཡོད་ནི་འདི་ཏེ་ཡོད་དེ་ར་འབད་རུང་ཏེ་འདི་གཉིས་བཞག་ཞིནམ་ལས་དེ་ལས་ཨ་ཞེ་སྣང་ས་དང་འགྲོ་བ་བཟང་མོ་འདི་ཏེ་དུམ་གྲ་ཅིག་མར་ཕབ། འདི་གི་ཚབ་མ་སྦེ་ཏེ་ང་བཅས་ཀྱི་རྫོང་ཁ་གི་རྫོང་ཁ་ཉ་རྐྱང་གི་ཐོག་ལུ་ཡོད་པའི་གི་སྲུང་དང་རྩོམ་རིག་འདི་ཚུ་ཨ་ནི་སྦེ་བཙུགས་ཏེ་ཡོད་པས། ལགས། ལགས། ད་ཨ་ནི་སྦེ་ད་ལྟོ་ལོ་རྒྱུས་གོ་བའི་བར་ད་ལུ་ད་ཨ་ཞེ་སྣང་ས་དང་དེ་ལས་ང་བཅས་ར་མཁའ་འགྲོ་འགྲོ་བ་བཟང་མོ་གི་ཏེ་རྣམ་ཐར་འདི་ཚུ་མར་ཕབ་ཡོད་ཟེརཝ་ད་ལུ་འདི་ཚུ་ག་ར་ཡོངས་རྫོགས་སྦེ་མེདཔ་བཟུམ་ཅིག་ཚོར་ཡི། ག་དེ་སྦེ་ཨིན་ན་ལགས། ཏེ་འདི་ཚུ་ཧིང་སངས་ས་སྦེ་ཅིག་གསུང་གནང་པ་ཅིན། ད་ཧེ་མ་2007གྱི་ཧེ་མ་འདི་ཏེ་ཡོངས་རྫོགས་སྦེ་ལྷབ་ནི་ཡོད་ལགས། ལགས། ཏེ་2007ལས་ང་བཅས་ཀྱི་རྫོང་ཁ་གི་རྩོམ་རིག་འདི་ཚུ་ང་བཅས་ར་འབྲུག་པའི་མི་ཉ་རྐྱང་གི་བྲིས་འཕྲོ་ཏེ་ཨ་ནི་གུ་ལྷབ་སྟེ་འབད་བ་ཅིན་རྫོང་ཁ་འདི་ལེགས་ཤོམ་སྦེ་ཤེས་པས་ཟེར་ཞིནམ་ལས་ཨ་ནི་རྣམ་ཐར་འདི་ཚུ་ཏེ་རང་སྦྱོང་ཙམ་ཅིག་སྦེ་ཏེ་ང་བཅས་ལྷག་དེབ་སྦེ་བཞག་སྦེ་རང་རང་སོ་སོའི་ལྷབ་དགོཔ་སྦེ་བཙུགས་ཏེ་ཡོད་པས་ལགས། ལགས། ག་ཅི་སྨོ་ཟེར་བ་ཅིན་འདི་ཚུ་ནང་ཡོད་རུང་བརྩི་མཐོང་དང་འདི་ཚུ་ལེགས་ཤོམ་སྦེ་ཡོད་ཟེར་མནོ་སྟེ་གིས་སྦེ། ཏེ་ཨིན་རུང་ང་བཅས་ཀྱིས་དེ་སྦེ་བལྟ་སྟེ་འབདཝ་ད་ལུ་ཏེ་སོ་སོ་སྦེ་བཞགཔ་ད་ཏེ་ཨ་ལུ་ཚུ་གིས་གནམ་མེད་ས་མེད་ཅིག་ལྷག་མི་བཏུབ་པས་ལགས། ལགས། ཏེ་ཨ་ནི་འབདཝ་ད་ཏེ་སློབ་ཚན་སྦེ་མ་བཙུགས་པའི་སྒང་ལས་ཁོང་གིས་ལྷག་མ་བཏུབ་པས། ཏེ་ཨ་ནི་སྟབས་མ་བདེཝ་ཅིག་མཐོང་འོང་པས། དེ་ལས་ང་བཅས་ར་གི་རྫོང་ཁ་ཉ་རྐྱང་གི་ཐོག་ལུ་ཡོད་མི་གི་སྲུང་དང་བྲིས་རྩོམ་སྙན་རྩོམ་འདི་ཚུ་ཨ་ནི་སྦེ་འགོ་བཙུགས་འབདཝ་ད་ཏེ་འདི་ཚུ་ཧེ་མ་གི་རུང་རྩོམ་སྒྲིག་མཁས་པ་འདི་ཚུ་གིས་བརྩམས་ཡོད་མི་གི་རྣམ་ཐར་ལེགས་བཤད་འདི་ཚུ་དང་འཁྲིལ་འབདཝ་ད་དུམ་གྲ་ཅིག་ང་བཅས་ག་དེ་སྦེ་རྩ་འགེངས་བྲིས་ཏེ་ར་འབད་རུང་ཏེ་བྲིས་ཐངས་ཀྱི་ལམ་ལུགས་དང་ཏེ་རིག་རྩལ་འདི་ཚུ་ཏེ་ཧེ་མ་གི་བཟུམ་ཅིག་ར་འདི་ད་ལྟོ་ཐོན་མ་ཚུགས་པས་ལགས། ཏེ་རེ་བ་འདི་ང་བཅས་ཀྱིས་ཏེ་དེང་དུས་ཀྱི་བྲིས་ཐངས་ཀྱི་ལམ་ལུགས་དང་འཁྲིལ་བའི་གི་རིག་རྩལ་ཐོབ་ཚུགསཔ་སྦེ་ར་མནོ་བསམ་བཏང་སྟེ་འབད་ཡི། ཏེ་ཨིན་དེ་ར་འབད་རུང་ཏེ་དེ་ཅིག་གུ་ལྷོད་མ་ཚུགས། དེ་ལས་མི་སྡེ་ནང་ལུ་ཏེ་སློབ་ཕྲུག་འདི་ཚུ་བརྩི་མཐོང་འདི་ཚུ་ཨ་ཙི་ཅིག་ཉམས་འགྱོ་དོ་བཟུམ། དེ་ལས་ཆོས་སྐད་འདི་ཤེས་དགོ་པའི་གི་གནད་དོན་འདི་ཚུ་ཡང་ལེ་ཤ་ར་ཐོན་འབདཝ་ད་ལུ་ཏེ་དེ་སྦེ་མི་བཏུབ་པས་ཟེར་ཞིནམ་ལས་ཏེ་ད་རུང་ང་བཅས་ཀྱིས་ལོག་བསྐྱར་ཞིབ་འབད་བའི་ནམ་དུས་ལུ་ད་ཨ་ནི་ང་བཅས་ཀྱི་ཀུན་གསལ་ཅིག་འབད་རུང་རྒྱང་བསྒྲགས་གནས་ཚུལ་ཅིག་འབད་རུང་རྩ་ཁྲིམས་ཆེན་མོ་གི་དོན་ཚན་འབད་རུང་དེ་ལས་ང་བཅས་ཀྱི་ཁྲིམས་དང་འབྲེལ་བའི་གི་ཁྲིམས་ཡིག་འདི་ཚུ་འབད་དེ་འབད་རུང་འདི་ཚུ་གི་སྐད་ཡིག་འདི་ཚུ་སློབ་ཕྲུག་ཚུ་གིས་ཧ་གོ་མི་ཚུགས་པས། ལགས། ད་ཨ་ནི་ཧ་གོ་མ་ཚུགས་མི་འདི་ད་ཆོས་སྐད་ཀྱི་གཞི་རྟེན་དུམ་གྲ་ཅིག་མེད་པའི་དཀའ་ངལ་ར་ཨིན་མས་ཟེར་ཞིནམ་ལས་དེ་ལས་ཆོས་སྐད་འདི་ལོག་འགོ་བཙུགས་དགོ་པས། ད་ཨ་ནི་གསུང་གྲོས་གནང་ཞིནམ་ལས་དེ་ལས་དགུ་པ་བཅུ་པ་ནང་ཏེ་བརྗིད་པ་དག་ཡིག་རེ་བཙུགས། དེ་ལས་11་12ནང་སུམ་རྟགས་རེ་བཙུགས། ལགས། དེ་ལས་རྣམ་ཐར་ལེགས་བཤད་འདི་ཚུ་ཡང་ཏེ་ང་བཅས་བརྩི་མཐོང་གི་དང་དེ་ལས་རྩོམ་རིག་གི་རིག་རྩལ་ལེགས་ཤོམ་ཐོབ་ནི་གི་དོན་ལུ་སྦེ་ཏེ་ད་རུང་ལོག་དུམ་གྲ་ཅིག་འགོ་བཙུགས་ཏེ་ཡོད་ཟེར་ཞུ་ནི། ད་སྔོན་མ་ཨ་ནི་བཟུམ་མའི་གི་ལགས། ད་གནམ་ལོ་2007གྱི་ནང་ལས་ཕར་ཏེ་བཞག་པའི་གི་སྐབས་ལུ་ལགས། ད་ང་བཅས་ར་ཆོས་སྐད་དང་འབྲེལ་བའི་གི་དོན་ཚན་འདི་ཚུ་རྩ་ཚན་འདི་ཚུ་བཞག་པའི་གི་སྐབས་ལུ་དེ་སྒང་ལུ་དེ་སྦེ་ཐུགས་བསམ་ཅིག་མ་བཞེས་པས་ག་ལགས། ག་དེ་སྦེ་ཅིག་ཐུགས་ཐག་བཅད་དེ་གིས་སྦེ་དེ་སྦེ་འདི་ཚུ་དེ་སྦེ་བཞག་ནུག་ལགས། ཏེ་ད་རིས་ལོག་འགོ་བཙུགས་པའི་འབདཝ་ད་ལུ་ད་སྔོན་མ་ག་ཡོད་མི་འདི་ད་རིས་ལོག་ལྷོདཔ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་བར་ན་ཁམས་ཅིག་ཁ་ལས་དེ་སྦེ་བཞག་དགོ་མི་གི་རྒྱུ་མཚན་ཅིག་ཡང་དེ་ཟེར་བ་ཅིག་ཡང་མིན་འདུག་ག་ཟེར་བའི་གི་ནང་ལུ། ལགས། ཏེ་གཙོ་བོ་ར་ང་བཅས་ཀྱི་མི་གི་མནོ་ཐངས་ཏེ་འདི་ཁར་དབྱེ་ཞིབ་རྐྱབ་འབད་བའི་ནམ་དུས་ལུ་ད་ཨ་ནི་ཆོས་སྐད་འདི་གུ་ལུ་ཕར་ཆོས་སྐད་ཀྱི་བརྩི་མཐོང་དང་ནང་པའི་ཆོས་ཀྱི་བརྩི་མཐོང་གུ་ལུ་ཕར་ཤུགས་ཆེ་འགྱོ། ད་ཨ་ཙི་ཅིག་དུས་ཅི་འདི་སློབ་ཚན་འདི་ཚུ་མང་ཤོས་ཅིག་ར་ཧ་མི་གོ་ཡི་ཟེར་དེ་སྦེ་དཀའ་ངལ་བཤད་མི་དེ་སྦེ་ཐོན་ཡི་ཟེར་ཞུ་ནི་ཨིན་ལགས། ལགས་ལགས། ད་སློབ་དཔོན་ཚུ་གི་དཀའ་ངལ་སེལ་ཐབས་ལུ་ང་བཅས་ཀྱིས་ཨ་ནི་མི་སྡེ་བརྡ་བརྒྱུད་ཊེ་ལི་གརམ་ནང་ལུ་ལགས། ཏེ་རྫོང་ཁ་སློབ་དཔོན་གྱི་སྡེ་ཚན་ཅིག་བཟོ་སྦེ་ཏེ་ཁོང་ར་ཨ་ནཱ་ལུ་ག་ཅི་ཧ་མ་གོ་ཅི་ཨ་ནི་སྡེ་ཚན་ནང་ལུ་གསུངས། ཏེ་འདི་ནང་ལུ་ང་བཅས་ཀྱིས་དོགས་སེལ་འདི་ཚུ་འབདཝ་སྦེ་ཟེར་ཨ་ནི་སྦེ་ཡོད། ཏེ་དེ་ལས་རྩ་གཞུང་འདི་གི་ཐོག་ལུ་སྦྱོང་བརྡར་འདི་ཚུ་དམིགས་བསལ་སྦེ་ཕུལ་མ་ཚུགས་ལགས། ཏེ་ང་བཅས་གཞུང་ལུ་ཏེ་མ་དངུལ་མེད་པའི་དཀའ་ངལ་ལེ་ཤ་འདུག། ད་ཨ་ནི་གུ་འཕྲོ་མཐུད་དེ་ཞུ་དགོ་པས་ལགས། ཏེ་ད་རིས་ཁག་ཆེ་ཤོས་འདི་ཏེ་ང་བཅས་ར་གི་ཏེ་དང་པ་ཏེ་ལྷན་ཁག་གི་ཁ་ཐུག་ལས་འབད་རུང་ཆོས་བརྒྱུད་དང་འབྲེལ་བའི་གི་རྩ་གཞུང་འདི་ཚུ་གཞི་བཙུགས་འབད་ཏེ་འབདཝ་ད་ལུ་ད་ལྟོ་ནཱ་སློབ་དཔོན་ཁྱོད་ར་གིས་གསུང་དོ་བཟུམ་སྦེ་ཨིན་ལགས། ད་སློབ་དཔོན་ག་ར་ཟེར་ཞུཝ་མེན་ལགས། སློབ་དཔོན་རེ་རེ་གཉིས་གཉིས་འོང་ལགས། ད་གཞུང་དང་ད་རིག་གནས་འདི་ཚུ་ཏེ་མ་གཟིགས་པར་ཡོད་མི་འདི་ཚུ་གིས་འབདན་ཏེ་ད་རིས་ཨ་ནི་བཟུམ་སྦེ་གི་ཏེ་ཆོས་བརྒྱུད་དང་འབྲེལ་བའི་གི་ཆོས་ཚན་འདི་ཚུ་འོང་པའི་གི་སྐབས་ལུ་ཏེ་སློབ་སྟོན་སློབ་ཕྲུག་འདི་ཚུ་ལུ་མ་བཏུབ་བཏུབ་སྦེ་སྟོན་དགོ་པས། སྟོན་ནི་གི་ནང་ལུ་ཏེ་དང་པ་རང་ལུ་ར་མེད་པ་ཅིན་ཏེ་ཕར་ལུ་སྟོན་ནི་འདི་ལཱ་ཁག་བཏང་ནི་མས། ད་ཨ་ནི་འབདཝ་ད་ལུ་ད་རིས་ཊེ་ལི་གརམ་དང་ཏེ་ང་བཅས་ར་མི་སྡེ་བརྡ་བརྒྱུད་ཚུ་གི་ཐོག་ལས་སྦེ་ཏེ་ནཱ་བུ་གི་ཁ་ཐུག་ལས་ཏེ་སློབ་སྟོན་འབད་མི་འདི་གིས་ཏེ་སློབ་དཔོན་གྱི་ཁ་ཐུག་ལས་ཕར་སློབ་ཕྲུག་ལུ་ལེགས་ཤོམ་སྦེ་ཏེ་བརྡ་སྤྲོད་ཚུགས་ག་ཟེར་བའི་གི་དོགས་པ་ཅིག་ཡོད་ལགས། གཞན་དེ་ཅིག་གིས་འབད་བ་ཅིན་ག་ཅི་གི་ང་བཅས་མནོ་བསམ་བཏངམ་སྨོ་ཟེར་བ་ཅིན་ཏེ་དང་པ་ར་ཏེ་འདི་ནང་ལུ་སློབ་དཔོན་འདི་ཚུ་ལུ་མ་བཏུབ་བཏུབ་སྦེ་ད་ང་བཅས་ར་གི་ད་སྦྱོང་བརྡར་འདི་ཚུ་ཏེ་བྱིན་དགོཔ་བཟུམ་ར་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ མ་པ་སློབ་དཔོན་ཚུ་དང་གཅིག་ཁར་ངོ་མ་སྦེ་དངོས་སུ་འབྲེལ་བ་འཐབ་སྟེ་གིས་སྦེ་དོགས་སེལ་འབད་སྦྱོང་བརྡར་བྱིན་པ་ཅིན་འདི་ཏེ་ཕན་ཐོགས་འདི་མ་པ་ལས་འོང་ལགས། ལེགས་ཤོམ་སྦེ། ཏེ་ཨིན་ཏེ་ར་འབད་རུང་ཏེ་ང་བཅས་རྫོང་ཁ་སློབ་དཔོན་ཧ་ལམ་1300་དེ་ཅིག་གི་རྩིས་འདུག་ལགས། ཏེ་ཨ་ནི་ག་ར་ལུ་སྦྱོང་བརྡར་བྱིན་ད་ཏེ་དུམ་གྲ་ཅིག་མ་དངུལ་གྱི་དཀའ་ངལ་འདུག། ཏེ་ཨ་ནི་འབདཝ་ད་ད་རེས་ནངས་པ་གི་དུས་རབས་21པའི་གནས་སྟངས་དང་འཁྲིལ་འབདཝ་ད་ཏེ་སྦྱོང་བརྡར་འདི་ཚུ་ཆ་མཉམ་ཏེ་གཞུང་གིས་གནང་དགོཔ་ཅིག་མིན་འདུག། དངོས་སུ་འབྲེལ་བ་འཐབ་འབད་དགོཔ་ཅིག་མིན་འདུག་པ་ལགས། ཏེ་ཡོངས་འབྲེལ་ཐོག་ལས་སྦྱོང་བརྡར་བྱིན་ཚུགས་པས། ཏེ་ཨ་ནི་འབདཝ་ད་ད་རྩ་གཞུང་འདི་ཨ་ནི་བཟུམ་ཅིག་ཡོད་སྨ་རེ་ཟེར་ཏེ་འདི་གི་དོན་ལུ་གློག་ཐུང་ཏེ་གསུམ་དེ་ཅིག་ར་བཟོ་སྟེ་གིས་སྦེ་ཏེ་ང་གིས་སློབ་དཔོན་གྱི་སྡེ་ཚན་འདི་ཚུ་ནང་བཏང་། ཁོང་ར་ལུ་ཡང་བཏང་། ཏེ་དེ་ལས་ང་བཅས་ཊེ་ལི་གརམ་གྱི་གུ་རུབ་འདི་སློབ་ཕྲུག་ལུ་མེན་ལགས། ཨ་ནི་སློབ་དཔོན་ཚུ་ལུ། སློབ་དཔོན་ཧ་ལམ་ད་དགུ་པ་ལས་12པ་ཚུན་ཏེ་མི་སློབ་དཔོན་550་དེ་ཅིག་རྩིས་ཡོད་ལགས། ཏེ་ཨ་ནི་འདི་ཚུ་ཏེ་ག་ར་ཊེ་ལི་གརམ་གུ་རུབ་ནང་བཙུགས་སྦེ་ཏེ་ཁོང་ར་སློབ་དཔོན་མ་ཤེས་མི་ག་ཡོད་དེ་འབད་རུང་འདི་ནང་ལུ་གསུངམ་ཅིག་ཏེ་མང་ཤོས་ང་གིས་ལན་ཕུལ་དོ། ཏེ་ང་གིས་ལན་ཕུལ་མ་ཚུགས་མི་འདི་ཚུ་ཡོད་རུང་འདི་ནང་ལུ་སློབ་དཔོན་མཁས་མཆོག་འདི་ཚུ་གིས་རབ་རུབ་བཏང་སྦེ་སྦེ་ཏེ་དཀའ་ངལ་འདི་ཨ་ནི་སྦེ་ར་སེལ་ཏེ་ར་ཡོད། ཏེ་ཨིན་རུང་ད་གཞུང་གིས་དུས་ཅི་འབད་མ་ཚུགས་རུང་ཏེ་སང་ཕོད་ནང་འཁོད་མ་དངུལ་ཏེ་ཁྲལ་ཁྲལ་འདི་གཞུང་གིས་དེ་བཞིན་སྦེ་གནང་ཚུགས་པས། ཏེ་གནང་ཚུགས་པ་ཅིན་ཏེ་སྦྱོང་བརྡར་འདི་ཕུལ་ནི་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་གི་གནས་ཚུལ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་སློབ་ཕྲུག་ཨ་ལུ་འདི་ཚུ་གི་གནས་སྟངས་ཅིག་ད་རྫོང་ཁག་གི་ནང་ལུ་ཏེ་ཁོ་ར་གི་ཚད་གཞི་ཅིག་ཏེ་གནས་སྟངས་ཅིག་ག་དེ་སྦེ་མཐོངམ་མས་ལགས། ད་ལ་ལུ་གིས་སླབ་ཨིན་མས་ལགས། རྫོང་ཁག་འདི་གནམ་མེད་ས་མེད་ཉམས་ཡར་སོ་ཡི་ཟེར། ལ་ལུ་གིས་སླབ་ཨིན་མས། རྫོང་ཁག་འདི་ད་ང་བཅས་ཀྱིས་གནམ་མེད་ས་མེད་གོང་འཕེལ་འགྱོ་དོ་ཟེར། ཏེ་ཞིབ་འཚོལ་ཅིག་འབད་འབདཝ་ཅིག་ང་བཅས་ལེགས་ཤོམ་ཅིག་མཐོང་མ་ཚུགས་པ་ལས་བརྟེན་ཏེ་སྦེ་ང་བཅས་ཁ་ཐུག་ལས་ཞུ་མི་ཤེས་པས། ཨིན་རུང་འབྲེལ་བ་ཡོད་པའི་གི་ད་ལས་སྡེ་དང་ལྷན་ཚོགས་འདི་ཚུ་ཏེ་ནཱ་བུ་གི་ཁ་ཐུག་ལས་ཕྱག་ལཱ་མཛདཔ་ཨིན་མས་ལགས། འདི་ཚུ་ཕྱག་ལཱ་འདི་ནཱ་བུ་གི་ཁ་ཐུག་ལས་མཛད་དགོཔ་བཟུམ་ཅིག་ཚོརཝ་ཨིན་མས་ལགས། ང་བཅས་ཀྱིས་འབད་རུང་འདི་ཚུ་ཅིག་མཛད་དོ་ག་ལགས། ག་དེ་སྦེ་ཡོད་ལགས། ད་རྫོང་ཁག་གི་གནས་ཚད་ཞིབ་འཇུག་ཟེར་ད་སློབ་ཕྲུག་ཚུ་གིས་རྫོང་ཁག་འདི་ག་དེ་སྦེ་ར་ཤེས་དོ་ག་ཏེ་ཞིབ་འཚོལ་སྦོམ་སྦེ་འདི་ཏེ་ང་བཅས་ཀྱིས་འབད་མ་ཚུགས་ཞུ་ནི་ལགས། ཏེ་ཨིན་རུང་ང་བཅས་ཀྱིས་ད་ཞིབ་འཚོལ་བཟུམ་ཅིག་ར་ཨིན་པས། ང་བཅས་སློབ་གྲྭ་གི་ཆོས་རྒྱུགས་ཀྱི་ལྟ་རྟོག་གི་ཨ་ནི་གྲུབ་འབྲས་འདི་ཚུ་བལྟ་སྟེ་འབདཝ་ད་ད་ལོ་རིམ་མར་གསུམ་པ་གིས་ང་བཅས་གཞུང་གིས་ལེན་དོ། དྲུག་པ་གིས་ལེན་དོ། བརྒྱད་པ་གིས་ལེན་དོ། 10པ་གིས་12པ་གིས། ད་ཨ་ནི་འབདཝ་ད་གནས་རིམ་ལྔ་གི་ནང་གི་ཆོས་རྒྱུགས་ལེན་དོ་བ་ལགས། ད་ཨ་ནི་གི་ཆོས་རྒྱུགས་ཀྱི་གྲུབ་འབྲས་འདི་ཚུ་བལྟ་སྟེ་འབདཝ་ད་ལུ་ཏེ་གནམ་མེད་ས་མེད་ཅོག་ཅོག་སྦེ་ར་འདི་མི་ཐོནམ་མས་ལགས། ཏེ་བརྒྱ་ཆ་60་ཡན་ཆད་སྦེ་ར་ཐོནམ་མས། ཏེ་ལོ་རིམ་ལ་ལུ་ཅིག་ནང་པ་67་9་ཡང་ལྷོད་ནུག། ཏེ་ཆུང་ཤོས་ར་63་དེ་ཅིག་སྦེ་འདུག་ལགས། ད་ཨ་ནི་འབདཝ་ད་སྤྱིར་བཏང་གི་གྲུབ་འབྲས་ལུ་བལྟ་སྟེ་འབད་བ་ཅིན་ཏེ་ཐུགས་ཀྱི་ཚ་གྱང་གནམ་མེད་ས་མེད་སྦོམ་བཞེས་དགོཔ་ཅིག་མིན་འདུག། ཏེ་ཨིན་རུང་ཏེ་ང་བཅས་ཀྱི་གནས་སྟངས་ནང་ལུ་ཕར་བལྟ་སྟེ་འབདཝ་ད་ཕར་དྲི་བ་ཨིང་ལིཤ་ནང་བཀོདཔ་ཅིག་ཚུར་ད་རྫོང་ཁ་སླབ་མི་འདུག། ཏེ་ཨ་ནི་ཚུ་གིས་འབད་བ་ཅིན་ཨ་ལུ་ཚུ་གིས་ཨིང་ལིཤ་འདི་དཀའ་ངལ་མིན་འདུག། རྫོང་ཁ་ཨིང་ལིཤ་འདི་ལཱ་ཁག་བཏངམ་མས། རྫོང་ཁ་འདི་ལེགས་ཤོམ་སྦེ་ར་ཤེས་པས་ཟེར་སླབ་མི་འདུག། དེ་ལས་ལ་ལུ་ཅིག་ནང་ལུ་ཕར་ང་བཅས་ཀྱི་ནང་ལུ་ཕར་དྲི་བ་རྫོང་ཁ་ནང་བཀོད་དེ་འབད་རུང་ཕར་ལས་ལན་ཨིང་ལིཤ་ནང་སླབ་མི་འདུག། ཏེ་ཨ་ནཱ་བལྟ་སྟེ་འབད་བ་ཅིན་ཏེ་ཨ་ཙི་ཅིག་རྫོང་ཁ་འདི་དཀའ་ངལ་ཡོདཔ་སྦེ་ར་ཨ་ནི་སྦེ་འདུག་པ། ཨ་ནི་འབདཝ་ད་སྤྱིར་བཏང་ཨ་ནི་སྦེ་འདུག། ད་ག་ར་གཅིག་ཁར་འདུ་སྟེ་གིས་སྦེ་མནོ་བསམ་བཏང་བལྟ་བ་ཅིན་ཏེ་མ་པ་དུམ་གྲ་ཅིག་རྫོང་ཁ་འདི་མ་ཤེས་མི་འདི་ད་མི་སྡེ་གི་གནས་སྟངས་ནང་ལུ་ར་ཨ་ནི་རྫོང་ཁ་ཤེས་མི་འདི་ལུ་ངོས་ལེན་གནམ་མེད་ས་མེད་ཅིག་མེད། རྫོང་ཁ་དང་འབྲེལ་བའི་གི་གོ་སྐབས་འདི་ཚུ་མེད་པའི་སྒོ་ལས་ཨ་ཙི་ཅིག་འདི་གིས་སྦེ་ཁོང་གིས་མ་བལྟ་བར་ར་ཨ་ནི་སྦེ་མ་ཤེསཔ་སྦེ་ལུསཔ་འདྲས་མེན་ན་ཟེར་དོགས་པ་ཅིག་ཡོད་ལགས། ག་ཅི་སྨོ་ཟེར་བ་ཅིན་སློབ་ཕྲུག་ཚུ་གིས་མར་ལས་གཞི་རིམ་ལས་འོངམ་ད་རྫོང་ཁ་འདི་ཧ་ལམ་ཅིག་ལྷབ་སྦེ་ལེགས་ཤོམ་སྦེ་ར་འོངམ་མས་པ། ཏེ་ལོ་རིམ་བརྒྱད་པ་དགུ་པ་10པ་ནང་ལྷོདཔ་ཅིག་ཆོས་ཚན་གཞན་ལས་བརྟེན་པའི་གོ་སྐབས་འདི་ཚུ་མཐོང་བ་ཅིན་དེ་ལས་ཁོང་གིས་འདི་ལུ་ཨ་ཙི་ཅིག་རྒྱབ་ཤ་སོ་ཅིག་སྤྲོ་བ་མ་སྐྱེ་ཙམ་ཅིག་སྦེ་ཨ་ནི་སྦེ་ར་འགྱོཝ་ཨིན་པས། ཏེ་ཨ་ནི་འབདཝ་ད་སྤྱིར་བཏང་གནམ་མེད་ས་མེད་ཉམས་པའི་གི་ལོ་རྒྱུས་འདི་མེད་ལགས། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་འདི་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་འདི་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་མཆོང་རྒྱུག་གི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆུང་ཆུང་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆུང་ཆུང་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་མཆོང་རྒྱུག་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་མཆོང་རྒྱུག་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་55,000སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱའི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NSལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17873287་དང་1795་0982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་འཐུས་དངུལ་ཀྲམ་65,000སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲི་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུ་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ལྷོད་དེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། ཞིབ་འཇུག་ཅིག་དང་འཁྲིལཝ་ད་ལུ་སྐྱེས་ལོ་1ལས་6གི་བར་ན་འབད་མི་གི་འབྲུག་པའི་གི་ཨ་ལོ་300གི་ཁྲག་ནང་ལུ་ཞ་རྩི་གི་ཚད་གཞི་འདི་མཐོ་སུ་སྦེ་ཡོདཔ་སྦེ་ཐོན་ནུག། བསམ་གྲུབ་ལྗོངས་མཁར་གྱི་རྒྱལ་སྲུང་འདི་རྒྱལ་སྤྱིའི་བརྟག་ཞིབ་ཀྱི་དོན་ལས་གནམ་བགོ་ཕྱེ་ནི་ཨིན་ན་མགྱོགས་པ་ར་གསལ་བསྒྲགས་འབད་འོང་ཟེར་ཨིན་མས། AFC ཅེ་ལེནཇ་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་སྤ་རོ་ཨེཕ་སི་དང་ཨིསཊ་བེང་གཱལ་སྡེ་ཚན་གཉིས་ཀྱི་བར་ན་ལུ་རྒྱལ་ཕམ་ཕྱེ་མ་ཚུགསཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ང་བཅས་རའི་བཟའ་འཐུང་གི་རིགས་འདི་ཚུ་ནང་ལུ་ཞ་རྩི་ཡོད་མི་འདི་ཚུ་རང་གི་གཟུགས་དང་ཁྲག་ནང་འཛུལ་བ་ཅིན་འཕྲོད་བསྟེན་གྱི་སྟབས་མ་བདེཝ་ལེ་ཤ་ར་ཐོན་དོ་ཡོདཔ་ཨིན་པས། ཏེ་མི་རྒན་ཤོས་འདི་ཚུ་དང་ཕྱདཔ་ད་ལུ་ཨ་ལོ་འདི་ཚུ་གི་གཟུགས་ཁ་ལུ་ཞ་རྩི་ཚར་བཞི་དང་ལྔ་བ་ལྷགཔ་སྦེ་སིམ་དོ་ཡོདཔ་ལས་ཨ་ལོ་འདི་ཚུ་ལུ་ཉེན་ཁ་ཆེ་སུ་སྦེ་ར་ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཁྲག་ནང་ལུ་ཞ་རྩི་གི་ཚད་གཞི་གི་ཞིབ་འཇུག་ཅིག་འབད་བའི་གི་སྐབས་ལུ་ སྐྱེས་ལོ་1ལས་6གི་བར་ན་འབད་མི་གི་འབྲུག་པའི་གི་ཨ་ལོ་བཞི་གི་གྲས་ལས་གསུམ་གྱི་ཁྲག་ནང་ལུ་ཞ་རྩི་གི་ཚད་གཞི་མའི་ཀོརོ་གརམ་104ལྷགཔ་རེ་ཡོདཔ་སྦེ་མཐོང་ནུག། ཏེ་གསོ་བའི་ལྷན་ཁག་གི་ཞིབ་འཇུག་གི་སྙན་ཞུ་དེ་རྒྱལ་སྤྱི་གི་ཞ་རྩི་ལུ་བརྟེན་ཏེ་སྦེ་གནོད་སྐྱོན་བཀག་ནི་གི་བདུན་ཕྲག་བརྩི་སྲུང་འབདཝ་དང་འབྲེལ་ཏེ་སྦེ་ཁ་ཙ་གསར་བཏོན་འབད་ཡོདཔ་ཨིན་པས། གསོ་བའི་ལྷན་ཁག་དང་འཁྲིལཝ་ད་ཨ་ལུ་སྐྱེས་ལོ་1ལས་6གི་བར་ན་འབད་མི་བརྒྱ་ཆ་76དེ་ཅིག་ལུ་ཁྲག་ནང་ཞ་རྩི་ཚད་ལས་བརྒལ་ཡོདཔ་སྦེ་ཐོན་ནུག་ཟེར་ཨིན་མས། འཛམ་གླིང་གསོ་བའི་ཚོགས་པ་གིས་ཁྲག་ཌེ་སི་ལི་ཊར་1ནང་ཞ་རྩི་མའི་ཀོརོ་གརམ་5ཡོད་པ་ཅིན་ཚབས་ཆེན་སྦེ་བརྩི་དོ་ཡོདཔ་ད་ཞིབ་འཇུག་གི་སྐབས་ཨ་ལུ་བརྒྱ་ཆ་51ལྷགཔ་ཅིག་ལུ་ཁྲག་ནང་ཞ་རྩིའི་ཚད་གཞི་མའི་ཀོརོ་གརམ་5ལས་མཐོཝ་སྦེ་ཐོན་ཡོདཔ་ཨིན་མས། ཏེ་ཞིབ་འཇུག་གི་སྐབས་སྐྱེས་ལོ་1ལས་6གི་བར་ན་འབད་མི་ཨ་ལུ་སྟོང་ཕྲག་གསུམ་མ་ལངམ་ཅིག་དང་ཨོམ་བྱིན་པའི་སྒང་ཨིན་མི་ཨམ་སྲུ་120ལྷགཔ་ཅིག་དེ་ལས་གྲྭ་ཚང་ཆོས་སྡེ་ཚུ་ནང་ལས་སྐྱེས་ལོ་13མན་ཆད་འབད་མི་ཨ་ལུ་200ལྷགཔ་ཅིག་ལུ་བརྟག་དཔྱད་འབད་ནུག། ད་ལྟོ་གི་ནང་ལུ་ཨིན་པ་ཅིན་ཡུ་ཨེསི་ནང་ལས་ཕར་ཨིན་པ་ཅིན་ཏེ་རུང་བརྒྱ་ཆ་ལས་2ལྷགཔ་ཅིག་ར་ཨིན་པས་ལགས། ཨ་ནི་འབད་བ་ཅིན་ཏེ་ཨ་ལུ་50ནང་ལས་གཅིག་འདི་ཏེ་ད་ཁྲག་ནང་ལུ་ཞ་རྩི་ཡོདཔ་སྦེ་ཐོན་ཐོནམ་ཨིན་པས། ཏེ་ཁོང་གི་ནང་ལུ་འདི་རུང་གཅིག་ལས་50ཨིན་པས་ཟེར། ང་བཅས་ཀྱི་ནང་ལུ་འདི་ད་ཨ་ལུ་བཞི་ཡོད་པ་ཅིན་གསུམ་ག་ར་ནང་ལུ་ཏེ་འདི་ནང་ལུ་ཞ་རྩི་གི་ཏེ་ཡོདཔ་སྦེ་ཐོན་སོངམ་སྦེ་འབདཝ་ད་ལུ་ཚ་གྱང་ཆེ་ཤོས་འདི་ར་ཨ་ནི་ཨིན་ཟེར་ཞུ་ནི་ལགས། Children, the younger they are, they put everything in their mouth. So if there's lead on something, ཨ་ལུ་ཚུ་ཆུང་ཀུ་འབདཝ་ལས་ག་ཅི་ར་ཐོབ་རུང་ཁ་ནང་བཙུགསཔ་ཨིན། དེ་འབདཝ་ལས་ཅ་ལ་འདི་ཚུ་གུ་ཞ་རྩི་རེ་ཡོད་པ་ཅིན་ཁོང་གི་གཟུགས་ཁ་ལུ་འཛུལ་ནི་བཟུམ་ཡོད། ཞ་རྩི་ཚུ་ཨ་ལུའི་ཀླད་པའི་ནང་འཛུལ་ནི་གི་ཉེན་ཁ་ཆེ་སུ་ཡོདཔ་ཨིན། And until about 5 years of age, it's more permeable and it will allow lead to come into the brain. ད་རུང་ཁོ་གིས་སླབ་མི་ནང་ཨ་ལུ་ཚུ་གི་གཟུགས་དང་ཁྲག་ནང་ཞ་རྩི་འཛུལ་སོང་པ་ཅིན་ཕོཝ་འབྱང་ནི་དང་ལྷབ་འབྱང་འབད་ནི་དེ་ལས་བྱ་སྤྱོད་དང་འབྲེལ་བའི་སྟབས་མ་བདེཝ་ཚུ་ཐོན་འོང་ཟེར་ཨིན་མས། ཏེ་ཞ་རྩི་གི་ཉེན་ཁ་མར་ཕབ་འབད་ནིའི་དོན་ལུ་ཁོ་གིས་འབད་བ་ཅིན་ཞ་རྩི་ཡོད་པའི་ཅ་ཆས་ཚུ་ལག་ལེན་མ་འཐབ་པར་བཞག་ནི་དང་ཟས་བཅུད་ལེགས་ཤོམ་ཟ་ནི་དེ་ལས་གཙང་སྦྲ་བསྟེན་དགོཔ་སྦེ་བཤདཔ་ཨིན་མས། ཞིབ་འཇུག་གི་སྐབས་རྫམ་བཟའ་ཆས་དང་ཟ་ཧོད་བཞེས་སྒོའི་རྫས་སྦྱོར་དེ་ལས་བྱིན་རླབས་ཚུ་བརྩིས་ཏེ་ཁྱིམ་ནང་གི་ཅ་ཆས་67ནང་ཞ་རྩི་ག་དེ་སྦེ་ར་འདུག་ག་དབྱེ་ཞིབ་འབད་ནུག། དེ་སྒང་ར་དང་ལྕགས་ཀྱི་ཐབ་ཆས་བརྒྱ་ཆ་50དང་བྱིན་རླབས་བརྒྱ་ཆ་44ལྷགཔ་ཅིག་དེ་ལས་ཕོརཔ་བརྒྱ་ཆ་36དང་བཞེས་སྒོའི་རྫས་སྦྱོར་བརྒྱ་ཆ་20ལྷགཔ་ཅིག་ནང་ཞ་རྩི་ཡོདཔ་སྦེ་མཐོང་ནུག། ད་རུང་ཞིབ་འཇུག་གི་སྐབས་དབྱེ་ཞིབ་འབད་དེ་ཡོད་མི་མཆོད་ཆས་ཚུ་གི་གྲས་ལས་བརྒྱ་ཆ་75ལྷགཔ་ཅིག་ནང་ཞ་རྩི་ཡོདཔ་སྦེ་ཐོན་ཡོདཔ་ཨིན་མས། དེ་ལས་བརྟག་དཔྱད་འབད་ཡོད་མི་གྲྭ་ཚང་ཆོས་སྡེའི་ཨ་ལུ་བརྒྱ་ཆ་86གི་ཁྲག་ནང་ཞ་རྩིའི་ཚད་མའི་ཀོརོ་གརམ་104ལས་བརྒལ་ཡོདཔ་སྦེ་ཐོན་ནུག། ཏེ་འཛམ་གླིང་དངུལ་ཁང་གི་ཞིབ་འཚོལ་དང་འཁྲིལཝ་ད་འབྲུག་བཟུམ་མའི་འོང་འབབ་ཆུང་བ་དང་བར་མ་འབད་མི་རྒྱལ་ཁབ་ཚུ་ནང་ལོ་ལྟར་བཞིན་དུ་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་9ལྷགཔ་ཅིག་ཞ་རྩི་དང་འབྲེལ་བའི་གནད་དོན་ཚུ་ལུ་གནས་དོ་ཡོདཔ་སྦེ་ཨིན་མས། Lead would have gone into the brain and actually made learning more difficult. ཞ་རྩི་འདི་ཀླད་པའི་ནང་འཛུལ་ཏེ་ལྷབ་སྦྱང་ཚུ་གཞན་དང་འདྲན་འདྲ་འབད་མི་ཚུགས། ཏེ་ཡུན་རིངམོ་སྦེ་འགྱོ་བའི་སྒང་ལས་ལཱ་འབད་རུང་གྲུབ་འབྲས་ཡང་གཞན་དང་འདྲན་འདྲ་སྟོན་མི་ཚུགས། འཛམ་གླིང་དངུལ་ཁང་གི་ཞིབ་འཚོལ་ནང་ཡང་རིག་རྩལ་གུ་བྱེམ་ཕོག་མི་འདི་གིས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་བརྒྱ་ཆ་3ལྷགཔ་ཅིག་མར་ཕབ་འགྱོ་འོང་ཟེར་བཀོད་ནུག། This is the gross domestic product of a country by another 5 plus percent. ད་རུང་ཁོ་གིས་སླབ་མིའི་ནང་འབྲུག་རྒྱལ་ཁབ་ལུ་ལོ་ལྟར་བཞིན་དུ་ཞ་རྩི་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་དངུལ་ཀྲམ་ཐེར་འབུམ་21དེ་རེ་རྒུད་ཕོག་དོ་ཟེར་ཨིན་མས། སྟབས་མ་བདེཝ་འདི་སེལ་ནིའི་དོན་ལུ་གསོ་བའི་ལྷན་ཁག་གིས་ཞ་རྩི་ལུ་བརྟེན་པའི་གནོད་པ་ཚུ་གི་སྐོར་ལས་མི་མང་བརྡ་སྤྲོད་ལས་རིམ་ཚུ་འགོ་འདྲེན་འཐབ་ནིའི་ལཱ་འགོ་འདུག། The Ministry of Health, in collaboration with UNICEF and other partners, will གསོ་བའི་ལྷན་ཁག་གིས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་དང་གཞན་མི་མཉམ་རོགས་ཚུ་དང་ཆ་མཉམ་འབྲེལ་འབད་དེ་ལས་རིམ་ཚུ་འགོ་བཙུགས་ནི་ཨིན། ད་རིས་གསལ་ཞུ་འབད་མི་སྙན་ཞུ་འདི་ལུ་བལྟ་བ་ཅིན་འབྲེལ་བ་ཡོད་པའི་ལས་སྡེ་ཚུ་མཉམ་འབྲེལ་འབད་ཞིནམ་ལས་ང་བཅས་རའི་ཨ་ལུ་ཚུ་གི་དོན་ལུ་ཞ་རྩི་མར་ཕབ་འབད་ནིའི་རྒྱལ་ཡོངས་ཀྱི་ཐབས་ཇུས་ཚུ་ག་དེ་མགྱོགས་མགྱོགས་བརྩམ་དགོཔ་འདུག། On national strategies to reduce lead exposure, particularly for our children and infants. ཞིབ་འཇུག་འདི་ཡང་གསོ་བའི་ལྷན་ཁག་གིས་སྨན་གཡོགམ་དང་མི་མང་གསོ་བའི་སློབ་ཚོགས་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་དེ་ལས་International Partnership for Sustainable Advances in Health and Development དང་འཛམ་གླིང་གསོ་བའི་ཚོགས་པ་ཚུ་དང་མཉམ་འབྲེལ་འབད་དེ་དུས་ཅི་ཟླཝ་གཉིས་ཀྱི་རིང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཡར་སེང་འབད་ཐབས་ལུ་གཞུང་གིས་ཤུལ་མའི་གི་ཟླཝ་ནང་ལུ་ཅ་དགའ་གི་ཁྲོམ་ཚུ་དག་པ་ཅིག་ནང་ལུ་སྲི་ཞུ་གི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། ཏེ་བཟོ་གྲྭ་ཚོང་ལཱ་དང་ལཱ་གཡོག་དྲུང་ཆེན་དང་འཁྲིལཝ་ད་ལུ་ད་རེས་འབྲུག་ལུ་ཕྱིའི་མ་རྩ་གཞི་བཙུགས་འབད་མི་116དེ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་པས། ཏེ་དུས་ཅི་ར་ཕྱིའི་མ་རྩ་གཞི་བཙུགས་འབད་མི་གསརཔ་ད་རུང་11དེ་ཅིག་གིས་ཐོ་བཀོད་འབད་ནུག། ཏེ་གཞུང་གི་ལོ་ལྔ་འཆར་གཞི་13པ་མཇུག་བསྡུ་བའི་སྒང་ལས་གློག་མེ་ལས་འགུལ་འདི་ཚུ་མ་བརྩི་བར་དངུལ་ཀྲམ་ཐེར་འབུམ་100གནས་པའི་གི་ཕྱིའི་མ་རྩ་བཙུགས་མི་འདི་ཚུ་འོང་བཅུག་ནི་གི་རྩིས་རྐྱབ་དོ་ཡོདཔ་ཨིན་པས། ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་བཟོ་གྲྭ་ཚོང་ལཱ་དང་ལཱ་གཡོག་དྲུང་ཆེན་བཀྲ་ཤིས་དབང་མོ་གིས་རྒྱལ་ཁབ་ནང་ཕྱིའི་མ་རྩ་བཙུགས་མི་མང་སུ་སྦེ་འོང་བཅུག་ནི་འདི་གཞུང་གི་གཙོ་རིམ་ཅིག་ཨིན་ཟེར་བཤད་ཅི། ད་རེས་ཕྱིའི་མ་རྩ་བཙུགས་མི་ཚུ་འོང་བཅུག་ནིའི་དོན་ལས་བརྡ་དོན་འཕྲུལ་རིག་དང་ལྟ་བཤལ་དེ་ལས་སོ་ནམ་དང་ནགས་ཚལ་གྱི་བཟོ་གྲྭ་ཚུ་བརྩིས་ཏེ་ལས་དོན་གཙོ་བོ་བཞི་ཡོདཔ་ཨིན་མས། དྲུང་ཆེན་གྱིས་སླབ་མིའི་ནང་དཔལ་འབྱོར་གོང་འཕེལ་བསྐྱེད་ཚོགས་འདི་གིས་ཕྱིའི་མ་རྩ་བཙུགས་མི་ཚུ་འབྲུག་ལུ་འོང་བཅུག་ནི་ལུ་གཙོ་བོ་བཏོན་དོ་ཡོདཔ་ད་གཞུང་གི་ཧོངས་ལས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་2019ཅན་མ་འདི་ཡང་བསྐྱར་ཞིབ་འབད་དེ་སྟབས་བདེ་ཏོག་ཏོ་བཟོ་སྟེ་ཡོད་ཟེར་ཨིན་མས། ད་རུང་དྲུང་ཆེན་བཀྲ་ཤིས་དབང་མོ་གིས་སླབ་མིའི་ནང་གཞུང་གི་ཁ་ཐུག་ལས་ནང་འཁོད་ཀྱི་བཟོ་གྲྭ་ཚུ་ཡང་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོན་དོ་ཟེར་ཨིནམ་ད་ད་རེས་རྒྱལ་ཁབ་ནང་ནང་བཟོ་དང་བཟོ་གྲྭ་ཆུང་བ་600ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། བློན་ཆེན་གྱིས་ཕྱིའི་མ་རྩ་གཞི་བཙུགས་ཀྱི་དོན་ལས་འོང་འབབ་སྦོམ་སྦེ་ཡོད་མི་འདི་ཆུ་ལུ་བརྟེན་པའི་གློག་མེ་དང་ཉིན་དྲོད་གློག་མེ་གི་ལས་དོན་ཚུ་ཨིན་ཟེར་གསུངས་ཡི། ཕྱིའི་མ་རྩ་གཞི་བཙུགས་ཟེརཝ་ད་ལུ་ད་རེས་ནངས་པ་འདི་གོ་སྐབས་སྦོམ་ཤོས་འདི་གློག་མེ་དང་ཉིན་དྲོད་ཧའི་ཌྲོ་པ་ཝར་དང་སོ་ལར་པ་ཝར་གྱི་ཨ་ནི་གཉིས་ལུ་ཏེ་ཕྱིའི་མ་རྩ་གཞི་བཙུགས་སྦོམ་སྦེ་འབད་མི་ཐོན་ཡི་ཟེར་ཞུ་ནི། འཆར་གཞི་13པ་གི་དམིགས་ཡུལ་འདི་ཐེར་འབུམ་500གཞི་བཙུགས་འབད་ནི་ཨིན་ཟེར་མི་འདི་ད་ཨ་ནི་གློག་མེ་དང་ཉིན་དྲོད་ཀྱི་ཐོག་ལས་ར་ཐོན་ནི་མས་ཟེར་ཞུ་ནི། ད་ཨ་ནི་འདི་ཁག་ཆེ། དེ་འབདཝ་ད་ལུ་ང་བཅས་ཚོང་ལཱ་བཟོ་གྲྭ་གཞན་མི་ཚུ་ལུ་ཡང་ཏེ་ང་བཅས་ཕྱིའི་མ་རྩ་གཞི་བཙུགས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། འབྲུག་གི་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་ཡང་རྒྱལ་ཁབ་ཀྱི་ལམ་སྲོལ་དང་མཐའ་འཁོར་ཉེན་སྲུང་འབདཝ་དང་འབྲེལ་ཡུན་བརྟན་དཔལ་འབྱོར་གོང་འཕེལ་ཡར་དྲག་གཏང་ནིའི་དོན་ལུ་བཟོ་བཀོད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་ཁབ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཚད་གཞི་འདི་མཐོ་སུ་སྦེ་ར་ཡོདཔ་ལས་ཏེ་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་དངུལ་རྩིས་དྲུང་ཆེན་ལེགས་སྐྱིད་དབངམོ་གིས་ཏེ་ད་རེས་ཁྲལ་གྱི་ཐབས་ལམ་བཟུམ་ཅིག་སྦེ་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་འདི་ཚུ་གི་དོན་ལས་གཏའ་མ་སྦེ་བཙུགས་ཡོད་པའི་གི་དོགས་སྡེ་འདི་ཚུ་གཞུང་བཞེས་འབད་ནི་དང་སྐྱིན་འགྲུལ་འདི་ཚུ་གུ་ཡངས་གཏང་ནི་གི་དོན་ལུ་སྐྱིན་འགྲུལ་བསྒྱུར་བཅོས་ཀྱི་ཞུ་སྐྱེལ་དང་ཏེ་ལམ་ལུགས་དང་སྒྲིག་གཞི་བཅས་བཀྲམ་ཡོདཔ་ཨིན་པས། ཏེ་དེ་གིས་དངུལ་ཁང་འདི་ཚུ་ལུ་སྐྱིན་འགྲུལ་འདི་ཚུ་ལུ་སྒོ་བསྡམ་ནི་གི་གནང་བ་བྱིན་འོང་ཟེར་ཨིན་མས། ཏེ་ད་རེས་ཚོང་འབྲེལ་གྱི་ལས་སྡེ་ནང་ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཚད་གཞི་འདི་ཏེ་བརྒྱ་ཆ་8.5ལྷགཔ་ཅིག་དང་དེ་བཟུམ་སྦེ་ལྟ་བཤལ་ལས་སྡེ་ནང་ལུ་འབད་བ་ཅིན་བརྒྱ་ཆ་1དང་དེ་ལས་ཁྱིམ་བཟོ་ལས་སྡེ་ནང་ལུ་བརྒྱ་ཆ་2ལྷགཔ་ཅིག་ཡོདཔ་ཨིན་པས། ཏེ་དྲུང་ཆེན་ལེགས་སྐྱིད་དབངམོ་གིས་སླབ་མི་ནང་ལུ་ལོ་ལྔ་འཆར་གཞི་13པའི་གི་ནང་ལུ་དཔལ་འབྱོར་འདི་བརྒྱ་ཆ་8གུ་ལུ་བསྐྱེད་ནི་གི་རྩིས་རྐྱབ་ཡོདཔ་ཨིན་རུང་ད་རེས་བརྒྱ་ཆ་6སྦེ་ར་ཡོདཔ་ཨིན་མས། ཏེ་དེ་འབདཝ་ལས་གཞུང་གི་འཆར་གཞི་13པ་དང་དཔལ་འབྱོར་ལྷན་ཐབས་ལས་རིམ་འདི་ཚུ་མཐར་འཁྱོལ་ཚུགསཔ་སྦེ་འབད་ནི་ནང་ལུ་གཙོ་རིམ་བཟུང་སྟེ་ར་ཡོདཔ་ཨིན་མས། ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལུ་གློག་ཤུགས་གླ་འཁོར་བཏང་མི་གི་དེད་གཡོགཔ་འདི་ཚུ་ལུ་ཏེ་སྣུམ་འཁོར་མེདཔ་ཐལ་མི་དང་དེ་གི་ཆ་ཤས་འདི་ཚུ་ཐོབ་མ་ཚུགསཔ་ལས་སྐྱིན་འགྲུལ་ལོག་སྤྲོད་མ་ཚུགས་པར་ལཱ་ཁག་བཏང་དོ་ཡོད་མི་འདི་ཚུ་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་འབད་དོ་ཡོདཔ་ཨིན་པས། ཏེ་བློན་པོ་གིས་ཐབས་ལམ་ཅིག་འདི་ལྷན་རྒྱས་གཞུང་ཚོགས་ཡིག་ཚང་དང་སྣུམ་འཁོར་ཚོང་འབྲེལ་འཐབ་མི་འདི་ཚུ་གི་བར་ན་ལུ་ལཱ་གཅིག་ཁར་འབད་ནི་གི་དོན་ལས་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་མི་འདི་ཨིན་ཟེར་གསུངས་ཡི། ཏེ་ཆིངས་ཡིག་འདི་ནང་ལུ་སྣུམ་འཁོར་བཅོ་ཁ་རྐྱབ་ནི་གི་དོན་ལས་ཆ་ཤས་འདི་ཚུ་དགོས་མཁོ་དང་འཁྲིལ་ཏེ་སྦེ་སྣུམ་འཁོར་ཚོང་འབྲེལ་འཐབ་མི་འདི་ཚུ་གིས་དུས་ཚོད་ཅིག་ཡོད་མི་གི་ནང་འཁོད་ར་བཀྲམ་སྤེལ་འབད་དགོ་ཟེར་ཨིན་མས། བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལུ་ཐོ་ཡོད་དོ་བཟུམ་ཅིག་འབད་བ་ཅིན་620འདུག་ལགས། ཨི་ཝི་བེ་ཧིཀལ་གློག་མེ་ལས་བཏོན་མི་གི་ག་རི། དེ་ནང་ལས་ད་གླ་འཁོར་ག་དེ་ཅིག་མས་ཟེར་བ་ཅིན་300མས་ལགས། ད་ཐད་རི་བ་རི་དེ་ནང་ལུ་ད་ཁོ་ར་ལམ་ལུགས་ཨ་ནི་ལས་བརྟེན་ཁོ་ར་སྟབས་མ་བདེཝ་ཐོན་པ་ཅིན་ལོན་ཌི་ཕར་རལ་ཟེར་སྐྱིན་འགྲུལ་ཨ་ཙི་ཕར་འཕུལ་རྐྱབ་མི་དེ་ཧ་ལམ་གྱངས་ཁ་འབད་བ་ཅིན་བརྒྱད་དེ་ཅིག་ལུ་རྒྱབ་སྐྱོར་ཕུལ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་འདི་སྟབས་ཨ་ནི་ལམ་ལུགས་ལས་བརྟེན་ཏེ་སྟབས་མ་བདེཝ་ཨིན་མས་ག་ཟེར་འདི་མེན་མས་ཟེར་ཞུ་ནི་སྦེ་ཨིན། ཏེ་རོགས་ཐད་རི་བ་རི་འབད་རུང་འདི་ནང་ལུ་ཁོང་ལུ་སྟབས་མ་བདེཝ་ར་ཐོན་སོང་པ་ཅིན་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དེ་འདུག་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ད་ཉེན་ཁ་ག་ར་བགོ་བཀྲམ་འབད་དེ་གཞུང་གི་ཁོང་ར་གི་ད་རུང་བེངཀ་གི་ག་ར་གིས་འདྲ་མཉམ་སྦེ་འབག་དགོ་པའི་གི་ང་བཅས་སྲིད་བྱུས་འདི་ཚུ་བཟོ་དོ་ཟེར་ཞུ་ནི་སྦེ་ཨིན། ད་ལས་ཕར་འབད་རུང་གཞུང་གིས་ད་རྒྱབ་སྐྱོར་འབད་འོང་ཟེར་ད་ཨ་ནི་སྦེ་ཞུ་དོ་ཟེར་ཞུ་ནི་སྦེ་ཨིན། ད་རེས་ཤར་ཕྱོགས་ཁ་ཐུག་ལུ་ལྟ་བཤལཔ་དེ་ཅིག་ར་མི་འོང་དོ་ཡོདཔ་ལས་ལྟ་བཤལ་དང་འབྲེལ་བའི་གི་ཚོང་ལཱ་འབད་མི་འདི་ཚུ་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་དེ་འབདཝ་ལས་ཤར་ཕྱོགས་རྫོང་ཁག་གི་མི་སེར་འདི་ཚུ་ཡང་གཞུང་གིས་མགྱོགས་པ་ར་ལྟ་བཤལཔ་འདི་ཚུ་བསམ་གྲུབ་ལྗོངས་མཁར་བརྒྱུད་དེ་སྦེ་འོང་བཅུག་པའི་གི་རེ་བ་བསྐྱེད་དོ་ཡོདཔ་མ་ཚད་མི་མང་ཤོས་ཅིག་གིས་ར་དེ་སྦེ་ལྟ་བཤལཔ་འདི་ཚུ་འོང་བཅུག་པ་ཅིན་མི་སྡེ་དཔལ་འབྱོར་ཡར་དྲག་གཏང་ནི་ནང་ལུ་ཕན་སྦོམ་སྦེ་ར་ཐོགས་འོང་ཟེར་བཤདཔ་ཨིན་མས། བསམ་གྲུབ་ལྗོངས་མཁར་ལས་མགོན་ཁྱིམ་གྱི་ཇོ་བོ་དང་ནོར་བུ་ཚེ་རིང་གིས་རྒྱལ་སྤྱིའི་ལྟ་བཤལཔ་ཚུ་བསམ་གྲུབ་ལྗོངས་མཁར་གྱི་རྒྱལ་སྲུང་བརྒྱུད་དེ་འོང་མ་བཅུག་མི་དེ་གིས་ཁོ་གི་ཚོང་ལཱ་ལུ་ཐོ་ག་དེ་སྦེ་ར་ཕོག་ཡོདཔ་ཨིན་ན་གི་སྐོར་ལས་བཤད་ཅི། ད་རེས་ཁོ་གི་མགོན་ཁྱིམ་ནང་ལུ་ལོ་རེ་ལུ་མགྱོནམ་རེ་རེ་གཉིས་གཉིས་ལས་བརྒལ་མི་འོང་དོ་ཡོདཔ་ཨིན་མས། ཡོདཔ་ཟེར་མི་འདི་ཕར་དང་ཚུར་ལས་ད་ལྟོ་ཚུན་ཚོད་འོང་ནི་ཡང་མེད། ཐོ་འདི་སྦོམ་སྦེ་ར་ཕོག་སྟེ་ཡོད། དེ་འབདཝ་ད་ག་དེམ་ཅིག་སྦེ་ཁོང་ཕྱི་གླིངཔ་འདི་ཚུ་བཏང་། ཨ་ནི་འབད་བ་ཅིན་འདི་ང་བཅས་རེ་ཆ་རེ་དེ་ཡང་སྐྱེས་ཏེ་ཡོད། དེ་ལས་གནམ་མེད་ས་མེད་ ཆ་མཉམ་ལུ་ཕན་ཐོགས་ཟེར་ཏོ་ཨིན་རུང་མེན་རུང་ནཱ་དུས་ཚོད་འདི་དུས་ཚོད་འགོར་མི་འདི་འཇམ་ཏོང་ཏོ་མིན་འདུག་པ་ལགས། ག་ཅི་འབད་རུང་ཏེ་ལམ་ལུགས་སྲོལ་དང་ཨ་ནི་ཚུ་བཟོ་དགོ་པས། ཏེ་ཨ་ནི་སྟབས་མི་བདེ་མ་བདེ་ནི་འདི་གིས་ད་ལྟོ་ཨ་ཙི་ཅིག་ལུས་མི་འདི་འདི་འོང་ཟེར་མནོཝ་མས་ལགས། བདེ་ཆེན་རྒེད་འོག་ག་ནི་མཚོ་ཨ་ནི་བུ་ཡ་མཚན་ཆེ་ཏོག་ཏོ་ང་བཅས་བདེ་ཆེན་གླིང་རྒེད་འོག་ནང་མཚོ་ཀི་ལོ་མི་ཊར་3་དེ་ཅིག་འབད་མི་ཅིག་ཡོད། ཨིན་རུང་ལྟ་བཤལཔ་འོང་ནི་ར་མེད། ཏེ་རྒྱལ་སྤྱིའི་ལྟ་བཤལཔ་འོང་བཅུག་པ་ཅིན་མི་སྡེ་ལུ་ཕན་ཐོགས་ནི་མས། ལྟ་བཤལ་འདི་ཚུ་ག་ནི་ཅིག་སྦེ་ནཱ་བྱོན་ཏེ་བྱོན་དྲགས་ཅིག་འབད་བ་ཅིན་ཨ་ནི་ང་བཅས་ནཱ་གི་སེམས་ཅན་སྣ་རིགས་སྣ་ཚོགས་དང་བྱ་གི་རིགས་འདི་ཚུ་ཨ་ནི་ལྟདམོ་བལྟ་ནི་གི་དོན་ལུ་ང་བཅས་གླིང་ག་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ལོ་མང་ཙམ་ཅིག་ཡར་སོ་ཨ་ནི་སྦེ་བཟོ་སྟེ་ཏེ་ཨིན་ནཱ་ཨ་ནི་བཟོ་སྟེ་འབད་རུང་ང་བཅས་ནཱ་ལུ་ཡང་ན་ཨ་ནི་ཨི་ཀོ་ཊུ་རིསཊ་ཟེར་མར་གཞུང་གི་ཁ་ཐུག་ལས་འབད་བ་ཅིན་ཏེ་འོང་བཏང་ནི་ཟེར་གསུངས་ཏེ་འབད་ལགས། འབདཝ་ད་ལུ་མར་ནཱ་བྱོན་ནི་མ་བྱོན་པར་ལོ་ལེ་ཤ་ཅིག་ཡར་སོ་ཨ་ནི་འབད་ནི་འདི་གིས་ཨ་ཙི་ཅིག་ང་བཅས་ཀྱི་གླིང་ག་འདི་ཨ་ནི་སྦེ་ལུས་ཏེ་ཡོད་ཟེར་ཞུ་ནི་ལགས། ང་བཅས་ནཱ་ལུ་རི་སོརཊ་ནང་ལུ་ལཱ་འབད་མི་ཅིག་འབད་ནི་འདི་གིས་ནད་པ་ག་བཟུམ་བྱུངམ་མས་ཟེར་ཞུ་བ་ཅིན་ནཱ་ལུ་གེམ་མ་པ་ལས་མེད་ལགས། ད་ལྟོ་འདི་སི་ཛན་ཨིན་པས་ལགས། གེམ་གྱི་ཊུ་རིསཊ་གི་དོན་ལས་སི་ཛན་ཨིན། གེམ་མ་པ་ལས་མེད། ལ་ལུ་ཅིག་ང་བཅས་སི་ཊཱཕ་ཚུ་གེམ་མེད་ནི་འདི་གིས་སྦྱིན་བདག་གིས་ད་རུང་ང་བཅས་ལུ་སེ་ལ་རི་ཚུ་བྱིན་དགོ་པས་སི་ཊཱཕ་ཚུ་ལུ། ཏེ་མངམ་ར་ནཱ་ལས་ཐོན་འགྱོ་སོ་སོ་པི་ལེསི་ནང་ལུ་ཁོང་འགྱོ་མི་ལེ་ཤ་ཡོད་ལགས། ཁ་ཙ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་འབྲུག་རྒྱལ་གྱིས་གསུངས་མི་ནང་འབྲུག་དང་རྒྱ་གར་གཉིས་ཆ་རའི་ཧོངས་ལས་རྒྱལ་སྲུང་ཁ་ལུ་ལཱ་འབད་དགོཔ་བཅའ་དགོཔ་ཚུ་འབད་ཚར་ཏེ་ཡོདཔ་ལས་རྒྱལ་སྲུང་འདི་ལྟ་བཤལ་པའི་དོན་ལུ་ནམ་སྒོ་ཕྱེ་ནི་ཨིན་ན་མགྱོགས་པ་ར་གསལ་བསྒྲགས་འབད་འོང་ཟེར་ཨིན་མས། བློན་པོ་གིས་གསུངས་མི་ནང་རྒྱལ་སྲུང་འདི་ལྟ་བཤལ་པའི་དོན་ལས་སྒོ་ཕྱེ་ནི་གི་ཐད་ལུ་རྒྱ་གར་གཞུང་གི་ཧོངས་ལས་ལཱ་ལེ་ཤ་འབད་དགོཔ་ཐོན་ཡི་ཟེར་ཨིན་མས། ཏེ་ད་རེས་ས་མཚམས་རྒྱལ་སྲུང་ཚུ་གི་གྲས་ལས་རྒྱལ་སྤྱིའི་ལྟ་བཤལཔ་ཚུ་ནང་ན་འོང་ནི་དང་ཕྱི་ཁར་འགྱོ་ཆོག་མི་འདི་ཕུན་ཚོགས་གླིང་གི་རྒྱལ་སྲུང་རྐྱངམ་ཅིག་ཨིན་མས། བསམ་གྲུབ་ལྗོངས་མཁར་གྱི་རྒྱལ་སྲུང་འདི་རྒྱལ་སྤྱིའི་ལྟ་བཤལཔ་གི་དོན་ལུ་སྒོ་ཕྱེ་མི་དེ་གིས་ཤར་ཕྱོགས་རྫོང་ཁག་ཚུ་གིས་མ་དོ་བར་ས་མཚམས་སྦོ་ལོགས་ཁ་ལུ་ཡོད་མི་རྒྱ་གར་གྱི་ཁྲོམ་ཁའི་མི་སེར་ཚུ་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་ཊི་ཨེན་གདུང་རྒྱལ་གྱིས་གསུངས་མི་ནང་ལུ་རྒྱ་གར་ལུ་བརྒྱུད་འཕྲིན་གྱི་ལས་སྡེ་འདི་ཚུ་གིས་ལམ་ལུགས་ཡར་དྲགས་ཀྱི་ལཱ་འབད་ནི་སྦེ་ཡོད་མི་འདི་ཚུ་མཇུག་བསྡུ་བའི་སྒང་ལས་འབྲུགཔ་རྒྱ་གར་ལུ་འགྱོ་མི་འདི་ཚུ་གིས་ཏེ་རྒྱ་གར་གྱི་སིམ་ཀཱཌ་འདི་ཚུ་ཐོབ་ཚུགས་ཟེར་ཨིན་མས། ཨིན་རུང་ཏེ་ལམ་ལུགས་ཡར་དྲགས་ཀྱི་ལཱ་འདི་ཚུ་ནམ་མཇུག་བསྡུ་ནི་ཨིན་ན་གི་ཐད་ཁར་ལུ་སླབ་མི་ཤེས་ནི་ཨིན་མས། ཏེ་ད་རེས་བློན་པོ་གིས་གསུངས་མི་ནང་ལུ་ལམ་ལུགས་ཡར་དྲགས་ཀྱི་ལཱ་འདི་ཚུ་འབད་ཚར་བའི་སྒང་ལས་སིམ་ཀཱཌ་གི་དོན་ལུ་ངོ་སྤྲོད་ལག་ཁྱེར་རྐྱངམ་ཅིག་ངོས་ལེན་འབད་འོང་ཟེར་ཨིན་པས། ཏེ་འབྲུག་མི་རྒྱ་གར་ལུ་འགྱོ་མི་འདི་ཚུ་ལུ་ཧེ་མ་ལས་ར་རྒྱ་གར་གྱི་སིམ་ཀཱཌ་འདི་ཚུ་ཐོབ་ཟེར་སླབ་ཡོདཔ་ཨིན་རུང་ད་རེས་ནངས་པ་སིམ་ཀཱཌ་འདི་ཚུ་ཐོབ་མ་ཚུགས་པར་ལཱ་ཁག་བཏང་སྟེ་ར་ཡོདཔ་ཨིན་པས། ཏེ་དུས་ཅི་སྤྱི་ཟླ་2པའི་གི་ནང་ལུ་རྒྱ་གར་གཞུང་གིས་འབྲུག་མི་འདི་ཚུ་ངོ་སྤྲོད་ཀྱི་ཡིག་ཆ་ངོ་སྤྲོད་ལག་ཁྱེར་དང་དེ་བཟུམ་སྦེ་ཚོགས་རྒྱན་གྱི་ངོས་འཛིན་འདྲ་པར་འདི་ཚུ་སྟོན་ཞིནམ་ལས་སིམ་ཀཱཌ་འདི་ཚུ་ཐོབ་ཟེར་བའི་གི་སྲིད་བྱུས་ཅིག་གསལ་བསྒྲགས་འབད་ནུག། རྒྱལ་ཁབ་ནང་འཕྲུལ་ཆས་ལག་ལེན་འཐབ་སྟེ་སྦེ་གོ་ལ་འཐག་ནི་འདི་ཚུ་ཡོངས་གྲགས་ཐོན་དོ་ཡོདཔ་ལས་རང་ལུགས་ཀྱི་ཐགས་འཐག་ནི་དང་འབྲེལ་བའི་གི་ལམ་སྲོལ་འདི་ཚུ་ཉམས་སྲུང་འབད་ནི་འདི་ཚར་གཅིག་བ་ཚར་གཅིག་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་འཕྲུལ་ཆས་ཀྱིས་འཐག་ཡོད་པའི་གི་གོ་ལ་གི་རིགས་འདི་ཚུ་དར་ཁྱབ་འགྱོ་མི་དང་འབྲེལ་སྤྱི་ཟླ་7པའི་གི་ནང་ལུ་འབྲེལ་བ་ཡོད་པའི་ལས་སྡེ་འདི་ཚུ་གི་བར་ན་ལུ་གྲོས་བསྡུར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་དེ་དང་གཅིག་ཁར་ལུ་ཞལ་འཛོམས་འདི་གི་གྲོས་འདེབས་འདི་ཚུ་ཡང་འབྲེལ་བ་ཡོད་པའི་གི་ལྷན་ཁག་ལུ་ཕུལ་ཡོདཔ་ཨིན་པས། འཕྲུལ་ཆས་ཀྱིས་འཐག་ཡོད་པའི་གོ་ལ་ཚུ་མང་སུ་མང་སུ་ཐོན་མི་དང་བསྟུན་རང་ལུགས་ཀྱི་ཐགས་འཐག་སྲོལ་འདི་ཉམས་མི་འགྱོ་ག་ཟེར་བའི་ཚ་གྱང་ཡོདཔ་ཨིན་མས། མ་གཞི་འཕྲུལ་ཆས་ཀྱིས་འཐག་མི་གོ་ལའི་རིགས་ཚུ་ཧེ་མ་ལས་ར་ཐོན་ཏེ་ཡོད་རུང་ད་རེས་ཀི་ཤུ་འཐག་ར་ཚུ་ཡང་ལག་འཐག་དང་ཅོག་འཐདཔ་སྦེ་ཐོན་ཏེ་འདུག། ཏེ་ཚོང་པ་ཚུ་དང་འཁྲིལཝ་ད་འཕྲུལ་ཆས་ཀྱིས་འཐག་མི་གོ་ལ་ཚུ་ལེ་ཤ་ཐོན་དོ་ཡོད་རུང་ཏེ་ཚོང་པ་ཚུ་དང་འཁྲིལཝ་ད་འཕྲུལ་ཆས་ཀྱིས་འཐག་མི་གོ་ལ་ཚུ་ལེ་ཤ་ཐོན་དོ་ཡོད་རུང་མི་མང་ཤོས་ཀྱིས་ར་ལག་འཐག་གི་གོ་ལ་ཚུ་ར་གདམ་ཁ་རྐྱབ་མས་ཟེར་བཤད་ཅི། ད་ང་བཅས་ར་མར་ཁྱིམ་ཚང་རྒྱལ་ཁབ་མར་རྒྱ་ནག་ལས་ད་ཀི་ཤུ་འཐག་ར་འདི་ཚུ་དེ་ལས་གཞན་ང་བཅས་ཀྱི་གྱོན་ཆས་འདི་ཚུ་ག་ར་མ་འདྲཝ་མ་འདྲཝ་ལེ་ཤ་ར་ཁོང་གིས་མར་ལས་ཐོན་ཏེ་སྦེ་ཏེ་ཚོང་ནང་མི་འདི་ཚུ་ནཱ་འབྱོནམ་ད་ལུ་ཁོང་གིས་དགོཔ་འདི་ར་ང་བཅས་ལག་འཐག་འཐག་རེ་ར་ལག་འདི་འཐག་མི་འདི་ར་འཚོལཝ་མས་ཟེར་ཞུ་ནི་སྦེ་ཨིན། ད་རེ་རེ་གཉིས་གཉིས་ཀྱིས་མར་ལས་ཡར་ཀི་ཤུ་འཐག་ར་ཡང་ཐོན་ཏེ་ད་རུང་ཀི་ར་མ་འདྲཝ་མ་འདྲཝ་ག་ཅི་ལོ་པེ་ས་འདི་ཚུ་ག་ར་ཐོན་ཏེ་ཏེ་ད་ཏེ་ག་ཅི་ལོ་ཨ་ནི་ནོར་འདི་གྱོན་པ་ཅིན་དྲག་ནི་མས་ཟེར་སླབ་མི་ཡང་ཐོན་མི་ཐོན་ཏེ་འདུག། ང་བཅས་ར་གིས་འཐག་མི་འདི་ཚུ་ཨ་ཙི་ཙི་གྱོནམ་ད་རུང་ཨ་ཙི་ཙི་བཟང་ར་མི་འདྲ་ཡི་ཟེར་ཞུ་ནི་སྦེ་ཨིན། ད་རུང་ཁོ་གིས་སླབ་མི་ནང་མ་གཞི་བཟོ་བཀོད་ཀྱི་ཐད་ཁར་ལག་འཐག་དང་འཕྲུལ་འཐག་གི་གོ་ལ་ཚུ་ཅོག་ར་འཐདཔ་སྦེ་མཐོང་རུང་འཕྲུལ་འཐག་གི་གོ་ལ་ཚུ་ཅ་ཚ་དྲགས་སྦེ་མཐོངམ་མས་ཟེར་ཨིན་མས། ཏེ་ལག་འཐག་གི་གོ་ལ་ཚུ་གོང་དངུལ་ཀྲམ་2000 ལས་100000གི་བར་ན་སླབ་དོ་ཡོད་རུང་འཕྲུལ་ཆས་ཀྱིས་འཐག་མི་ཚུ་5000གི་འོག་འཇུག་སླབ་དོ་ཡོདཔ་ཨིན་མས། ང་གི་ཁ་ཐུག་ལས་འབད་བ་ཅིན་འདི་ཨ་ནི་མེ་ཤིན་གྱིས་འཐག་མི་འདི་ར་དྲག་པས། ག་ཅི་སླབ་པ་ཅིན་ཨ་ནི་ཨེ་ཕོར་ཌེ་བཱལ་འདུག་པ། ཏེ་རོགས་ཨ་ཙི་ཨེ་ཕོརཌ་འབད་ཚུགས་མི་འདི་ཚུ་གིས་འདི་ད་ཧེནཌ་ཝོ་ཝེན་འདི་ཉོ་རུང་བཏུབ་པས། དེ་འབདཝ་ད་ཨེསི་ཨེ་ཇེ་ནེ་རཱལ་སྨོ་མི་ཉམ་ཆུང་འདི་ཚུ་ཨ་ནི་འདི་ཚུ་གི་དོན་ལུ་འདི་མེ་ཤིན་གྱིས་འཐག་མི་འདི་ར་དྲག་པས། དེ་ཐོག་ཁ་ལས་ང་བཅས་གྱོནམ་ད་ལུ་ཨ་ཙི་ལའིཊ་དང་ཀམ་ཕོར་ཊེ་བཱལ་ཅིག་འདུག་ཟེར་སླབ་ཨིན། སྤྱི་ཟླ་བདུན་པའི་ནང་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་གྲོས་བསྡུར་ལས་རིམ་ཅིག་འགོ་འདྲེན་འཐབ་མི་ནང་འཕྲུལ་ཆས་ཀྱི་ཐག་རིས་ཚུ་ལས་བརྟེན་རང་ལུགས་ཀྱི་ཐགས་འཐག་ནི་གི་སྲོལ་འདི་བྱེམ་ཕོག་མ་བཅུག་པར་བཞག་ནི་ལུ་གཙོ་བོ་བཏོན་དགོཔ་སྦེ་ཨིན་མས། དེ་དང་གཅིག་ཁར་རང་ལུགས་ཀྱི་ལུགས་སྲོལ་དང་གསར་གཏོད་ཀྱི་རིག་རྩལ་གཉིས་གཅིག་ཁར་ལག་ལེན་འཐབ་ནི་གི་སྐོར་ལས་ཡང་བསྟུན་གྲོས་འབད་ནུག། ད་ང་བཅས་མེ་ཤིན་ཝོ་ཝེན་གྱི་ཐད་ཁར་ལྷོད་སྦེ་འབདཝ་ད་ལུ་དམ་ཅིག་ཟེརཝ་ད་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཡིག་ཚང་ནང་འགྱོ་དགོ་དེ་འབད་ས་ཅིག་རུང་དྲ་ག་ཏེ་འགྱོ་དགོ་དེ་འབད་ས་ཅིག་རུང་ཏེ་གོ་དང་དཀྱི་ར་འདི་མ་པ་ལས་གྱོན་དགོ་པས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་དམ་ཅིག་ང་བཅས་ཀྱིས་ཌི་མཱནཌ་འདི་མིཊ་འབད་དགོ་པས་པ། ཏེ་ཌི་མཱནཌ་འདི་མིཊ་འབད་དགོ་པས་འབད་བ་ཅིན་ཏེ་ང་བཅས་ཀྱིས་མེ་ཤིན་གྱི་འཐག་ནི་གི་ལུགས་སྲོལ་འདི་ཡང་ང་བཅས་ཀྱིས་རྒྱལ་ཁབ་ནང་ལུ་གཞི་བཙུགས་ཅིག་འབད་དགོ་པས་ཟེར་ལགས། ཧེ་མ་ལས་གཞི་བཙུགས་འབད་དེ་ཡོད་མི་འདི་ཚུ་ལུ་ང་བཅས་ཀྱིས་རྒྱབ་སྐྱོར་འབད་དགོ་པས་ཟེར་ལགས། ཏེ་དེ་དང་གཅིག་ཁར་སྦེ་ང་བཅས་ཀྱིས་ད་མེ་ཤིན་གྱི་འཐག་མི་འདི་ཚུ་ཏེ་ནང་འདྲེན་འདི་ཚུ་ཨ་ཙི་ཅིག་མར་ཕབ་དགོ་པ་ཅིན་དང་པ་ར་ང་བཅས་ཀྱིས་ནཱ་རྒྱལ་ཁབ་ནང་འཁོད་ནང་ལུ་ར་རྩ་འགེངས་དགོ་པས་ཟེར་ཨིན་མས། དང་ཞག་འགོ་འདྲེན་འཐབ་ཡོད་པའི་ཞལ་འཛོམས་འདི་ནང་ལས་གོ་ལ་ནང་འདྲེན་མར་ཕབ་འབད་ནིའི་དོན་ལུ་ནང་འཁོད་ལུ་ར་འཕྲུལ་ཆས་ལག་ལེན་འཐབ་སྟེ་བཟོ་ཡོད་པའི་གོ་ལ་ཚུ་ཡར་དྲག་བཏང་ནི་དང་ལག་འཐག་དང་འཕྲུལ་འཐག་གི་གོ་ལ་ཚུ་ངོ་ཆོད་ནིའི་དོན་ལུ་ངོ་རྟགས་ཚུ་བཟོ་དགོ་པའི་གྲོས་འདེབས་བཀོད་ནུག། ད་རུང་སྡེ་ཚན་འདི་གིས་ཚོང་ཉོ་མི་ཚུ་ལུ་བརྡ་དོན་ཚུ་ལེགས་ཤོམ་སྦེ་བྱིན་ཐབས་ལུ་ལག་འཐག་དང་འཕྲུལ་འཐག་གཉིས་ཆ་རའི་དོན་ལས་སྤུས་ཚད་ཀྱི་གནས་ཚུལ་ཅིག་ཡང་བཟོ་དགོཔ་སྦེ་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་བསོད་ནམས་སྒང་སློབ་གྲྭ་ཆུང་བའི་གི་ཨ་ལོ་གི་ཕམ་དག་པ་ཅིག་གིས་ཁོང་རའི་གི་ཨ་ལོ་འདི་ཚུ་སློབ་གྲྭ་གི་དུས་ཚོད་ཚང་ས་སྒུག་སྡོད་པའི་གི་སྐབས་ལུ་ཆུ་ཤོག་གི་ཧོད་འདི་ཚུ་བཟོ་སྟེ་སྦེ་འོང་འབབ་དུམ་གྲ་རེ་བཟོ་དོ་ཡོདཔ་ཨིན་པས། ཏེ་ཕམ་འདི་ཚུ་གི་གྲངས་སུ་ལུ་དབང་པོ་ལུ་ཐོ་ཕོག་མི་གི་སློབ་ཕྲུག་འདི་ཚུ་གི་ཕམ་ཡང་ཡོདཔ་ད་ཁོང་ཆ་ཁྱབ་ཀྱིས་ཉིནམ་གཅིག་ར་སློབ་གྲྭ་ནང་སྡོད་དེ་སྦེ་ཁོང་རའི་གི་ཨ་ལོ་འདི་ཚུ་ལུ་ཆ་རོགས་འབད་དོ་ཡོདཔ་ཨིན་པས། སྐྱེས་ལོ་37ལང་མི་སབ་རི་ཏཱ་ཨ་ཅཱརྱ་གིས་དྲོ་པ་ཨ་རྟག་ར་སྐྱེས་ལོ་11ལང་མི་རྩ་འཁུམས་ཀྱི་ནད་གཞི་ཡོད་མི་མོ་རའི་བུ་འདི་སློབ་གྲྭ་ནང་སྐྱེལ་བར་འགྱོཝ་ཨིན་མས། ཏེ་ཁོ་ལུ་ཆ་རོགས་འབད་ནི་གི་དོན་ལུ་མོ་གིས་ཉིནམ་ཨ་རྟག་ར་སློབ་གྲྭ་ནང་སྡོད་དེ་ལོ་དྲུག་དེ་ཅིག་ལང་ནུག། ཨིན་རུང་མོ་བཟུམ་སྦེ་ར་ཨ་ལུའི་ཕམ་དག་པ་ཅིག་གིས་ར་སློབ་གྲྭའི་མཐའ་འཁོར་ལས་ཕར་སྡོད་དོ་ཡོདཔ་ཨིན་མས། དེ་འབདཝ་ལས་སློབ་གྲྭའི་བདག་སྐྱོང་གིས་ཕུན་ཚོགས་གླིང་གི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གཅིག་ཁར་མཉམ་འབྲེལ་འབད་དེ་ཨ་ལུའི་ཕམ་ཚུ་ལུ་ཕན་ཐོགས་པའི་སྦྱོང་བརྡར་ལས་རིམ་ཚུ་སྒྲིག་སྟེ་འདུག། ཏེ་ཧེ་མའི་བདུན་ཕྲག་གཉིས་ཀྱི་རིང་ཁོང་ཆ་ཁྱབ་ལུ་ཆུ་ཤོག་གི་ཧོད་འཐག་ནི་གི་སྦྱོང་བརྡར་བྱིན་ནུག། मेरो नानी हिँड्नु सक्दैन, आफै टोयलेट ང་གི་བུ་འདི་ཆབ་གསང་ཁོ་ར་གིས་འགྱོ་མི་ཚུགསཔ་ལས་ང་གིས་དྲོ་པ་ཆུ་ཚོད་8ལས་ར་སློབ་གྲྭ་ནང་སྒུག་སྡོད་དོ། དེ་མ་ཚད་སློབ་ཚན་སོ་སོ་གི་དོན་ལུ་སློབ་ཁང་སོར་འགྱོ་དགོཔ་མ་ཚད་ལྟོ་ཡང་བྱིན་དགོཔ་ལས་ང་ནཱ་སློབ་གྲྭ་ར་སྡོདཔ་ཨིན། ཏེ་ད་ལྟོ་ཚུན་ཚོད་ང་གིས་དེ་སྦེ་ར་སྡོད་དེ་དུས་ཚོད་འཕྲོ་བརླག་ཡར་སོ་ནུག། ཨིན་རུང་ད་རེས་སྦྱོང་བརྡར་འདི་ལས་བརྟེན་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། हामीले यो बास्केट बुन्ने ट्रेनिङ पाएर अहिले चाहिँ राम्रो भयो। ཨ་ལོ་དྲོ་པ་ནཱ་སི་ཀུལ་ནང་སྐྱེལ་ལོག་སྟེ་ཁྱིམ་ནང་འགྱོ་གེ་སླབ་ད་ལུ་གནམ་མེད་ས་མེད་ལམ་ཐག་རིང་། དེ་ལས་རང་ལུ་སྣུམ་འཁོར་ཡང་མེད་སྨོ་ལགས། སློབ་གྲྭ་ནང་ལུ་ར་སློབ་གྲྭ་མཐའ་འཁོར་ལས་ཕར་བཤལ་ཡར་བཤལ་མར་བཤལ་སྦེ་དེ་སྦེ་ག་ནི་མེདཔ་ཅིག་སྦེ་དུས་ཚོད་རྫོགས་ཡར་འོང་མས་ལགས། དེ་ལས་ད་ལྟོ་འབད་བའི་སྒང་ལས་རང་ལུ་རིག་པ་གསརཔ་ཡང་ཐོབ་ཅི། ཨ་ལོ་དབང་པོ་སྐྱོན་ཅན་གྱི་ཕམ་ཅིག་ཨིན་ལགས། ཨ་ལོ་ཌིའུ་ཊི་རྐྱབ་སྦེ་ཨ་ནི་སྦེ་སྡོདཔ་ད་ལུ་ལགས། ག་ཅི་འབད་ན་མ་ཤེས་པར་ཨ་ནི་སྦེ་སྡོདཔ་ད་ལུ་ཏེ་ང་བཅས་བཱསི་ཀེཊ་ཅིག་འཐག་ནི་གི་གོ་སྐབས་ཅིག་བྱིན་སྦེ་འབདཝ་ད་ལུ་ང་བཅས་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ་ལགས། ད་ལས་ཕར་འབདཝ་ད་ང་བཅས་ཀྱིས་ཨ་ནི་བཀོ་མ་བཞག་པར་ཨ་ནི་སྦེ་འཕྲོ་མཐུད་དེ་ར་འབད་དེ་ལགས། ད་ང་བཅས་ཀྱིས་ག་དེམ་ཅིག་འབད་ཚུགསཔ་ཅིག་རྩ་འགེངས་འབད་དེ་ལགས། ཏེ་བཙོང་ཚུགས་པ་ཅིན་བཙོང་སྦེ། ཁོང་ཆ་ཁྱབ་ནཱ་འོང་དེ་སྦེ་ར་ཤེས་ཐོག་སྦེ་དེ་སྦེ་ར་སྒུག་ད་སྒུག་སྟེ་ར་སྡོད་དགོ་པས་ལགས། ཁོང་ར་ཨ་ལུ་གི་དོན་ལས། ཏེ་ཨ་ནི་འབདཝ་ད་ལུ་ཁོང་ལུ་ད་ཨ་ནི་སྦྱོང་བརྡར་ཅིག་བྱིན་པ་ཅིན་ཁོང་རའི་ལག་རྩལ་ཅིག་ལྷབ། དེ་ལས་ཨ་ནི་ལག་རྩལ་ལྷབ་མི་འདི་གིས་ཏེ་ཁོང་ར་དུས་ཚོད་འཕྲོ་བརླག་མ་གཏངམ་དེ་ལས་ཁོང་ར་འོང་འབབ་ཅིག་བཟོ་ཚུགས་པའི་གི་དམིགས་ཏེ་བསྐྱེད་སྦེ། ཅིག་ནཱ་ལུ་དམིགས་བསལ་ཤེས་ཡོན་གྱི་ཨ་ལུ་གི་ཕམ་ཚུ་ད་དྲོ་པ་ལས་ཕྱི་རུ་ཚུན་ཚོད་ཀྱི་ཁོང་གི་ཨ་ལུ་ཅིག་བལྟ་སྟེ་འབད་ས་ག་ནི་མེད་མཐོངམ་ལས་བརྟེན་ཏེ་གིས་སྦེ་ད་ཁོང་ལུ་རིག་རྩལ་ཅིག་གི་ད་ཁོང་ར་གི་ད་ལག་རྩལ་གྱི་ད་ལས་རིམ་ཅིག་འགོ་བརྩམས་པ་ཅིན་ད་ཁོང་ལུ་ཡང་དང་པ་ཅིག་ལུ་རིག་རྩལ་ཐོབ་ནི་མས། གཉིས་པ་འབདཝ་ད་ལུ་ཁོང་ར་གིས་ཡང་ད་རང་གི་མི་ཚེ་འདི་མཐའ་འཁྱོལ་ནི་མས་ཟེར་ཨ་ཙི་འོང་འབབ་ཅིག་བཟོ་སྟེ་གིས་སྦེ་འབད་ཚུགས་ནི་མས་མནོ་སྟེ་གིས་སྦེ། ཏེ་སློབ་གྲྭ་གི་ཁ་ཐུག་ལས་ཡང་ཕམ་ཚུ་གིས་བཟོ་མི་ཧོད་ཚུ་བཙོང་ནི་གི་ཆ་རོགས་འབད་དོ་ཡོདཔ་ཨིན་མས། ད་རེས་སྦྱོང་བརྡར་འདི་རྒྱལ་སྤྱིའི་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་དོ་ཡོདཔ་ད་ད་རུང་ད་ལས་ཕར་དེ་བཟུམ་གྱི་སྦྱོང་བརྡར་ཚུ་བྱིན་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སྤྱི་ལོ་2024དང་25གི་AFC Challenge League གི་རྐང་རྩེད་འགྲན་བསྡུར་ནང་ལུ་ད་རེས་རྩེད་འགྲན་དང་པ་འདི་སྤ་རོ་FC དང་ཨིསཊ་བེང་གཱལ་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡི། ཏེ་དེ་ཁར་སྡེ་ཚན་གཉིས་ཆ་ར་གིས་གོལ་གཉིས་གཉིས་རེ་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགས་པས་མས། ཏེ་རྩེད་འགྲན་གཉིས་པ་འདི་ལྟ་མ་ཆུ་ཚོད་9ལུ་བེ་རུཊ་དང་ཨ་ཀིང་ཟེར་མི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ཨེ་ཤི་ཡ་རྐང་རྩེད་ཚོགས་པ་གིས་སྦེ་འགོ་འདྲེན་འཐབ་ནུག། ཏེ་རྩེད་འགྲན་འདི་མཇུག་བསྡུ་བའི་གི་ཤུལ་ལུ་ང་བཅས་ཀྱི་གནས་ཚུལ་བསྡུ་ལེན་པ་ཀརྨ་དབང་འདུས་ཀྱིས་སྤ་རོ་FC སྡེ་ཚན་གྱི་སློབ་སྟོན་པ་གོངམ་པུཤ་པ་ལཱལ་ཤར་མ་དང་གཅིག་ཁར་ལུ་འབྲེལ་བ་འཐབ་ཡོདཔ་ཨིན། བེང་གཱལ་ཟེར་མི་གི་སྡེ་ཚན་འདི་ཏེ་ལོ་104དེ་ཅིག་ཡར་སོ་ནུག་ལགས། གཞི་བཙུགས་འབད་དེ། ཏེ་སྤ་རོ་FC གི་སྡེ་ཚན་འདི་ང་བཅས་ལོ་8ལས་བརྒལ་མ་འགྱོ་ལགས། ཨིན་དེ་འབད་ཟེར་རུང་ར་ད་རེས་ཀྱི་ཏེ་མ་གཞི་ང་བཅས་རྒྱལ་ཁ་ཐོབ་ནི་གི་འདི་ནང་ར་ཧེ་ཅིག་པ་ལགས། ཨིན་དེ་འབད་ཟེར་རུང་ར་ཏེ་ང་བཅས་ཀྱི་བར་མཚམས་འདི་མཇུག་བསྡུ་ཞིནམ་ལས་ཨ་ཙི་ཅིག་འཐུས་ཤོར་སོ་ལགས་རྒྱབ་ཁ་ལས། ཨིན་དེ་འབད་ཟེར་རུང་ར་ཏེ་ང་བཅས་སྐུགས་གཅིག་ཐོབ་སྦེ་སྦེ་སེམས་དགའ་ཡི་ཟེར་ཞུ་ནི་མས་ལགས། ད་ང་བཅས་ཀྱི་འགྲན་བསྡུར་གཉིས་པམ་འདི་ད་བ་ཤུན་དྷ་ར་ཀིངསི་དང་གཅིག་ཁར་ཨིན། ད་ཨ་ལུ་འདི་ཚུ་གིས་ད་ཁོང་འདི་ཚུ་ནཱ་འདི་ཡོད་ཨ་ཙི་རེ་ནདཔ་ཐོན་ཐོནམ་ཡོད་པ་ཅིན་ད་ཁོང་འདི་ཚུ་གི་དོན་ལས་ང་བཅས་ཀྱིས་རི་ཀ་ཝ་རི་ཊེ་ནིང་ཅིག་འབད་འབད་འབད་དེ་ད་ད་རེས་ཀྱི་འགྲན་བསྡུར་གཉིས་པམ་འདི་ཚར་གཅིག་བལྟ་སྦེ་འབད་དེ་འཇམ་ཆེ་ག་དེ་སྦེ་ཨིན་ན་བལྟ་སྦེ་ད་འདི་གི་འཆར་གཞི་བརྩམ་ནི་སྦེ་ཟེར་ཞུ་ནི་ལགས། སི་ནོ་མེན་རེསི་བང་རྒྱུག་གི་ལས་རིམ་གྱི་ཉིནམ་གསུམ་པ་འདི་ད་ས་དྲོ་པ་མགར་ས་རྫོང་ཁག་གི་ས་གནས་ཧེ་དི་ལས་འགོ་བཙུགས་ཡོདཔ་ད་བང་རྒྱུག་མི་འདི་ཚུ་ཀི་ལོ་མི་ཊར་38དེ་ཅིག་རྒྱུག་ཞིནམ་ལས་ད་རེས་ཞག་འདི་དགེ་བཤེས་སྒོམ་ཟེར་ས་ལུ་སྡོདཔ་ཨིན་མས། ཏེ་བང་རྒྱུག་མི་འདི་ཚུ་གི་གྲས་ལས་ལ་ཡ་ལས་ཨིན་མི་ལེགས་སྐྱེས་ཀྱིས་ཧེ་མ་ལྷོད་ཡོདཔ་ད་ཁོ་གིས་དུས་ཡུན་ཆུ་ཚོད་6དང་སྐར་མ་51དང་སྐར་ཆ་50དེ་ཅིག་འགོར་ནུག། དེ་ལས་གཉིས་པ་འདི་ཨ་མི་རི་ཀ་ལས་བང་རྒྱུག་མི་ཀོ་ཌི་ལིན་ལྷོད་ཡོདཔ་ད་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་བཀྲ་ཤིས་ནོར་བུ་འདི་གསུམ་པ་ཨིན་པས། དེ་ལས་བང་རྒྱུག་མི་ཨམ་སྲུ་འདི་ཚུ་གི་གྲས་ཁ་ལས་འཇར་མ་ནི་ལས་ཨིན་མི་རོ་སེ་ན་འདི་ཧེ་མ་ལྷོད་ཡོདཔ་ད་མོ་གིས་དུས་ཡུན་ཆུ་ཚོད་7དང་སྐར་མ་18དང་སྐར་ཆ་9དེ་ཅིག་འགོར་ནུག། ཏེ་མོ་གི་རྒྱབ་ལས་ར་ལ་ཡ་ལས་ར་ཨིན་མི་པདྨ་ཆོས་སྐྱིད་ལྷོད་ཡོདཔ་ད་ཏེ་གསུམ་པ་འདི་འབད་བ་ཅིན་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་ཚེ་རིང་ལྷམོ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། ཞིབ་འཇུག་ཅིག་དང་འཁྲིལཝ་ད་སྐྱེས་ལོ་1ལས་6གི་བར་ན་འབད་མི་གི་འབྲུག་པའི་གི་ཨ་ལོ་བཞི་ཆ་གསུམ་གྱི་ཁྲག་ནང་ལུ་ཞ་རྩི་གི་ཚད་གཞི་འདི་མཐོ་སུ་ཡོདཔ་སྦེ་མཐོང་ནུག། བསམ་གྲུབ་ལྗོངས་མཁར་གྱི་རྒྱལ་སྲུང་འདི་རྒྱལ་སྤྱིའི་ལྟ་བཤལ་པའི་གི་དོན་ལུ་ནམ་སྒོ་ཕྱེ་ནི་ཨིན་ན་མགྱོགས་པ་ར་གསལ་བསྒྲགས་འབད་ནི་ཨིན་མས། AFC Challenge League གི་རྐང་རྩེད་འགྲན་བསྡུར་ནང་ལུ་ད་རེས་སྤ་རོ་FC དང་ཨིསཊ་བེང་གཱལ་སྡེ་ཚན་གཉིས་ཀྱི་བར་ན་ལུ་རྒྱལ་ཕམ་ཕྱེ་མ་ཚུགསཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་25གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་མ་ཚད་གྲངས་སུ་ཡང་གོ་ཡང་ཕོགཔ་ལས་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་སྦྱིན་སྲེག་ཕུལ་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དེ་བཟུམ་སྦེ་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་26གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་ས་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་གཞན་ཕྱྭ་འགུགས་གཡང་ལེན་རྐྱབ་ནི་དང་དེ་བཟུམ་སྦེ་མནའམ་གཏོང་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་ཡང་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་འདི་ཤཝ་ང་མེན་པར་ཁྱོད་ཨིནམ་འདྲས་མེན་ན། གནམ་ཉིནམ་མི་འདི་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་མཆོང་རྒྱུག་གི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆུང་ཆུང་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆུང་ཆུང་ནང་ཕལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆུང་ཆུང་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆུང་ཆུང་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་55000སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱའི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NSལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་173287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་འཐུས་དངུལ་ཀྲམ་65000སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཐད་ཁར་བྱོན་མི་སློབ་དཔོན་ཐུགས་རྗེ་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལས། མི་དབང་མངའ་བདག་རིན་པོ་ཆེ་གིས་ལ་ཡ་ལུ་རྒྱལ་སྲིན་ལ་ཁའི་དུས་སྟོན་ཐེངས་བདུན་པའི་ནང་དབུ་བཞུགས་མཛད་གནང་། སྤྱི་ལོ་2024་ལོའི་NDTV World Summit ཟེར་དབུ་ཁྲིད་ཞལ་འཛོམས་ཀྱི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་དང་རྒྱ་གར་གྱི་བར་ན་མཐུན་ལམ་གྱི་ལས་དོན་གཙོ་བོ་ཚུ་གི་སྐོར་ལས་གསུངས། ཧེ་མའི་ལོ་གཉིས་ཀྱི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་དུས་ཅི་སྤྱི་ཟླ་བརྒྱད་པའི་ནང་རྒྱལ་ཁབ་ནང་ལས་གློག་མེ་ཕྱིར་ཚོང་འདི་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ལ་ཡ་ལུ་རྒྱལ་སྲིན་ལ་ཁའི་དུས་སྟོན་ཐེངས་བདུན་པའི་ནང་དབུ་བཞུགས་མཛད་གནང་ཡི། དེ་བཟུམ་སྦེ་དུས་སྟོན་དེ་ནང་བློན་ཆེན་དང་ལྡོག་ཕྱོགས་འགོ་ཁྲིདཔ་ལྷན་རྒྱས་གཞུང་ཚོགས་ཀྱི་བློན་པོ་དང་སྤྱི་ཚོགས་ཀྱི་འཐུས་མི་ཚུ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཡང་ཡོདཔ་ཨིན་མས། ཏེ་རྒྱལ་སྲིན་ལ་ཁའི་དུས་སྟོན་འདི་བརྩི་སྲུང་ཞུ་ནིའི་དོན་ལུ་གཞན་མི་རྫོང་ཁག་ཚུ་ནང་ས་ཁ་མཐོ་ས་ལས་ཕར་སྡོད་མི་ཚུ་གིས་ཡང་གྲལ་ཁར་གཏོགས་ནུག། མི་དབང་མངའ་བདག་རིན་པོ་ཆེ་དུས་སྟོན་བརྩི་སྲུང་འབད་སའི་རྟེན་འབྲེལ་ཐང་ནང་རང་ལུགས་ཆིབས་གྲལ་བརྩམས་ཏེ་ཕེབས་བསུ་ཞུ་ཡོདཔ་ཨིན། དེ་ལས་ལ་ཡ་གི་མི་སེར་ཚུ་གིས་མི་དབང་མཆོག་ལུ་འབུལ་བ་ཚུ་ཕུལ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་དུས་སྟོན་དེ་ཁར་འཛོམས་མི་མི་སེར་ཚུ་ལུ་ཉི་མའི་ལྟོ་ཁ་ཡང་གནང་ཡི། དུས་སྟོན་འདི་ནང་རྩེད་རིགས་ཀྱི་ལས་རིམ་ལོ་ལྟར་ལ་ཡ་གི་བང་རྒྱུག་དང་གཉའ་རྒོད་འགྲན་བསྡུར་དེ་ལས་རྟ་རྒྱུག་དང་རྒྱན་ཤོག་གི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། དེ་ལ་ཡ་གི་བང་རྒྱུག་ནང་ལུ་ལ་ཡ་ལས་ཀརྨ་ཆོས་སྒྲོན་གྱིས་ཨང་དང་པ་ཐོན་ཡོདཔ་ད་དེ་ཡང་མོ་གིས་ཀི་ལོ་མི་ཊར་25་གི་བང་རྒྱུག་དེ་དུས་ཡུན་ཆུ་ཚོད་ཕྱེད་དང་གསུམ་མ་ལངམ་ཅིག་ནང་མཇུག་བསྡུ་ཡོདཔ་ཨིན་མས། དེ་ལས་ཕོ་སྐྱེས་ཀྱི་དབྱེ་ཁག་ནང་རྒྱལ་པོའི་སྐུ་སྲུང་དམག་སྡེ་ནང་ལས་ཆོས་སྐྱིད་རྡོ་རྗེ་གིས་ཨང་དང་པ་ཐོན་ནུག། དེ་ཁོ་གིས་ཀི་ལོ་མི་ཊར་25་དེ་དུས་ཡུན་ཆུ་ཚོད་གཉིས་མ་ལངམ་ཅིག་ནང་མཇུག་ཚུགས་ཏེ་ཡོདཔ་ཨིན་མས། དེ་དང་གཅིག་ཁར་ལ་ཡ་གི་མི་སེར་ཚུ་གིས་མི་དབང་མཆོག་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་སྟེ་སྐལ་བ་བཟང་ཡི་ཟེར་བཤད་ཅི། དུས་སྟོན་དེ་ནང་རྒྱལ་སྤྱིའི་ཨ་ལུའི་མ་དངུལ་ལས་རིམ་བརྒྱུད་དེ་ཐིམ་ཕུག་ལས་སློབ་ཕྲུག་ཚུ་གིས་ལ་ཁ་མཐོ་སའི་མི་སེར་ཚུ་ལུ་ཕན་ཐོགས་པའི་གནམ་གཤིས་དང་སོ་ནམ་གྱི་བཟོ་བཀོད་ཚུ་འགྲེམས་སྟོན་འབད་ནུག། དེ་དང་གཅིག་ཁར་དུས་སྟོན་དེ་ནང་རྫོང་ཁག་བཅུ་ཐམ་གྱི་ས་ཁ་མཐོ་ས་ལས་ཕར་སྡོད་མི་མི་སེར་ཚུ་གིས་ཁོང་རའི་རང་ལུགས་ཀྱི་ཞབས་ཁྲ་དང་ལས་རིམ་ཚུ་ཕུལ་ཡོདཔ་ཨིན་མས། དེ་བཟུམ་སྦེ་ཁོང་གི་མི་ཚེའི་གནས་སྟངས་དང་ལམ་སྲོལ་དེ་ལས་ལ་ནོར་གྱི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་ནུག། དེ་ཉིནམ་གཉིས་ཀྱི་དུས་སྟོན་དེ་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལ་ཡ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་རྣམས་དགུང་ཞག་བཅུ་ཐམ་གྱི་རིང་ཨོསི་ཊྲེ་ལི་ཡ་ལུ་གཟིགས་སྐོར་གནང་བའི་ཤུལ་སྤྱི་ཟླ་འདི་གི་སྤྱི་ཚེས་19་ལུ་ལོག་རྒྱལ་ཁབ་ནང་ཕེབས་གནང་ཡི། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་སྲས་སྲོས་རྣམས་ཀྱིས་སིཌ་ནི་དང་ཀེན་བེ་ར་དེ་ལས་པརཐ་ལུ་བྱོན་ཞིནམ་ལས་འབྲུག་མི་ཨོསི་ཊྲེ་ལི་ཡ་ལུ་སྡོད་མི་27000ལྷགཔ་ཅིག་ལུ་མཇལ་འཕྲད་གནང་ཡོདཔ་ཨིན། ཏེ་ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་སྲས་སྲོས་རྣམས་ལུ་དགའ་ཚོར་གྱི་བསུ་བ་བསུ་ལེན་ཕུལ་ཡོདཔ་ད་ཁོང་མང་ཤོས་ཅིག་གིས་ཕྱིའི་རྒྱལ་ཁབ་ནང་སྦེ་མི་དབང་མངའ་བདག་རིན་པོ་ཆེ་མཇལ་ཁ་ཞུ་ནིའི་གོ་སྐབས་ཐོབ་མི་འདི་སྐལ་བ་བཟང་ཤོས་ཅིག་ཨིནམ་མ་ཚད་འབྲུག་ལུ་ལོག་ལྷོད་པའི་ཉམས་ཅིག་ཡང་ཤར་ཡི་ཟེར་བཤད་ཡོདཔ་ཨིན། ཏེ་ཨོསི་ཊྲེ་ལི་ཡ་ལུ་བཞུགས་པའི་རིང་མི་དབང་མངའ་བདག་རིན་པོ་ཆེ་གིས་སྤྱི་ཁྱབ་ཡོངས་ཁྱབ་དང་བློན་ཆེན་དེ་ལས་གཞན་གཞུང་དང་ཚོང་པའི་འགོ་ཁྲིདཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཨོསི་ཊྲེ་ལི་ཡ་གི་གཞུང་ལུ་གཟིགས་སྐོར་གྱི་སྐབས་མི་དབང་སྐུ་འཁོར་རྣམས་ལུ་བསུ་བ་བསུ་ལེན་མ་བཏུབ་བཏུབ་སྦེ་ཕུལ་ཡོད་མི་ལུ་བཀའ་དྲིན་དགའ་ཚོར་གསུངས་གནང་ནུག། དེ་དང་གཅིག་ཁར་ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཚུ་གིས་ཡང་གཟིགས་སྐོར་ལས་རིམ་གྱི་སྐབས་དགའ་བ་དང་བརྩེ་བའི་བསུ་བ་ཕུལ་མི་ལུ་ཡང་དགའ་ཚོར་ཡོད་ཟེར་གསུངས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་ལུ་རྒྱལ་རབས་ཅན་གྱི་གཟིགས་སྐོར་གནངམ་དང་འབྲེལ་མི་དབང་མཆོག་གིས་ཐུགས་བཞེད་གནང་མི་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་འཆར་གཞི་ཚུ་གསུངས་ཡོདཔ་ཨིན། དེ་དང་གཅིག་ཁར་མི་དབང་མཆོག་གིས་རྒྱལ་ཁབ་གོང་འཕེལ་གྱི་ལཱ་ཚུ་འབདཝ་ད་འབྲུག་མི་ཚུ་ས་གནས་ག་ཏེ་ལུ་སྡོད་དེ་འབད་རུང་དེ་ནང་གྲལ་ཁར་གཏོགས་དགོ་ཟེར་བའི་བཀའ་སློབ་གནང་མི་དང་བསྟུན་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་ཡང་སེམས་ཁ་ལུ་ཚོར་སྣང་མ་འདྲཝ་ཅིག་བྱུང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཐུགས་བཞེད་ཚུ་གི་སྐོར་ལས་གསུང་བཤད་གནང་ཡོདཔ་ལས་འབྲུག་མི་ཨོསི་ཊྲེ་ལི་ཡ་ལུ་སྡོད་མི་ཚུ་གི་དོན་ལུ་མི་དབང་མཆོག་གི་གཟིགས་སྐོར་ལས་རིམ་འདི་སེམས་ཁ་ལུ་འདུ་ཤེས་དང་བློ་སྟོབས་བྱུང་བའི་སྒྲིག་འགལ་ཅིག་སྦེ་ཐོན་ཡོདཔ་ཨིན་མས། ད་རུང་མི་དབང་མཆོག་གི་གསུང་བཤད་འདི་འབྲུག་མི་རེ་རེ་བཞིན་དུ་གི་དོན་ལུ་ཨིནམ་ལས་ཡར་རྒྱས་དང་སྤྱི་མཐུན་གྱི་བརྡ་མཚོན་ཡང་ཨིན་མས། ང་བཅས་རའི་ཁ་ཐུག་ལས་འབད་ཚུགས་པ་ཅིན་བུང་དང་རྒྱུ་གིས་སྦེ་ཆ་རོགས་འབད་ནི་གི་སེམས་མ་གཏོགས་ཏེ་འབད་མ་ཚུགས་མི་འབད་བ་ཅིན་སྨོན་ལམ་བཏབ་སྟེ་ཏེ་རྒྱལ་ཁབ་ནང་ལུ་གོང་ནས་གོང་དུ་འཕེལ་བཅུག་ཟེར་ལགས། མངའ་བདག་རྒྱལ་པོའི་གི་ཐུགས་བཞེད་འདི་ཨ་ནི་སྦེ་སྨོན་ལམ་བཏབ་དོ་ཟེར་ཞུ་ནི་སྦེ་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་སྤྱི་དང་མ་འདྲ་བའི་གི་དགོངས་འཆར་ཐུགས་འཆར་དགོངས་གཏེར་ལས་འཁྲུངས་པའི་གི་ལས་སྣ་ཅིག་འབདཝ་ལས་བརྟེན་ཏེ་གིས་སྦེ་ཐད་རི་བ་རི་ར་དོགས་པ་མིན་འདུག་ཟེར་མི་ཅིག་ངེ་གི་སེམས་ཁ་ལུ་ཨ་ནི་སྦེ་མནོ་ཡི་ཟེར་ཞུ་ནི། དེའི་ནང་དོན་ཉིད་ལས་ཁོང་ལཱ་འབད་མི་ཆ་ཁྱབ་སྦེ་དེ་ནང་ལུ་འཐུས་མི་ཆ་ཁྱབ་སྦེ་མཁས་མཆོག་ཙང་ཙ་འཛམ་བུ་གླིང་ནང་ལས་གསལ་ཏེ་གིས་སྦེ་འོང་མི་ཙང་ཙ་འབདཝ་ད་ལུ་ཐད་རི་བ་རི་ར་མངའ་བདག་རིན་པོ་ཆེ་གི་དགོངས་བཞེད་དང་ང་བཅས་མི་སེར་ཆ་ཁྱབ་ཀྱི་རེ་བ་འདི་མ་འགྲུབ་པའི་མི་སྲིད་ནི་མས་ཟེར་མི་ཅིག། ཕྱི་རྒྱལ་ལུ་སྡོད་དེ་ལོ་ལེ་ཤ་སོང་ཡོད་མི་འབྲུགཔ་ཚུ་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་འདི་ཁོང་ཆ་ཁྱབ་རྒྱལ་ཁབ་གོང་འཕེལ་གྱི་གཞི་འགྱམ་ནང་འགན་ཁུར་འབག་མི་ཅིག་ཨིན་ཟེར་བའི་དྲན་གསོ་བཟུམ་ཅིག་ཡང་ཨིན་མས། ད་རུང་དྲན་ཤེས་ཁྲོམ་འདི་འབྲུག་པའི་མི་ཚུ་ག་ཏེ་ལུ་འགྱོ་སྟེ་འབད་རུང་འབྲུག་རྒྱལ་ཁབ་དང་དེ་གི་མ་འོངས་གནས་སྟངས་ཚུ་སེམས་ཁར་བསྐྱེད་དགོ་པའི་དྲན་གསོ་ཅིག་ཨིན་མས། ཏེ་ད་ལྟོ་ང་བཅས་ཀྱིས་ནཱ་ལས་ཕར་ག་དེ་དྲག་དྲག་ཏེ་ང་བཅས་ར་ཕོ་རེན་ཀ་རེན་སི་གི་ཏེ་ད་རྒྱབ་སྐྱོར་ཕུལ་ནི་གི་རེ་བསམ་པ་དང་ཏེ་ཤུལ་ལས་འབད་དེ་འབད་རུང་ང་བཅས་ར་ནཱ་ལས་ཐོབ་ཚུགས་པའི་གི་ལྷབ་ཚུགས་པའི་གི་རིག་རྩལ་ཡོད་རུང་ཡོན་ཏན་ཡོད་རུང་སྦྱང་བ་ཡོད་རུང་ག་ཅི་ར་ཡོད་རུང་ཏེ་ཨ་ནི་འབག་ཞིན་ན་འབག་ཞིན་ན་སྦེ་ཏེ་ཕར་ང་བཅས་ར་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ནང་ལོངས་སྤྱོད་ནི་དང་ཏེ་ཕར་ལུ་རྒྱབ་སྐྱོར་ཕུལ་ནི་གི་ཏེ་རེ་བ་ཨིན་ཟེར་ཞུ་ནི་ལགས། ནཱ་ལས་ད་ཆོས་ཡོན་ཏན་ལྷབ་ཚར་སྦེ་ཡར་འབྲུག་རྒྱལ་ཁབ་ལུ་འགྱོཝ་སྨོ་ལགས། ད་ཨ་ནི་ཚུ་མ་འོངས་གོང་འཕེལ་གྱི་ལས་འགུལ་ཚུ་ནང་ལུ་བཅའ་མར་གཏོགས་ནི་གི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ང་ར་རྐྱངམ་ཅིག་མེན། ད་ང་བཅས་ཕར་ད་ཅི་ཌིསི་ཀ་ཤཱན་ཚུ་ཉན་ཨ་ནི་སྦེ་སྡོདཔ་ད་ད་ང་བཅས་ཆ་རོགས་ག་ར་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཨིན་ལགས། ང་བཅས་ཕྱི་རྒྱལ་ཁབ་སྡོད་མི་འདི་ཚུ་ལུ་མ་འདྲཝ་ཅིག་སྦེ་ར་ལགས། ཚོར་སྣང་མ་འདྲཝ་ཅིག་སྦེ་ར་བློ་སྟོབས་མ་འདྲཝ་ཅིག་སྦེ་ར་ཐོབ་པས་ལགས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་འདི་འབྲུག་ལུ་སྐྱེ་དགོཔ་སྦེ་འབད་རུང་ང་བཅས་ར་གི་ཨ་ལོ་ཚུ་ཏེ་ང་བཅས་ར་གི་ཕིའུ་ཅར་ཇེ་ནེ་རེ་ཤཱན་ཕྱི་རྒྱལ་ཁབ་ལས་ཕར་སྡོད་མི་ལགས། ཏེ་ད་ལྟོ་འབྲུག་ལུ་སྐྱེས་ཏེ་ཡོད་མི་འདི་ཚུ་ཤུལ་ལས་སྦོམ་འགྱོ་ཉམས་མྱོང་ཐོབ་ལྕོགས་གྲུབ་ཡོདཔ་འབདཝ་ད་ལུ་ཨ་ནི་ལྕོགས་གྲུབ་དང་ཉམས་མྱོང་འདི་སྟོན་པ་ལུ་རྒྱལ་ཁབ་གཞན་ཁར་འགྱོ་མ་དགོ་པར་རང་གི་རྒྱལ་ཁབ་ནང་ར་གཞན་ལས་དྲག་སྦེ་འབད་ནི་གི་གོ་སྐབས་བཟོ་ནི་གི་འཆར་གཞི་སྦོམ་བརྩམས་མི་འདི་ལུ་ང་བཅས་མི་སེར་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཞུ་ནི་ཟེར་མངའ་བདག་རྒྱལཔོ་ལུ། དགའ་ཡང་སྐྱེ་ས་གི་ཡུལ་ནང་ར་དགའ་ཟེར། ད་ཨ་ནི་འབདཝ་ད་ལུ་མནོ་ས་ཡང་དེ་སྦེ་ར་ཨིན་ལགས། ཐད་རི་བ་རི་སྦེ་ར་ཡར་འོང་སྟེ་གིས་སྦེ་འབད་ད་པ་ཅིན་ཏེ་སེམས་ཁ་ལུ་ཡང་འདི་དགའ་ཡི། ཏེ་རང་གི་འོང་འབབ་ཡང་འདི་ལས་བཟོ་ཚུགས་པས། ཏེ་གནམ་མེད་ས་མེད་ཁེ་ཕན་སྦོམ་འདུག། ད་ཨ་ནི་འབདཝ་ད་ལུ་ནང་སྲིད་སྐོར་ལས་འདི་ཐད་རི་བ་རི་ང་ཡང་ཨ་ཕི་ནང་ལུ་ང་ར་གིས་ལྕོགས་ལྕོགསཔ་ཅིག་འདི་འབད་ཚུགས་ནི་གི་ལམ་ཅིག་འདི་སྦོམ་སྦེ་ར་ཁ་ཙ་མངའ་བདག་རིན་པོ་ཆེ་གསུང་བཤད་ལས་བརྟེན་ཏེ་གིས་སྦེ་མཐོང་ཅི། ལམ་སྟོན་དང་བཀའ་སློབ་ལས་བརྟེན་ཏེ་གིས་སྦེ་ཡོན་ཏན་ཐོབ་ཅི་ཟེར་ཞུ་ནི་ཨིན་ལགས། ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གཟིགས་སྐོར་ལུ་བྱོན་མི་འདི་ཡང་རྒྱལཔོ་དང་མི་སེར་གྱི་བར་ན་ཐ་དད་དམ་ཚིག་འགྱུར་བ་མེད་པའི་བརྡ་མཚོན་དང་མི་དབང་མཆོག་ལས་མི་སེར་ཚུ་ལུ་ཐུགས་ཀྱི་བརྩེ་བ་དང་བྱམས་སྐྱོང་གནང་བའི་སྒྲིག་འགལ་ཅིག་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་པརཐ་ལས་བསོད་ནམས་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2024ལོའི་NDTV World Summit ཟེར་དབུ་ཁྲིད་ཞལ་འཛོམས་ཀྱི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་དང་རྒྱ་གར་གྱི་བར་ན་མཐུན་ལམ་གྱི་ལས་དོན་གཙོ་བོ་ཚུ་གི་སྐོར་ལས་གསུངས་ནུག། དེ་ཁར་བློན་ཆེན་གྱིས་གོ་ལོ་བཱལ་སའུཐ་གི་ལུང་ཕྱོགས་ནང་རྒྱ་གར་འདི་འགོ་ཁྲིད་འབད་མི་རྒྱལ་ཁབ་ཅིག་འབདཝ་ལས་དེ་ལུ་ཁག་ཆེ་བའི་འགན་ཁུར་ཚུ་གསུངས་ཡོདཔ་མ་ཚད་འབྲུག་དང་རྒྱ་གར་གྱི་བར་ན་སླར་འབྱུང་ནུས་ཤུགས་ཀྱི་ལས་འགུལ་ཚུ་ནང་མཉམ་འབྲེལ་འབད་དོ་ཡོད་མི་གི་སྐོར་ལས་ཡང་གསུངས་ཡི། དོ་རུང་བློན་ཆེན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སའི་ཆགས་ཚུལ་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་ཕན་ག་དེ་སྦེ་ར་ཐོགས་ཚུགས་ག་གི་སྐོར་ལས་ཡང་གསུངས་ཡི། བློན་ཆེན་གྱིས་འཛམ་གླིང་ལུ་རྒྱ་གར་རྒྱལ་ཁབ་འདི་གསར་གཏོད་དང་དཔལ་འབྱོར་དེ་ལས་འགོ་ཁྲིད་འབད་ཐངས་ཚུ་ག་ཅི་གི་ཐད་ལས་འབད་རུང་གོ་ལོ་བཱལ་སའུཐ་ལུང་ཕྱོགས་ཀྱི་རྒྱལ་ཁབ་ཚུ་གི་དཔེ་ལྟ་བཏུབ་ཅིག་ཨིན་ཟེར་གསུངས་ཡི། As a matter of fact, if there's anybody, any country that can sort out today's problems, འཛམ་གླིང་ནང་དཔལ་འབྱོར་གྱི་དཀའ་ངལ་ཐོན་པའི་སྐབས་རྒྱལ་ཁབ་ག་ར་གིས་རྒྱ་གར་ལུ་ཆ་བཞགཔ་ཨིན། དེ་སྒང་ནད་ཡམས་ཀྱི་སྐབས་ལུ་ཡང་རྒྱལ་ཁབ་ར་ཤི་ཡ་དང་ཡུཀ་རེན་ཚུ་ཡང་སྨན་ཁབ་རྒྱ་གར་ལས་འཚོལ་ཏེ། དེ་སྦེ་ཚུད་མི་འདི་ང་གིས་འབད་བ་ཅིན་རྒྱ་གར་གྱི་བློན་ཆེན་མོ་དི་ཨིན། Medicine. Even Russia and Ukraine, if there's any person who can sort it out, I do believe it is Prime Minister Modi. ད་རུང་བློན་ཆེན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ལཱ་ཁག་སྦེ་འབྲུག་དང་རྒྱ་གར་གྱི་ས་མཚམས་ཁར་ཆགས་ནི་སྦེ་ཐག་བཅད་ཡི་ཟེར་ཨིནམ་ད་དེ་ལས་བརྟེན་རྒྱ་གར་རྒྱལ་ཁབ་ལུ་ཕན་ག་དེ་སྦེ་ཐོགས་ཚུགས་ག་ཡང་གསུངས་ཡི། His Majesty said, "Our future is linked with India. If we establish the special administrative zone anywhere else," རང་སྐྱོང་ལུང་ཕྱོགས་འདི་ས་གོ་ག་ཐོབ་གཞི་བཙུགས་འབད་བ་ཅིན་ཡང་ལེགས་ཤོམ་འགྱོ་འོང་ཡང་མི་འགྱོ། དེ་འབདཝ་ལས་རྒྱ་གར་གྱི་ས་མཚམས་རྩ་བར་གཞི་བཙུགས་འབད་བ་ཅིན་ང་བཅས་ཀྱི་མ་འོངས་པ་འདི་རྒྱ་གར་དང་ཆ་མཉམ་འབྲེལ་འབད་དེ་ར་སྡོད་ནི་ཨིནམ་ལས་ཁྲོམ་ཚོགས་འདི་འབྲུག་དང་རྒྱ་གར་གཉིས་ཆ་ར་གི་དོན་ལུ་ཨིན་པས་ཟེར་ཧ་གོ་ཡི། With India. And then I understood that the Gelephu Mindfulness City is not about Bhutan. It is about India and Bhutan. དེ་དང་གཅིག་ཁར་བློན་ཆེན་གྱིས་རྒྱ་གར་གྱིས་འབྲུག་རྒྱལ་ཁབ་ལུ་ལོ་ལྔའི་འཆར་གཞི་13པ་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ལས་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལས་མ་དངུལ་གནང་མི་ལུ་བཀའ་དྲིན་དགའ་ཚོར་གསུངས་ཡོད་པའི་ཁར་རྒྱ་འབྲུག་གཉིས་ཀྱི་བར་ན་ཁག་ཆེ་བའི་གོང་འཕེལ་གྱི་ལས་རིམ་ཚུ་གུ་ལཱ་འབད་དོ་ཡོད་པའི་སྐོར་ལས་ཡང་གསུངས་ནུག། ཏེ་ད་ལྟོ་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་གྱི་ལས་རིམ་གཙོ་བོ་ར་སླར་འབྱུང་ནུས་ཤུགས་དང་གནམ་གཤིས་འགྱུར་བ་གི་ཐད་ལུ་ཨིན་མས། This year we're going to inaugurate another 1,020 megawatts, again in partnership with India. In the next དུས་ཅི་ཡང་རྒྱ་གར་དང་མཉམ་འབྲེལ་འབད་དེ་མེ་ག་ཝཊ་1021འབད་མི་གློག་མེའི་ལས་འགུལ་ཅིག་སྒོ་འབྱེད་འབད་ནི་ཨིན། ད་རུང་ཤུལ་མའི་ལོ་ལྔ་གི་ནང་འཁོད་རྒྱ་གར་དང་མཉམ་འབྲེལ་འབད་དེ་མེ་ག་ཝཊ་2000ལྷགཔ་ཅིག་གི་ལས་འགུལ་ལེ་ཤ་འགོ་བཙུགས་ནི་ཨིན། ཏེ་ང་བཅས་ཀྱིས་དངོས་འབྲེལ་གྱི་གློག་མེའི་ལཱ་འབད་ནི་ལས་འགོ་བཟུང་རང་བཞིན་གནས་སྟངས་སྲུང་སྐྱོབ་འབད་ནི་གི་ཐད་ཁར་རྒྱ་གར་དང་མཉམ་འབྲེལ་འབད་དེ་ར་སྡོད་འོང་། The big cats, an alliance of big cats, we work closely with the government of India. ད་རུང་བློན་ཆེན་གྱིས་རྒྱ་གར་གཞུང་གིས་མ་དོ་བར་སྒེར་གྱི་ལས་སྡེ་དང་ཆ་མཉམ་འབྲེལ་གྱི་ལས་འགུལ་མང་རབས་ཅིག་ཡོད་པའི་སྐོར་ལས་ཡང་གསུངས་ནུག། ཏེ་ཞལ་འཛོམས་འདི་ནང་འཛམ་གླིང་གི་འགོ་ཁྲིདཔ་ཚུ་གཅིག་ཁར་འཛོམས་ཏེ་ཁག་ཆེ་བའི་གནད་དོན་ཚུ་གི་སྐོར་ལས་གྲོས་བསྡུར་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་མིག་ཏོ་མ་མཐོངམ་ཐོན་ནི་གི་རྒྱུ་རྐྱེན་ཚུ་གི་གྲས་ལས་ཁྱབ་ཆེ་ཤོས་ཅིག་གུ་རམ་གྱི་ནད་གཞི་ལུ་བརྟེན་མིག་ཏོ་ལུ་གནོད་མི་འདི་ཨིནམ་ད་གུ་རམ་གྱི་ནད་གཞི་ཡོད་མི་ཚུ་མིག་ཏོ་གི་བརྟག་དཔྱད་འབད་བ་ཅིན་མིག་ཏོ་མ་མཐོངམ་ཐོན་ནི་ལས་བཀག་ཚུགས་ཟེར་ཨིན་མས། སྤྱི་ལོ་2022ལས་2030གི་བར་ན་ལྷོ་ཨེ་ཤི་ཡ་ལུ་མིག་ཏོ་སྨན་བཅོས་ཀྱི་དང་ལེན་འཆར་གཞི་ནང་ལུ་ཡང་གུ་རམ་ནད་གཞི་ཡོད་མི་བརྒྱ་ཆ་80དེ་ཅིག་གིས་དུས་རྒྱུན་མིག་ཏོ་བརྟག་དཔྱད་འབད་དགོཔ་སྦེ་བཀོད་དེ་ཡོདཔ་ཨིན་མས། ཨིན་རུང་འབྲུག་ལུ་འབད་བ་ཅིན་རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་ནང་གུ་རམ་གྱི་ནད་གཞི་ཡོད་མི་ཕྱེད་ཀ་ཙམ་ཅིག་གིས་མིག་ཏོ་གི་བརྟག་དཔྱད་འབད་དོ་ཡོདཔ་ཨིན་མས། རྒྱལ་ཡོངས་གསོ་བའི་ཞིབ་འཇུག་2023དང་འཁྲིལཝ་ད་ལཱ་འབད་མི་དང་ཁྲོམ་སྡེ་ཕྱི་ལས་ཕར་སྡོད་མི་གུ་རམ་གྱི་ནད་གཞི་ཡོད་མི་ཚུ་དང་ཕྱདཔ་ད་གཡོག་ལས་དགོངས་ཞུ་ཡོད་མི་དང་ལཱ་མེད་པར་སྡོད་མི་དེ་ལས་ཐིམ་ཕུག་ཁྲོམ་སྡེ་ནང་སྡོད་མི་གུ་རམ་ནད་གཞི་ཡོད་མི་ཚུ་གིས་མིག་ཏོ་གི་བརྟག་དཔྱད་འབད་ཡོདཔ་ཨིན་མས། ཏེ་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་དཔྱད་ལྟེ་བའི་མིག་ཏོ་མཁས་མཆོག་ཅིག་གིས་སླབ་མིའི་ནང་གུ་རམ་གྱི་ནད་གཞི་ཐོབ་མི་ནདཔ་ཚུ་མིག་ཏོ་བརྟག་དཔྱད་འབད་ནི་དུས་ཚོད་ཕྱི་མི་དེ་ཡང་ནདཔ་ཚུ་གསོ་བའི་ལྟེ་བ་ཚུ་ལས་ལམ་ཐག་རིང་སར་སྡོད་ནི་དེ་གིས་ཨིནམ་སྦེ་སླབ་མས་ཟེར་ཨིན་མས། ནོན་པྲོ་ལི་ཕེ་རེ་ཊིབ་ཌའི་བི་ཊིས་འབད་ཨ་ཙི་ཅིག་ད་གནས་ཚུལ་ཤུགས་གནས་ཚུལ་མེད་མི་གི་རྩ་གི་ནད་གཞི་འདི་ད་ཡང་ན་ཁག་གསུམ་སྦེ་འདུག་པ་ལགས། ད་ང་བཅས་ད་ཨིང་སྐད་ནང་འབད་བ་ཅིན་ mild, moderate and severe ཟེར་སླབ་མས་ལགས། ཏེ་མའིལཌ་དང་མོ་ཌ་རེཊ་འདི་མའིལཌ་ཙམ་ཅིག་ཡོད་པ་ཅིན་ཏེ་ད་ང་བཅས་ཀྱིས་ལོ་གཅིག་ནང་འཁོད་ནང་ཚར་རེ་ཅིག་ཚར་རེ་འོང་པ་ཅིན་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་མོ་ཌ་རེཊ་ཟེར་སླབ་པ་ཅིན་ཨ་ཙི་ཅིག་བར་མཚམས་ཙམ་ཅིག་ཨིན་མས། ཏེ་ཨ་ནི་འདི་ཟླཝ་དྲུག་དྲུག་བར་ན་ཚར་རེ་འོང་དགོ་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་མིག་ཏོ་ལོག་སྟེ་བརྟག་དཔྱད་འབད་ནི་འདི་རྒྱལ་ཡོངས་མིག་ཏོ་སྨན་བཅོས་ལྟེ་བ་གིས་མ་དོ་བར་ལུང་ཕྱོགས་སྨན་ཁང་དང་ཕུན་ཚོགས་གླིང་དེ་ལས་བསམ་རྩེ་སྨན་ཁང་ཚུ་ལས་ཡང་བྱིན་དོ་ཟེར་ཨིན་མས། དེ་བཟུམ་སྦེ་མིག་ཏོ་ལུ་སྐྱོན་ཕོག་མི་ཚུ་ཡང་ནད་གཞི་གི་ཚབས་ཆེ་ཧིང་དང་འཁྲིལ་ཏེ་གཤག་བཅོས་དང་གཞན་མི་སྨན་བཅོས་ཚུ་འབད་དོ་ཟེར་བཤད་ཅི། ཨིན་རུང་དྲུང་འཚོ་ཚུ་གིས་སླབ་མིའི་ནང་འགོ་ཐོག་ལུ་ནད་རྟགས་ཚུ་ག་ནི་ཡང་མི་སྟོན་དོ་ཡོདཔ་ལས་ཁོང་གིས་གུ་རམ་ནད་གཞི་ཡོད་མི་ཚུ་ལུ་མིག་ཏོ་གི་བརྟག་དཔྱད་འབད་བར་འོང་དགོ་པས་སླབ་དོ་ཟེར་ཨིན་མས། ད་རུང་དྲུང་འཚོ་ཚུ་གིས་ལོ་གསུམ་དེ་ཅིག་གི་ཧེ་མ་ཞིབ་འཚོལ་འབད་མི་དང་འཁྲིལཝ་ད་གུ་རམ་གྱི་ནད་གཞི་ཐོབ་མི་བརྒྱ་ཆ་36་དེ་ཅིག་ལུ་མིག་ཏོ་དང་འབྲེལ་བའི་ནད་གཞི་ཚུ་ཐོབ་སྟེ་ཡོདཔ་སྦེ་བདག་འཛིན་ཏེ་ཡོདཔ་སྦེ་བཤད་ཅི། ད་མེ་ཀུ་ལོ་པེ་ཐི་ཟེར་མི་འདི་རེ་ཊི་ན་གི་བར་ན་ཀོམ་ཁག་ཆེ་ཤོས་ཅིག་ས་གོ་ཅིག་ཡོདཔ་ཨིན། ཨ་ནི་ལུ་མེ་ཀུ་ལ་ཟེར་སླབ་ཨིན། མེ་ཀུ་ལ་ལུ་གནོད་སྐྱོན་བྱུང་བ་ཅིན་མེ་ཀུ་ལོ་པེ་ཐི་ཟེར་སླབ་ཨིན། དེ་ལས་ག་དེ་ཅིག་སྦེ་ང་བཅས་ཀྱི་མིག་ཏོ་གི་ད་ལའིཊ་འགྱོ་ས་གི་ས་གོ་ལེནསི་ཅིག་ཡོདཔ་ཨིན་ལགས། ཨ་ནི་བཀག་འགྱོ་བ་ཅིན་ལའིཊ་ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་ཨ་ནི་ལུ་ཀེ་ཊ་རེཀཊ་ཟེར་སླབ་ཨིན། དེ་ལས་ང་བཅས་མིག་ཏོ་གི་ནང་ན་པྲེ་ཤར་འདི་གནམ་མེད་ས་མེད་ཧའི་འགྱོ། དེ་ལས་མིག་ཏོ་གི་ནང་ན་ལས་ཕར་ང་བཅས་ཀྱི་ཀླདཔ་ནང་ཨ་ནི་ཨི་མེཇ་འབག་ནི་གི་རྩ་འདི་གནོད་སྐྱོན་བྱུང་བ་ཅིན་ཨ་ནི་ལུ་གློ་ཀོ་མ་ཟེར་སླབ་ཨིན། དྲུང་འཚོ་གིས་སླབ་མིའི་ནང་མིག་ཏོ་དང་འབྲེལ་བའི་ནད་གཞི་བཀག་ནི་གི་དོན་ལུ་མིག་ཏོ་བརྟག་དཔྱད་འབད་དགོ་པའི་ཁར་གུ་རམ་དང་ཁྲག་ཤུགས་མར་ཕབ་འབད་ནི་དེ་ལས་ཏམ་ཁུའི་རིགས་ཚུ་སྤང་དགོ་ཟེར་ཨིན་མས། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023་དང་འཁྲིལཝ་ད་མི་རློབས་བརྒྱ་ཆ་60་དེ་ཅིག་གིས་ཁོང་ལུ་གུ་རམ་གྱི་ནད་གཞི་ཡོདཔ་སྦེ་མི་ཤེས་པས་ཟེར་བཀོད་ནུག། ད་རུང་ཞིབ་འཇུག་དེའི་ནང་རྒྱལ་ཁབ་ནང་ལུ་གུ་རམ་གྱི་ནད་གཞི་ཐོབ་མི་གི་གྱངས་ཁ་དེ་བརྒྱ་ཆ་6་མ་ལངམ་ཅིག་ལུ་ཡར་སེང་སོང་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སི་རི་ལང་ཀ་ལུ་ཡོད་པའི་ཇེ་ནེ་རལ་སར་ཇོན་ཀོ་ཐེ་ལ་ཝ་ལ་དམག་སྡེའི་གཙུག་ལག་སློབ་སྡེ་ནང་ལས་དྲུང་འཚོ་གི་སློབ་སྦྱོང་མཐར་འཁྱོལ་མི་དྲུང་འཚོ་བདེ་ཆེན་དབང་མོ་གིས་གསེར་གྱི་རྟགས་མ་ལེ་ཤ་ར་ཐོབ་ནུག། རྟགས་མ་ཚུ་ཡང་གཙུག་ལག་སློབ་སྡེ་འདི་ནང་ཤེས་ཡོན་མཐར་འཁྱོལ་གྱི་མཛད་སྒོའི་རྟེན་འབྲེལ་ནང་མོ་གིས་MBBS་གི་སློབ་སྦྱོང་འབད་བའི་སྐབས་གྲུབ་འབྲས་ལེགས་ཤོམ་སྦེ་ཐོན་ཡོད་པའི་ངོས་འཛིན་ལུ་བྱིན་ཡོདཔ་ཨིན་མས། དེ་ཡང་ཌོག་ཊར་བདེ་ཆེན་དབང་མོ་གིས་སྐྱེ་ལྡན་རྫས་ཁམས་རིག་པ་དང་གཟུགས་ཁམས་རིག་པ་དེ་ལས་སྨན་དང་ཨ་ལུའི་སྨན་བཅོས་དེ་བཟུམ་སྦེ་སེམས་ཁམས་རིག་པའི་སློབ་སྦྱོང་ཚུ་ནང་གསེར་གྱི་རྟགས་མ་ཐོབ་ནུག། ཏེ་རྟགས་མ་དེ་ཚུ་གཙུག་ལག་སློབ་སྡེ་གི་ཤེས་ཡོན་གྱི་རྟགས་མ་བྱིན་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། ཧེ་མའི་ལོ་གཉིས་ཀྱི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་དུས་ཅི་སྤྱི་ཟླ་བརྒྱད་པའི་ནང་རྒྱལ་ཁབ་ནང་ལས་གློག་མེ་ཕྱིར་ཚོང་འདི་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཟླ་རིམ་རྩིས་དཔྱད་ཀྱི་སྙན་ཞུ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་བརྒྱད་པའི་ནང་འབྲུག་གིས་དངུལ་ཀྲམ་ཐེར་འབུམ་གཅིག་ཙམ་ཅིག་གནས་པའི་གློག་མེ་ཕྱིར་ཚོང་འཐབ་ཡོདཔ་ཨིན་མས། གློག་མེ་ཕྱིར་ཚོང་མར་ཕབ་འགྱོ་མི་དང་གཅིག་ཁར་གློག་མེ་བཟོ་སྐྲུན་གྱི་ཐོན་ཤུགས་ཡང་མར་ཕབ་འགྱོ་སྟེ་ཡོདཔ་ཨིན་མས། དུས་ཅི་སྤྱི་ཟླ་བརྒྱད་པའི་ནང་གློག་མེ་ཕྱིར་ཚོང་འདི་གཞེས་ཧིང་དང་ན་ཧིང་གི་སྤྱི་ཟླ་བརྒྱད་པ་ཚུ་དང་ཕྱདཔ་ད་ཧ་ལམ་ལོག་ལྟབ་ལས་ལྷགཔ་སྦེ་མར་ཕབ་སོང་ཡོདཔ་ཨིན་མས། ཏེ་གཞེས་ཧིང་དང་ན་ཧིང་གི་སྤྱི་ཟླ་བརྒྱད་པའི་ནང་དངུལ་ཀྲམ་ཐེར་འབུམ་བཞི་ལྷགཔ་རེ་གནས་པའི་གློག་མེ་ཕྱིར་ཚོང་འཐབ་ནུག། དུས་ཅི་སྤྱི་ཟླ་བརྒྱད་པའི་ནང་གློག་མེ་ཕྱིར་ཚོང་མར་ཕབ་འགྱོ་མི་འདི་ཡང་གློག་མེ་བཟོ་སྐྲུན་གྱི་ཐོན་ཤུགས་མར་ཕབ་འགྱོ་ནི་འདི་གིས་ཨིནམ་ད་དེ་ཡང་གློག་ཤུགས་ཡུ་ནིཊ་ས་ཡ་437་ལུ་མར་ཕབ་སོང་ཡོདཔ་ཨིན་མས། རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ནང་ལུ་གློག་མེ་ལས་འགུལ་བ་ཚྭ་ཆུ་དང་ཆུ་ཁ་དར་དཀར་ཆུ་དང་ཀུ་རི་ཆུ་དར་ལ་དང་མང་སྡེ་ཆུ་ཚུ་གིས་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན། ཏེ་གློག་མེ་ལས་འགུལ་འདི་ཚུ་ལས་རྒྱ་གར་ལུ་གློག་མེ་བཙོང་མི་འདི་གིས་འོང་འབབ་རྒྱ་ཆེཝ་སྦེ་བཟོ་ནི་ལུ་ཕན་ཐོགས་ཏེ་ཡོདཔ་ཨིན་མས། གོང་ཚད་བསྐྱར་ཞིབ་འབད་ཡོད་མི་དང་འཁྲིལཝ་ད་ཆུ་ཁ་གློག་མེ་ལས་འགུལ་ལས་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གཉིས་དང་ཕྱེད་ཀྲམ་55་རེ་སྦེ་བཙོང་དོ་ཡོདཔ་ད་ཀུ་རི་ཆུ་དང་དར་ལ་གློག་མེ་ལས་འགུལ་ཚུ་ལས་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གཉིས་དང་ཕྱེད་ཀྲམ་23་རེ་སྦེ་བཙོངམ་ཨིན་མས། དེ་ལས་དར་དཀར་ཆུ་གློག་མེ་ལས་འགུལ་ལས་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གསུམ་དང་ཕྱེད་ཀྲམ་39་རེ་སྦེ་བཙོངམ་ཨིན་མས། དུས་ཅི་སྤྱི་ཟླ་བཞི་པ་དང་ལྔ་པ་དེ་ལས་དྲུག་པའི་ནང་ནང་འཁོད་ཀྱི་ཚོང་འབྲེལ་འདི་ཡར་སེང་སོང་ཡོདཔ་ད་ནང་འཁོད་ཀྱི་འོང་འབབ་ཡང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་བཟོ་ཚུགས་ནུག། ཏེ་ནང་འཁོད་ཀྱི་དོན་ལུ་གློག་མེའི་གོང་ཚད་འདི་ཡང་དབྱེ་ཁག་སྦེ་བཟོ་སྟེ་ཡོདཔ་ད་དེ་ཡང་གཞུང་གི་དོན་ལུ་བགོ་བཀྲམ་འབད་ཡོད་མི་གློག་ཤུགས་ཚུ་ཡུ་ནིཊ་རེ་ལུ་དངུལ་ཀྲམ་13་རེ་སྦེ་བཙོང་དོ་ཡོདཔ་ད་བཟོ་གྲྭའི་དོན་ལུ་གཙོ་བོ་ར་ཀུ་རི་ཆུ་གློག་མེ་ལས་འགུལ་ལས་བཀྲམ་མི་འདི་ཡང་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་གཅིག་དང་ཕྱེད་ཀྲམ་20་རེ་སྦེ་བཙོངམ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་དྲག་ཤོས་ཚེ་དབང་རིག་འཛིན་གྱིས་གློག་མེ་ཕྱིར་ཚོང་མར་ཕབ་འགྱོ་མི་དང་ནང་འཁོད་ཀྱི་ཚོང་འབྲེལ་ཡར་སེང་འགྱོ་མི་འདི་ཡང་གཙོ་བོ་ར་རྒྱལ་ཁབ་ནང་འཁོད་ལུ་བཟོ་གྲྭའི་ལས་ སྡེ་གསརཔ་ཚུ་ཐོན་མི་དང་བསྟུན་གློག་མེའི་དགོས་མཁོ་ཡང་ཡར་སེང་འགྱོ་ནི་དེ་གིས་ཨིན་ཟེར་གསུངས་ཡི། ད་རུང་དྲག་ཤོས་ཚེ་དབང་རིག་འཛིན་གྱིས་གནས་སྟངས་འདི་དེ་སྦེ་ར་འཕྲོ་མཐུད་དོ་འོང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དོ་འགྲན་དང་ཉོ་སྤྱོད་དབང་འཛིན་གྱིས་Global E-commerce ཟེར་མི་ཡོངས་འབྲེལ་གྱི་ཚོང་འབྲེལ་འདི་འགོ་ཐོག་ལུ་མ་རྩ་བཙུགས་མི་དང་འཁྲིལ་ཏེ་འཐུས་དང་གསོལ་ར་ཚུ་ཐོབ་ཚུགསཔ་སྦེ་ཁས་བླངས་འབད་མི་Pyramid Scheme ཟེར་མི་གཡོ་སྒྱུ་གི་ཚོང་ལཱ་ཅིག་ཨིནམ་སྦེ་ངོས་འཛིན་འབད་ནུག། ཏེ་ཚོང་འབྲེལ་འདི་ནང་ལུ་དངུལ་ཀྲམ་འབུམ་དྲུག་ལས་ས་ཡ་གཉིས་ཀྱི་བར་ན་བཙུགས་མི་ཚུ་གིས་མི་ལེ་ཤ་ཅིག་གིས་ཁོང་ཆ་ཁྱབ་ལུ་མགུ་སྐོར་རྐྱབ་སྟེ་ཡོད་པའི་སྐོར་ལས་སྙན་ཞུ་འབད་ཡོདཔ་ཨིན་མས། དེ་ཡང་མ་རྩ་བཙུགས་མི་འབྲུག་མི་མང་ཤོས་ཅིག་གིས་ར་ཁོང་ར་གིས་བཙུགས་མི་མ་རྩ་ཚུ་ལོག་ཐོབ་མ་ཚུགས་པར་ལོ་གཅིག་དེ་ཅིག་ལང་ནུག། དེ་འབདཝ་ལས་དབང་འཛིན་གྱིས་མི་ཚུ་གིས་དེ་བཟུམ་གྱི་གཡོ་སྒྱུ་གི་ཚོང་འབྲེལ་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་སྦེ་སླབ་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་Global E-commerce དང་བཀག་དམ་འབད་དེ་ཡོད་མི་QNet Scheme ཟེར་མི་གཉིས་ཀྱི་བར་ན་མ་འདྲཝ་མེདཔ་སྦེ་མཐོང་ནུག། ད་རུང་དབང་འཛིན་གྱིས་ཕྱི་རྒྱལ་ལུ་སྡོད་མི་རྩིས་ཏེ་རྒྱལ་ཁབ་ནང་གི་མི་སྟོང་ཕྲག་གཅིག་ལྷགཔ་ཅིག་གིས་གཡོ་སྒྱུའི་ཚོང་འབྲེལ་འདི་ནང་གྲལ་ཁར་གཏོགས་ནུག་ཟེར་ཨིན་མས། དབང་འཛིན་གྱིས་ཞིབ་དཔྱད་འབད་བའི་སྐབས་ཚོང་འབྲེལ་གྱི་ལས་རིམ་འདི་ནང་གོ་རིམ་ལེ་ཤ་ཚུད་དེ་ཡོདཔ་ཨིནམ་ད་དེ་ཡང་ལས་རིམ་འགོ་འདྲེན་འཐབ་མི་དང་ཧེ་མ་འཛུལ་མི་འཐུས་མི་ཚུ་གིས་འཐུས་མི་གསརཔ་ཚུ་ལུ་འཐུས་ཐོབ་ཚུགས་པའི་ཁར་རྒྱན་ཆ་དང་གོ་ལ་གི་རིགས་ཚུ་གོང་ཚད་མར་ཕབ་འབད་དེ་ཐོབ་ནི་དེ་ལས་ཡོངས་འབྲེལ་འདི་བརྒྱུད་དེ་ཚོང་འབྲེལ་འཐབ་ནི་ནང་ལས་འཐུས་ཚུ་ཐོབ་ཚུགསཔ་སྦེ་སླབ་ནུག་ཟེར་ཨིན་མས། དེ་བཟུམ་སྦེ་ཚོང་འབྲེལ་དར་ཁྱབ་བཏང་མི་ཚུ་གིས་འཐུས་མི་ཚུ་ལུ་སེམས་ཤུགས་མཐུན་རྐྱེན་བཟུམ་སྦེ་གསོ་བའི་ཉེན་བཅོལ་དང་མ་ལེ་ཤི་ཡ་བཟུམ་གྱི་ཕྱི་རྒྱལ་ཁབ་ཚུ་ནང་འགྱོ་ནི་གི་གོ་སྐབས་ཚུ་ཡང་བྱིན་དོ་ཡོདཔ་སྦེ་བཤད་ཅི། ཏེ་ལས་རིམ་འདི་ནང་འཐུས་མི་སྦེ་འཛུལ་ནི་གི་དོན་ལུ་འཐུས་མི་གསརཔ་ཚུ་གིས་གན་རྒྱ་གུ་ལུ་ས་ཡིག་རྐྱབ་དགོཔ་མ་ཚད་མི་སྡེ་བརྡ་བརྒྱུད་ནང་ལས་ཕར་Global E-commerce ཟེར་མི་སྡེ་ཚན་ནང་ལས་འབྲེལ་བ་འཐབ་དགོཔ་ཨིན་མས། དེ་ལས་ལས་རིམ་འདི་ནང་མ་རྩ་བཙུགས་པའི་ཤུལ་སྡེ་ཚན་འགོ་ཁྲིདཔ་ཕྱིའི་མི་ཁུངས་ཅིག་གིས་ལས་རིམ་གྱི་དམིགས་ཡུལ་དང་ཁོང་གི་ཐོན་སྐྱེད་ཚུ་བཙོང་ཐངས་དེ་ལས་འཐུས་མི་གསརཔ་ཚུ་བཙུགས་ཐངས་ཚུ་ལྷབ་དགོཔ་ཨིན་མས། ཨིན་རུང་ད་རེས་ཚོང་འབྲེལ་ལས་རིམ་འདི་ནང་གྲལ་ཁར་གཏོགས་མི་མང་ཤོས་ཅིག་ར་བློ་འགྱོད་བསྐྱེད་དོ་ཡོདཔ་སྦེ་བཤད་ཅི། ཧ་ལམ་ཉིནམ་14་དེ་ཅིག་འགྱོཝ་ད་ང་བཅས་ཀྱིས་ཤེས་ཅི་པ་ལགས། དེ་ལས་འབདན་ཨ་ནི་འདི་ཤོབ་འོང་ནི་མེན་མས་ཟེར། དེ་ལས་ཨ་ནི་གི་ཟླཝ་གཅིག་དེ་ཅིག་རྒྱབ་ཁ་ལས་ར་དེ་ལས་ཨ་ནི་སྐད་འཕྲིན་བཀའ་འཛིན་ལས་ཁུངས་ལགས་མེན་སྨོ་ལགས། ཨ་ནི་གི་ནང་ལས་ཁྱབ་བསྒྲགས་ཅིག་བཏང་ནུག་པ་ལགས། ཨ་ནི་ཁྱབ་བསྒྲགས་ཀྱི་ནང་ལུ་ཁ་གསལ་སྦེ་བཀོད་དེ་འདུག་པ་ལགས། ཨ་ནི་ཀིའུ་ནེཊ་ལོ་དེ་ལས་པོན་ཛི་སི་ཀིམ་ག་ཅི་ཨིན་ལེ་ཤ་ཅིག་ར་ཨ་ནི་མིང་ཐོག་ཁར་སྦེ་འདུག་པ་ལགས། ད་ང་ཨ་ནི་བཟུམ་འབད་བ་ཅིན་ཨ་ནི་བིཛ་ནེསི་འདི་ང་གིས་འདི་རྐྱབ་མི་ཚུགས་མས། ད་ང་གིས་ཕར་ད་སྤྲོད་མི་ཏི་རུ་འདི་ལོག་དགོ། ད་ཏི་རུ་ཕར་བྱིན་ཚར་ཞིནམ་ལས་ག་དེ་སྦེ་ལོག་ཐོབ་ནི། ལཱ་མ་འབད་བ་ཅིན་ཏི་རུ་མི་ཐོབ། ཏི་རུ་འདི་མ་པ་ར་བྱིན་མི་ཚུགས། ག་ཏེ་བསྐྱལ་རུང་བསྐྱལ་ཟེར་སླབ་དེས་པ་ལགས། ཧ་ལམ་ལོ་ཡང་ལང་ནི་འབད་དོ་ལགས། ད་འདི་ང་བཅས་ཀྱིས་ཨ་ནི་ཝཊསི་ཨེཔ་ནང་ལུ་ཁོང་ལུ་མེ་སེཇ་བཏང་རུང་ཁོང་གིས་ལན་ཅིག་འདི་དང་འདི་ཨིན་ཟེར་ཅིག་ག་ནི་ཡང་སླབ་ནི་མིན་འདུག་ལགས། ཏེ་ང་ཏི་རུ་འདི་འབད་བ་ཅིན་ཏེ་འབུམ་དྲུག་དེ་ཅིག་བཙུགས་ཡི་ཟེར་ཞུ་ནི་ལགས། ཏེ་ང་གཟིགས་ཡར་ཏེ་དབྱིན་ཟླ་གཉིས་པ་དབྱིན་ཟླ་དང་པའི་མཇུག་ཁམས་ལུ་དབྱིན་ཟླ་གཉིས་པ་ཏེ་བི་གི་ནིང་ནང་ལུ་གཟིགས་ཡི་ལགས། ད་འབད་བ་ཅིན་ལོ་ཟླཝ་དགུ་དེ་འགྱོ་མས་ཟེར་ཞུ་ནི་ལགས། ད་ང་རའི་རེ་བ་འབད་རུང་འབད་ཅི་རུང་ད་གཞུང་གི་ཧོངས་ལས་འབད་བ་ཅིན་ད་ཨ་ནི་རྐྱབ་མ་ཆོགཔ་ཨིན་པ་ཅིན་ཏེ་གནས་ཚུལ་ནང་ཐོན་ཏེ་རྐྱབ་བཞག་ནི་མེན་པར་ཏེ་མ་ད་པུ་ར་རྐྱབ་མ་ཆོག་པས། ཏེ་ཨ་ནི་བཟུམ་ཏེ་མི་ཌའུན་ལའིན་རི་ཀྲུཊ་འབད་མི་འདི་ཚུ་ལུ་ཁྲིམས་ཅིག་བཀལ་ནི་ཡོདཔ་ཅིག་སྦེ་ཏེ་མཛད་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་འབད་མ་ཆོགཔ་ཨིནམ་ཤེས་ཏེ་གིས་ར་ཏེ་ལོག་ཅི་ལོག་ཅི་སྦེ་གནོད་གནོད་ཚུ་ཏེ་ཐོན་ཐོན་ཏེ་དེ་འབད་བའི་སྒང་ལས་ཏེ་མི་གིས་ཡང་ཏེ་ཞེ་སྡུག་བཏང་སྦེ་ཏེ་གཞུང་གི་འབྱུང་ཁུངས་མེདཔ་བཟུམ་ཅིག་སྦེ་ཏེ་ལོག་ལོག་འབད་མི་འདི་ནི་ལས་འོང་ནི་མས་ཟེར་ཞུ་ནི་མས་ལགས། ད་རུང་ཁོ་གིས་སླབ་མི་ནང་སྡེ་ཚན་གྱི་མིང་འདི་Beyond Infinity ལུ་བསྒྱུར་བཅོས་འབད་ནུག་ཟེར་ཨིན་མས། དེ་དང་གཅིག་ཁར་ཁོ་གིས་མྱོང་ཤེས་བསྐྱེད་མི་དང་ཁོང་གིས་སླབ་མི་ལུ་ཉན་མ་བཏུབ། དེ་ལས་ཏི་རུ་ལོག་དགོཔ་སྦེ་སླབ་པའི་ཤུལ་ཁོ་སྡེ་ཚན་འདི་ནང་ལས་བཏོན་བཏང་ད་ཡི་ཟེར་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཤད་མི་ནང་Global E-commerce དང་QNet བཟུམ་གྱི་ལས་རིམ་ཚུ་མིང་ཐོ་སོ་སོ་སྦེ་ལཱ་འབད་ཚུགས་ཟེར་ཨིན་མས། ད་རུང་དབང་འཛིན་གྱིས་སླབ་མི་ནང་དེ་བཟུམ་གྱི་གཡོ་སྒྱུ་ཡི་ཚོང་འབྲེལ་འཐབ་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་སྙན་ཞུ་འབད་ཚུགས་རུང་དེ་བཟུམ་མའི་གི་ཚོང་འབྲེལ་འདི་མགུ་སྐོར་ཨིནམ་མེནམ་བདེན་དཔྱད་མ་འབད་བར་བར་ན་འཛུལ་མི་ཚུགས་ཟེར་ཨིན་མས། ཏེ་ད་ལྟོ་ཚུན་ཚོད་དབང་འཛིན་གྱིས་རྒྱལ་ཁབ་ནང་དེ་བཟུམ་གྱི་གཡོ་སྒྱུ་ཡི་ཚོང་འབྲེལ་14་བཀག་ཆ་འབད་ནུག། དེ་དང་གཅིག་ཁར་དབང་འཛིན་གྱིས་མི་ཚུ་ལུ་ཏི་རུ་མ་བཙུགས་པའི་ཧེ་མ་ཐོ་བཀོད་འབད་དེ་ཡོད་མི་དང་ཁྲིམས་མཐུན་གྱི་ཚོང་འབྲེལ་འཐབ་མི་ཨིནམ་མེནམ་བལྟ་དགོཔ་མ་ཚད་བརྡ་དོན་གསལ་སྟོན་འབད་མ་ཚུགས་མི་ཚུ་ལུ་དྲན་པ་བསྟེན་དགོཔ་ཁག་ཆེ་ཟེར་ཨིན་མས། བསོད་ནམས་དོན་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་འདི་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་འདི་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་ཝའེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨི་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99་བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨི་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨི་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨི་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་55000་སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱའི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་2023260000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, I'm Chuni Zuk-Selden with the news in English and the headlines. Survey finds high lead levels in over 75% of children aged 1 to 6. Government says Samdrup Jongkhar border gate opening will be announced soon. And Paro FC earns first point in AFC Challenge League group stage in opening match against East Bengal FC. Exposure to lead, a toxic metal, can lead to serious health issues, including intellectual disabilities, cardiovascular diseases, and kidney problems. Children are particularly vulnerable, absorbing lead four to five times more than adults. According to the National Blood Lead Level Survey, three out of four Bhutanese children aged 1 to 6 have lead levels exceeding 3.5 micrograms per deciliter in their blood. There is no identified threshold or safe level of lead in blood. The Health Ministry launched this survey yesterday to mark International Lead Poisoning Prevention Week. According to the Health Ministry, 3.5 micrograms per deciliter was used as a threshold because it is the detection limit of their device and also aligns with the action levels set by the Centre for Disease Control and Prevention. Almost 76% of the children between the ages of 1 and 6 were found to have blood lead levels above the threshold. The World Health Organization identifies a blood lead level of 5 micrograms per deciliter as concerning. In the survey, more than 51% of the children were found to have blood lead levels exceeding this threshold. The survey tested nearly 3,000 children aged between 1 and 6, along with over 120 pregnant or breastfeeding women and more than 200 children aged below 13 years from monastic institutions. When we look at the findings around the world, so first the pioneer is USA, where they have around 2.5% of children aged 1 to 6 with the blood lead levels, elevated blood lead levels, which is around 1 in 50 children being affected. And here in Bhutan, it's three in four children with the blood lead level higher than 3.5 microgram per deciliter, so which is very concerning for us. Children, the younger they are, they put everything in their mouth. So if there's lead on something, it's going to be more likely entering their body. And finally, the lead that goes into small children, there's a covering across the brain called the blood-brain barrier. And until about 5 years of age, it's more permeable and it will allow lead to come into the brain and it permanently deposits there. That's why the risk is so much higher for a small child in the early years of life. He added that lead exposure in children can lead to developmental delays, learning disabilities, and behavioral issues, among others. To reduce the risk of lead exposure, he recommended avoiding known sources of lead and taking good nutrition and maintaining hygiene. The survey also tested 67 household items such as metal utensils, cups, glasses, spices, and jinlab for lead content. It found that 50% of the brass or metal utensils, a little over 44% of jinlab, 36% of drinking cups or glass, and 20% of spices had lead. The survey also found that over 75% of the religious items tested had lead. Similarly, 86% of the children in monastic institutions tested had blood lead levels exceeding 3.5 micrograms per deciliter. Meanwhile, according to the World Bank's research, lower middle income countries like Bhutan lose over 9% of their GDP annually due to lead poisoning. Lead would have gone into the brain and actually made learning more difficult. So over time, they will be less productive because they wouldn't have achieved the same level of higher education. So that, there's a study by economists from the World Bank that has shown that just the IQ loss will decrease a country's GDP by over 3%, and then the cardiovascular increased costs and risk of death from the long-term effects of lead in adults decreases the gross domestic product of a country by another 5 plus percent. He added that Bhutan is losing about 21 billion ngultrum every year due to lead poisoning. To address the issue, the Health Ministry plans to raise public awareness about lead poisoning. The Ministry of Health, in collaboration with UNICEF partners, will initiate strategies to address the challenges presented by chemical poisoning in children and adolescents. The report presented today clearly demonstrates the urgent need for relevant agencies to collaborate on national strategies to reduce lead exposure, particularly for our children and infants. The survey was conducted in a span of 2 months this year by the Ministry of Health in collaboration with the Faculty of Nursing and Public Health, UNICEF, the International Partnership for Sustainable Advances in Health and Development, and the World Health Organization. Singye Dema, BBS News. As an initiative to increase foreign direct investment, or FDI, the government will conduct a roadshow in a few cities in India next month. According to the Industry, Commerce and Employment Secretary, there are currently 116 FDIs in Bhutan registered so far. She said this at the Meet the Press session yesterday. This year alone saw 11 new registrations. By the end of the 13th five-year plan, the government targets to attract FDIs worth 100 billion ngultrum, excluding hydropower projects. During the Meet the Press session yesterday, the Industry, Commerce and Employment Secretary said that attracting more FDIs into the country is a priority of the government. Currently, there are four key areas to attract foreign investors, which include IT and IT-enabled services, wellness tourism, agro-based and forest-based industries. This Economic Development Board focuses on attracting foreign direct investment into the country. And we have also reviewed our FDI policy 2019, which now we have relaxed so many provisions that will attract foreign direct investors into the country. And this policy is at advanced stage to be endorsed very soon. She also added that the government is also focusing on strengthening the domestic industry. There are more than 600 registered cottage and small industries in the country. Private sector, for that matter, industries keep on sharing their challenges. One is on the access to finance, second is on the marketing. So on the access to finance, that is why the priority under the economic stimulus plan is also to support such type of industries. On the marketing, ministry is working very hard in terms of capacity building of those promoters, business promoters. According to the Prime Minister, the sectors with the greatest potential for FDI are hydropower and solar energy. The most significant opportunities for FDI lie in hydropower and solar power. There is potential to attract FDI exceeding 100 and even 1,000 billion, which would be highly beneficial. By the end of 13th five-year plan, our goal is to secure FDI worth 500 billion. Achieving this is feasible through investments in hydropower and solar power sectors. While this is crucial, FDI is even more essential for advancing industries, businesses, and production. We must work together with dedication towards it. Bhutan's foreign direct investment policy is designed to promote sustainable economic growth while protecting the country's unique culture and environment. This is Sonam Yuden for BBS News. With non-performing loans or NPLs still high in the economy, Finance Secretary Lekey Wangmo during the Meet the Press yesterday said that as an immediate measure, the RMA has provided a loan restructuring framework and rules and regulations for foreclosure and write-ups of NPLs. This will allow banks to close these loans. Currently, NPL in the trade and commerce sector stands at around 7.7%, 1% in the tourism sector, and 2.2% in housing. We are still recovering from the impact of COVID ལགས། Have to achieve the growth potentials of the economy ལགས། So, 13th five-year plan གི over the next 5 years, our growth target is 8% ལགས. And you know that today the economy is hovering around 6% ལགས. So we still need to catch up on this output gap of 2% ལགས. So, on part of the government, our focus is on rolling out the 13th five-year plan and the ESP in the most efficient and effective manner so that the economic growth potential can be achieved ལགས. And eventually, when this growth potential is achieved, NPL of 1 and 2%, we would consider this as a frictional NPL and not a major concern ལགས. The Infrastructure and Transport Minister, during the same session yesterday, said that the government is supporting EV taxi drivers struggling to pay loans due to unforeseen circumstances, such as vehicle damage and lack of essential spare parts. One of the measures the minister pointed out is the MOU signed between the Cabinet Secretariat and vehicle dealers. According to the MOU, depending on the nature of maintenance required, vehicle dealers are required to supply spare parts and conduct maintenance within a given period. བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལུ་ཐོ་ཡོད་དོ་བཟུམ་ཅིག་འབད་བ་ཅིན་620འདུག་ལགས། EV བེ་ཀཱལ་གློག་མེ་ལས་བཏོན་མི་གི་ག་རི། There are 620 electric vehicles as per the record maintained with the Bhutan Construction and Transport Authority. From them, 300 are taxis. The government have supported loan deferment to eight EV taxi drivers with genuine reasons. Not all defaulters have genuine reasons, but the government is supporting those with genuine reasons. Through the MOU, we are trying to put in risk mitigation measures through broad-based risk distribution among financial institutions, the government, and beneficiaries. In terms of challenges, there is a lack of spare parts and not enough charging stations. We have plans to support the EV owners. སྲིད་བྱུས་འདི་ཚུ་བཟོ་དོ་ཟེར་ཞུ་ནི་མས། ད་ལས་ཕར་འབད་རུང་གཞུང་གིས་ད་རྒྱབ་སྐྱོར་འབད་འོང་ཟེར་ད་ཨ་ནི་སྦེ་ཞུ་དོ་ཟེར་ཞུ་ནི་མས། Residents and business owners in eastern districts are hopeful as they await the government's decision on reopening of Samdrup Jongkhar's border gate to foreign tourists. Currently, tourism-related businesses in the region are struggling. However, many believe that allowing foreign visitors through the district could revitalize the local economy. Norbu Tsering, a resort owner in Samdrup Jongkhar, shares the challenges his business faces due to restrictions on international tourists at the border gate. His resort only sees one or two bookings a year, with empty rooms and quiet spaces reflecting lost opportunities. Despite this, Norbu remains hopeful that the return of international tourists will bring back the vibrancy his business once enjoyed. ཡུལམ་ཟེར་མི་འདི་ཕར་དང་ཚུར་ལས་ད་ལྟོ་ཚུན་ཚོད། We currently have no guests and business is struggling. Allowing international tourists would benefit everyone. I understand that it is taking time as the government needs to have the regulations in place. དེ་ལས་གནམ་མེད་ས་མེད་ཆ་མཉམ་ལུ་ཕན་ཐོགས་སྲིད། In Dechenling Gewog, we have a lake spanning about 3 kilometers, but we currently receive no tourists. Allowing international tourists would benefit the community and the tourists. ལྟ་བཤལ་འདི་ཚུ་ག་ཅི་སྦེ་ནཱ་བྱོན་ཏེ་བྱོན་དྲག་ཅིག་འབད་བ་ཅིན་ཨ་ནི་ང་བཅས་ནཱ་གི་སེམས་ཅན་སྣ་རིགས་སྣ་ཚོགས། If tourists visit here, we have a park where they can enjoy nature and watch birds. Unfortunately, it has remained idle for many years. The government says they will allow international tourists, but it has not happened yet. ཡང་ན་ནི་ཨི་ཀོ་ཊུ་རིསཊ་ཟེར་མ་གཞུང་གི་ཁ་ཐུག་ལས་འབད་བ་ཅིན་འདི་འོང་བཏང་ནི་ཟེར་གསུངས་ཏེ་འབད་ལགས། I work at a resort. It is a tourist season, but we haven't received any tourists yet. As a result, many employees have left the job. There's some good news. During the Meet the Press session yesterday, Foreign Affairs and External Trade Minister DN Dhungyel said that work on both sides of the gate is complete and the final opening date will be announced soon. Government of India has to do so many things la, to make this foreigners check post up and running. But the initial works were structural constructions to be done. Now, the latest information that we have obtained from Government of India, it's going to be open almost as soon as possible. They are just waiting for the dates to be confirmed only. That's what the information that we have got. On the Bhutan side, we do not have any issues. Opening of the Samdrup Jongkhar border gate to international tourists is expected to not only benefit the eastern districts but also nearby Indian towns. For Kinley Wangchuk in Samdrup Jongkhar, Sonam Pem for BBS News. And during the press conference yesterday, Foreign Affairs and External Trade Minister DN Dhungyel said once the scheduled system upgradation of telcos in India is complete, Bhutanese traveling to India will be able to get Indian SIM cards. However, it is unclear when this upgrade will be completed. Despite earlier assurances, Bhutanese citizens are still facing challenges in obtaining Indian SIM cards. In February this year, the Indian government announced a new policy allowing Bhutanese citizens to acquire SIM cards by presenting identification documents issued by the Bhutanese embassy. In India are going for this scheduled system upgradation for all telecom service providers in India. Once the scheduled system upgradation of all telecom service providers is completed, then only our identity card will be recognized as a valid document and SIM cards will be issued. Once the system upgradation completes, then only Bhutanese citizens will be able to avail the service of SIM cards in India. Now, how long this system upgradation will take, we will not be able to say at the moment, so we'll have to wait for a situation where the system upgradation completes, then we'll be getting the service as well. As innovation becomes increasingly woven into people's daily lives, the challenge of preserving the rich heritage of traditional textiles while embracing modern technology becomes more challenging than ever. In response to the growing prevalence of machine-made textiles in the country, a stakeholder consultation was held in July to engage various community members and industry experts. The recommendations from the meeting have been submitted to relevant ministries. Over the years, the influx of affordable machine-made textiles has raised concerns among local artisans and traditional weavers, leading to uncertainty about the future of Bhutanese weaving. A recent innovation has introduced intricately designed machine-made Kishuthara textiles into the Bhutanese market. Although plain machine-made textile designs were already available in the market, the new innovation has successfully replicated the intricate designs of Kishuthara. From a distance, the machine-made fabric can look almost identical to the handcrafted Kishuthara. According to business owners, despite the machine-made textiles becoming widely available, they have not had much impact in the market, as people still prefer hand-woven textiles. ད་ང་བཅས་ར་མར་ཁྱིམ་ཚང་རྒྱལ་ཁབ་མར། Many traditional Bhutanese designs are being replicated by neighboring countries and entering the market. However, a majority of the people still prefer traditional hand-woven kira. Some argue that machine-made options are more affordable, but we emphasize that the Kishuthara, which is woven out of silk, is unique. Despite the presence of machine-made textiles in the market, many people prefer the hand-woven kira as its intrinsic value stands out. ཨ་ཙི་ཙི་གྱོནམ་ད་རུང་ཨ་ཙི་ཙི་བཟང་ར་མི་འདྲ་ཟེར་ཞུ་ནི་སྦེ་ཨིན། He added that although patterns may appear similar, machine-made textiles tend to be too bright. While price for hand-woven textiles range from 2,000 to 100,000 ngultrum, machine-made textiles cost less than 5,000 ngultrum. ང་གི་ཁ་ཐུག་ལས་འབད་བ་ཅིན་འདི་ཨ་ནི་མེ་ཤིན་གྱིས་འཐག་མི་འདི་ར་དྲག་པས། I feel machine-made kira is better as it is affordable. Those who can afford can opt for hand-woven textiles. But in general, many can afford machine-made textiles. Such kiras are light and comfortable. འདི་ཐོག་ཁ་ལས་ང་བཅས་གྱོནམ་ད་ལུ་ཨ་ཙི་ལའིཊ་དང་ཀམ་ཕོར་ཊེ་བཱལ་ཅིག་འདུག་ཟེར་སླབ་ཨིན། The stakeholder consultation in July was focused on addressing the impact of machine-made textiles on Bhutan's traditional weaving heritage. It was also for exploring avenues for blending tradition with innovation. ད་ང་བཅས་མེ་ཤིན་ཝོ་ཝེན་གྱི་ཐད་ཁར་ལྷོད་སྦེ་འབདཝ་ད་ལུ་དམ་ཅིག་ཚུ་ད་ང་བཅས་ཀྱི་རྒྱལ་ཁབ་ནང་ལུ་འདུག། In the meeting, we wanted to see the pros and cons of machine-made textiles. When it comes to machine-made textiles, all office goers and individuals in the country wear gho and kira. So, integrating machine-made textiles is necessary, but we must also support local artisans to reduce dependence on imports. To reduce the import, we need to work hard to have production within the country. ཨ་ཙི་ཅིག་མར་ཕབ་དགོ་པ་ཅིན་དང་པ་ར་ང་བཅས་ཀྱིས་ནཱ་རྒྱལ་ཁབ་ནང་འཁོད་ནང་ལུ་ར་རྩ་འགེངས་དགོ་པས་ཟེར་ཨིན་མས། Key recommendations from the stakeholder meeting included promoting local machine-made production to cut down on imports and creating distinctive tags such as geographical indication or GI tags to differentiate traditional woven textiles from the manufactured ones. Additionally, the group recommended developing quality standards for both textile types to empower consumers with informed choices. This is Sonam Yuden for BBS News. At Sonamgaon Primary School in Phuentsholing, several parents who spend their days on the school campus until their children's classes are over are making the most of their time by engaging in meaningful activities. This includes parents of children with disabilities who stay at the school throughout the day to provide the support and care their children need. 37-year-old Sabrita Acharya arrives at school every morning with her 11-year-old son, who has been diagnosed with cerebral palsy. Due to his condition, she stays at the school all day, a routine she has followed for about 6 years. Sabitra is not alone. Many other parents, including those with young children, spend their days in and around the school premises. So the school management, in collaboration with Renew in Phuentsholing, recently took steps to engage these parents in meaningful activities. Over the past 2 weeks, they have received training in weaving plastic wire baskets, helping them make productive use of their time. Since 8 in the morning, I have to wait at the school as my son cannot walk and go to the toilet on his own. Also, he has to change classrooms for different subjects and also feed him, so I have to be there for him. And for this many years, I have wasted my time, but now with this initiative, it will benefit us a lot. हामीले यो बास्केट बुन्ने ट्रेनिङ पाएर अहिले चाहिँ राम्रो भयो। I come to drop my child off every morning, and since I live far away from the school, it is difficult to go back and come again. I do not have a car. I have been roaming here and there around the school. Now, with this opportunity, I have gained new skills. I am a parent to a child living with disability, and so I have to wait here at the school every day. This initiative has helped us a lot. We will continue to weave and earn from it as well. They come here and wait for their children. So with this training, they can acquire skills and not waste their time. Also, it can be a source of income for them. We could see parents waiting for children and doing nothing. So we plan to engage them meaningfully where they can gain skills and also earn. The school helps the parents in selling the baskets. Renew is providing the training with support from UNICEF. Renew is also planning to provide parents with enhanced training in the coming years. For Kinley Dem in Phuentsholing, this is Deki Lhazom for BBS News. In sports, Paro FC played out a thrilling 2-2 draw against India's East Bengal FC at the Changlimithang Stadium tonight in the AFC Challenge League group stage opener, earning them their first point in the group stage. East Bengal controlled the early proceedings, hitting the back of the net within the first 4 minutes. However, William Opoku's calmly taken penalty drew Paro level 3 minutes later. The hosts doubled their lead when winger Evans Asante capitalized on a counter-attack just before the halftime break. After the restart, East Bengal pushed for an equalizer, which they found in the 69th minute. With neither of the teams finding the winner, the spoils are shared in Group A. The next match between Bashundhara Kings and Nejmeh SC is underway at the Changlimithang Stadium. Paro FC head coach Pushpalal Sharma shared his thoughts on the match. We were almost in the verge of winning, but then I think we lost focus in the second half, a bit sloppy in the defense line. We also created a lot of chances in the first half, but we wouldn't be very clinical in the attacking third. Nevertheless, I think with a well-established club like East Bengal, to get a point is a huge achievement for the club, which has been only incepted since 8 years ago. So East Bengal has been there in the Indian football, global football market for almost 104 years. So I think our boys did a good job. Now I need to focus on the next game. With the Snowman race hitting its halfway mark today on day three, Leki from Laya finished today's 38-kilometer course in 6 hours, 51 minutes and 50 seconds, claiming the first position. He was followed by American Cody Lind, 5 minutes 39 seconds later. And RBA soldier Tashi Norbu came third, finishing 11 minutes and 7 seconds after Cody. In the women's category, Germany's Rosanna Bouchard took the top spot, reaching the first point after 7 hours, 18 minutes and 9 seconds. Laya native Pema Choki finished second, trailing Rosanna by 36 minutes and 20 seconds. Hot on her heels, RBA soldier Tshering Lhamo crossed the finish line 20 minutes and 15 seconds later. Athletes are camped at Geshe Gom night halt station ahead of tomorrow's 36-kilometer journey to Jwuletso. Reminder of the headlines now. Survey finds high lead levels in over 75% of children aged 1 to 6. Government says Samdrup Jongkhar border gate opening will be announced soon. And Paro FC earns first point in AFC Challenge League group stage in opening match against East Bengal FC. In the weather forecast from the NCHM, partly to mostly cloudy weather is expected over the country with light rain over a few places during the next 3 days. Gusty winds are likely over isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 29th of October 2024 before 10:30 AM, and it will be open on the same day at 11 AM. A complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours or visit www.bbs.bt. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་དེ་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་ 90 བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King graces 7th Royal Highland Festival celebrations in Laya. Prime Minister Tshering Tobgay highlights Bhutan-India partnership in renewable energy at NDTV World Summit. Country's August electricity export down by worth almost 3 billion ngultrum amid increased domestic consumption and decreased production. His Majesty the King graced the 7th Royal Highland Festival held at Laya in Gasa on the 23rd of October. The Prime Minister, the opposition leader, cabinet ministers, senior armed forces officers, parliamentarians, and senior government officials were also in attendance. The people of Laya and representatives of Highlanders from other districts gathered at the festival ground at Tendrel Thang to mark the special occasion. His Majesty the King was received in a traditional Chibdrul ceremony this morning to the festival ground. After the offering of Marchang ceremony, the people of Laya offered biwa to His Majesty the King. His Majesty the King also granted tokha to the people gathered at the event. Various sporting events such as the annual Laya Run and strongman competition were held, besides other events including animal parade, horse race and lottery draws. In the Laya Run, Karma Choden from Laya secured the first place in the women's category. She completed the 25-kilometer race in 2 hours 29 minutes and 56 seconds. Similarly, Choki Dorji from the Royal Bodyguard came first in the men's category, covering the 25-kilometer distance in 1 hour 45 minutes and 6 seconds. The people of Laya expressed their excitement and gratitude for receiving this special audience with His Majesty the King. At the event, through UNICEF's Upshift program, a youth social innovation and social entrepreneurship program, students from as far as Thimphu exhibited their prototypes that would benefit the highland communities. We got two prototypes. One is Hydrogardener, another one is microclimate monitoring system. Hydrogardener, it is also known as water harvesting system, which will harvest the water from the moist air. Other, we have microclimate monitoring system, which will help in agriculture fields. We have two projects, Wala. One is a smart agriculture system or a smart greenhouse. We've implemented this for the purpose that in colder regions such as Laya or any highland regions, there is an issue of the temperature and crops cannot grow properly in these kind of situations and these kind of environments. So to help them have year-round cultivation and variety of crops, we wanted to implement our smart greenhouse that has multiple sensors and an automatic watering system. People from highland communities of 10 districts performed their traditional songs and dances. They also exhibited their lifestyle and culture and yak-related products. The two-day Royal Highland Festival will end tomorrow. For Changa Dorji in Gasa, Sonam Pem for BBS News. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel Wangchuck, Gyalsey Ugyen Wangchuck, and Gyaltsuen Sonam Yangden Wangchuck arrived back in Bhutan on 19th of October after a highly successful 10-day royal visit to Australia. Their Majesties and Their Royal Highnesses travelled to Sydney, Canberra and Perth and met with over 27,000 Bhutanese living in Australia. The Bhutanese community in Australia welcomed the royal family with an outpouring of love, with many describing the opportunity to meet His Majesty while on foreign soil as a deeply emotional experience which connected them to Bhutan and home. His Majesty also met the Governor-General, Prime Minister and other government and business leaders while in Australia. Their Majesties thanked the Government of Australia for warmly hosting the royal family during the visit and expressed appreciation to the Bhutanese in Australia for the immense love they demonstrated throughout the visit. Sonam Pem for BBS News. In the momentous visit to Australia, His Majesty the King brought a message of hope, progress and unity. As His Majesty unfolded the Gelephu Mindfulness City's plan, Bhutanese living far from home were reminded that His Majesty's vision transcends physical borders and every Bhutanese has a stake in the nation's progress, irrespective of where they are. The royal visit was a moment of deep emotion and inspiration for the Bhutanese living in Australia, as His Majesty shared the vision of Gelephu Mindfulness City. It resonated with the population in ways profoundly personal and symbolized progress and unity. This project is for the future, for all the Bhutanese who are living in and out of the country. Someday we might not have to seek a better opportunity. That better opportunity will be in our own country, and we are all excitedly looking forward to that. མི་དབང་མངའ་བདག་རིན་པོ་ཆེ་གི་སྤྱི་དང་མ་འདྲ་བའི་གི་དགོངས་འཆར། The project was born from His Majesty's unparalleled wisdom and vision, so I do not have the slightest doubt about it. Moreover, everyone involved in the project, starting from the board of directors, are globally renowned individuals. I know it will fulfill the vision of His Majesty and the hopes of all Bhutanese. མ་འགྲུབ་པའི་མི་སྲིད་ནི་མས་ཟེར་མི་ཅིག། For many Bhutanese who have been away from home for years, the Gelephu Mindfulness City is a reminder that they remain part of the fabric of Bhutan's growth. It is an assurance that no matter how far and long they may travel, Bhutan and its future are always within reach. For now, we hope to support the project by investing in it in foreign currency. In the future, we hope to do so by utilizing our skills and experience in the Gelephu Mindfulness City. My wish is to complete my studies and return to Bhutan and be part of such an unprecedented development. Even my friends feel the same, having watched the presentation by the JMC team. We are all excited about it. Looking at the JMC, it gives me a huge confidence, because my son and daughter, my future children, will have a reason, a home, and a purpose to go back to country, to go back, seek their homeland, and someday be a citizen living in Bhutan, contributing to its development through the JMC project. It's making that avenue for all of us to come back. ག་ཡ་སྐྱེ་ས་གི་ཡུལ་ནང་ར་དགའ་ཟེར། In the end, you are truly happy in the country you belong to. Moreover, you will have the platform to do business and live a better life. Deep within, I am already thinking of what I want to do once the project is in full swing. I have gained immense knowledge on what I can do in the project after listening to His Majesty's address. བཀའ་སློབ་ལས་བརྟེན་ཏེ་གི་སྦེ་ཡོན་ཏན་ཐོབ་ཅི་ཟེར་ཞུ་ནི་ཨིན་ལགས། For the Bhutanese diaspora in Australia, His Majesty's visit has been more than a royal audience. It celebrated the bond between a king and his people and forged a stronger connection to Bhutan's future, where every Bhutanese has a key role to play. The vision of Gelephu Mindfulness City, with its message of progress and stability, has touched the hearts of thousands of Bhutanese here in Australia, giving them hope for the future and uniting them in a shared journey towards a brighter tomorrow. With camera person Tenzin Dorji, this is Sonam Wangdi reporting from Perth for BBS News. At the NDTV World Summit 2024 on 22nd of October, Prime Minister Tshering Tobgay emphasized key areas of partnership between Bhutan and India. Highlighting India's pivotal role as a leading country in the Global South, the Prime Minister underscored Bhutan-India collaboration in renewable energy projects. The Prime Minister also highlighted Gelephu Mindfulness City and how its strategic location along the border will help both countries. Speaking about India's exemplary leadership, economy and innovations, Prime Minister Tshering Tobgay said India is a role model for the Global South. As a matter of fact, if there's anybody, any country that can sort out today's problems, it is India. Economic problems. The world looks to India as a market. The COVID pandemic, the world looked to India for vaccines and medicine. Even Russia and Ukraine, If there's any person who can sort it out, I do believe it is Prime Minister Modi. Speaking about Bhutan-India friendship and partnerships, the Prime Minister also shared insights on how the Gelephu Mindfulness City will benefit India as well. He said that the Gelephu Mindfulness City has been purposely placed on the border with India. Moreover, acknowledging India's assistance for the 13th Five-Year Plan, the Gelephu Mindfulness City, and the Economic Stimulus Program, the Prime Minister also spoke on other key developmental areas that the government of Bhutan and India are working on. Renewable energy and climate change are a few of the major partnerships that the two countries are collaborating on. This year, we're going to inaugurate another 1,020 megawatts, again in partnership with India. In the next 5 years, we're looking forward to launching almost 2,000 megawatts of new projects, all with the partnership of India. So from solar alliance to protecting our forests and biodiversity, to even looking after the big cats, an alliance of big cats, we work closely with the government of India. It brought together global leaders to discuss key global issues. For Sangay Chozom, Devika Pradhan for BBS News. Diabetic retinopathy, a diabetes complication that affects eyes, is among the leading causes of preventable blindness and vision impairment, according to the World Health Organization. The Action Plan for Integrated People-Centered Eye Care in Southeast Asia 2022 to 2030 mandates that at least 80% of people with diabetes should undergo regular eye examinations. However, in Bhutan, the National Health Survey 2023 shows that only half of the diabetic patients received eye examinations. According to the National Health Survey 2023, the retired, non-working population and those residing in Thromdes who have diabetes underwent eye examination compared to the working population and those living outside Thromdes. An ophthalmologist or eye doctor from the Gyalyum Kelzang Choede Wangchuck National Eye Center says the gap in eye screening for diabetic patients is usually because of late follow-up, saying that they live far from the healthcare centers. They come for a follow-up, but not on the right time la. So that's the main drawbacks for the follow-up. And in case of non-proliferative diabetic retinopathy, there are different categories: mild, moderate, and severe. So especially in terms of follow-up, for the mild to moderate non-proliferative diabetic retinopathy, I usually advise them to get follow-up. He added that besides the National Eye Center, such follow-ups are provided at the regional hospitals and Phuentsholing and Samtse hospitals. The eye doctor said depending on the severity of the retinopathy, the hospital provides surgical and non-surgical treatment. However, doctors said symptoms will not appear during the initial stages. So, they recommend all diabetic patients to come for eye screening. According to the doctor, research from about 3 years ago showed that about 36% of diabetic patients were found to have some form of retinopathy. Besides diabetic retinopathy, raised blood sugar or diabetes can cause maculopathy, cataracts, and glaucoma. The retina is the place where it is light sensitive. It detects the light that comes from outside and identifies the object. If that is damaged, then that is called retinopathy. And in severe retinopathy, there's another portion in the retina called macula. So if that macula is involved, then it is called maculopathy. And if there is clouding of the lens, it is called cataract. And if there is raised blood pressure inside the eye and that affects the nerve carrying the images from eye to the brain, it's called glaucoma. He added that to prevent such complications, eye screening, controlling blood sugar, blood pressure, and cholesterol, along with quitting tobacco, is a must. According to the National Health Survey 2023, nearly 60% of the population were unaware that they had diabetes. Further, the survey showed that the prevalence of diabetes has increased to nearly 6% in the country. Singye Dema, BBS News. A Bhutanese medical graduate of General Sir John Kotelawala Defence University in Colombo, Sri Lanka, has received multiple gold medals. Dr. Dechen Wangmo was awarded the medals for her academic achievements in the MBBS program during the university convocation held last week. She earned gold medals in biochemistry, physiology, anatomy, medicine, pediatrics, and psychiatry. She also secured the gold medal for overall best performance in both the second MBBS exam and the final MBBS exam, which won her the overall best performance in the entire MBBS program. These awards are among the highest academic accolades conferred by the university. Dr. Dechen Wangmo was among 1,732 graduates from KDU recognized at the convocation. The country's electricity export in August this year saw a notable decline compared to the same period in the past two years. According to the Royal Monetary Authority's latest monthly statistical bulletin, the country exported only 1 billion ngultrum worth of electricity in August this year. The decline in export is accompanied by a drop in production. The export of electricity in August this year is twice as low compared to the same period in 2022 and 2023, which saw exports exceeding 4 billion ngultrum. The decline in the export of electricity is corresponding to the decrease in total production levels for August this year, which also plummeted to 437 million units. The country's major hydropower projects, including Basochhu, Chukha, Dagachhu, Kurichhu, Tala, and Mangdechhu, continue to play a crucial role in the growth of the economy. Export tariffs for power sold to India play a crucial role in determining the revenue generated by these projects. According to the latest revisions, Chukha hydropower plant exports electricity at 2.55 ngultrum per unit, Kurichhu and Tala hydropower plants sell power at 2.23 ngultrum per unit. The Dagachhu Hydropower Corporation sells electricity at the highest tariff at 3.399 ngultrum per unit. This year, in the month of April, May, and June, domestic sales shot up, generating a domestic revenue of more than 1 billion ngultrum. For domestic consumption, a tiered pricing system is in place. Royalty energy, which constitutes 15% of the total production allocated to the government, is priced at a highly subsidized rate of 0.13 ngultrum per unit. Industrial users, primarily supplied by Kurichhu hydropower plant, pay 1.20 ngultrum per unit. According to the managing director of DGPC, Dasho Tshewang Rinzin, the decrease in export and the increase in domestic sales is due to increase in domestic consumption with new industries coming up. He added that this trend will continue. Samten Dolker, BBS News. The Competition and Consumer Affairs Authority has identified Global E-Commerce, a company that promises attractive commissions and gifts based on initial investments, as a pyramid scheme. Many individuals who invested between 600,000 to 2 million ngultrum have reported feeling deceived with no means of acting against the promoters. Consequently, several Bhutanese have been unable to recover their money for nearly a year. The authority is urging the public to refrain from engaging in such schemes. The CCAA has noted similarities between Global E-Commerce and the banned QNet scheme. According to the authority, more than 1,000 people in Bhutan, including some from overseas, are involved in the scheme. Their investigations found that the scheme operates in multiple phases. Mentors and upliners attract new members with promises of commissions, discounted products like jewelry and branded clothing, as well as earnings from sales on their online shopping platform. These promoters, known as business partners, also offer incentives such as health insurance and paid travel packages to countries like Malaysia as part of the membership benefits. To join, new members are required to sign a dependent agreement and communicate through Zoom calls and a WhatsApp group called Global E-Commerce. After investing, they are assigned a foreign mentor who guides them in setting goals and introduces them to the QNet portal, where they are taught to sell products and recruit others. Many now regret their involvement. ཧ་ལམ་ཉིནམ་14་དེ་ཅིག་འགྱོཝ་ད་ང་བཅས་ཀྱིས་ཤེས་ཅི་པ་ལགས། དེ་ལས་འབདན་ཨ་ནི་འདི་ཤོབ་འོང་ནི་མེན་མས་ཟེར། ད་ང་བཅས་ About 14 days later, we realized this was a scam because we were taught how to deceive others. A month later, the CCAA issued a public warning about QNet and Ponzi schemes. I told my friend I no longer wanted to be part of this business and wanted my money back, but I was informed that it would be impossible to get my money back unless I continued to work. Now, almost a year later, I still haven't received any clear response on WhatsApp. ཁོང་ལུ་མེ་སེཇ་བཏང་རུང་ཁོང་གིས་ལན་ཅིག་འདི་དང་འདི་ཨིན་ཟེར་ཅིག་ག་ནི་ཡང་སླབ་ནི་མིན་འདུག་ལགས། ཏེ་ང་ཏི་རུ་འདི་འབད་བ་ཅིན་ཏེ་འབུམ་དྲུག་དེ་ཅིག་བཙུགས་ཡི་ཟེར་ཞུ་ནི་ལགས། ཏེ་ང་གཟིགས་ཡ་ཏེ་ཨིན་ན་གཉིས་པ། I invested around 600,000 ngultrum at the beginning of this year, and it's been about 9 months now. I wish the government would take stronger action against those recruiting new members instead of just issuing warnings. It seems that despite repeated notices, people continue these activities. ཏེ་མི་གྲངས་ནང་རི་ཀྲུཊ་འབད་མི་དེ་ཚུ་ལུ་ཁྲིམས་ཅིག་བཀལ་ནི་ཡོདཔ་ཅིག་སྦེ་ཏེ་མཛད་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། He added that the official group name was changed to Beyond Infinity. After lodging complaints, refusing to comply with their demands and requesting a refund, he was removed from the group chat. Meanwhile, the CCAA revealed that schemes like Global E-Commerce or QNet may operate under different names. The office said that while they can report misleading promoters to the relevant authorities, they cannot directly intervene in such businesses without confirming that they are fraudulent pyramid schemes. To date, the CCAA has banned 14 such schemes in the country. The CCAA advises the public to engage only in registered and legitimate businesses before making financial commitments and to be wary of those that do not openly disclose their information. For Sonam Dendup, Namgay Dem, BBS News. That is all we have for this week. Thank you for watching. Kuzuzangpo, I'm Chuni Zuk Selden with the news in English and the headlines. Survey finds high lead levels in over 75% of children aged 1 to 6. Government says Samdrup Jongkhar border gate opening will be announced soon. And Paro FC earns first point in AFC Challenge League group stage in opening match against East Bengal FC. Exposure to lead, a toxic metal, can lead to serious health issues, including intellectual disabilities, cardiovascular diseases, and kidney problems. Children are particularly vulnerable, absorbing lead four to five times more than adults. According to the National Blood Lead Level Survey, Three out of four Bhutanese children aged 1 to 6 have lead levels exceeding 3.5 micrograms per deciliter in their blood. There is no identified threshold or safe level of lead in blood. The Health Ministry launched this survey yesterday to mark International Lead Poisoning Prevention Week. According to the Health Ministry, 3.5 micrograms per deciliter was used as a threshold because it is the detection limit of their device and also aligns with the action levels set by the Centre for Disease Control and Prevention. Almost 76% of the children between the ages of 1 and 6 were found to have blood lead levels above the threshold. The World Health Organization identifies a blood lead level of 5 micrograms per deciliter as concerning. In the survey, more than 51% of the children were found to have blood lead levels exceeding this threshold. The survey tested nearly 3,000 children aged between 1 and 6, along with over 120 pregnant or breastfeeding women and more than 200 children aged below 13 years from monastic institutions. When we look at the findings around the world, so first the pioneer is USA, where they have around 2.5% of children aged 1 to 6 with the blood lead levels, elevated blood lead levels, which is around 1 in 50 children being affected. And here in Bhutan, it's 3 in 4 children with the blood lead level higher than 3.5 microgram per deciliter, so which is very concerning for us. Children, the younger they are, they put everything in their mouth. So if there's lead on something, it's going to be more likely entering their body. And finally, the lead that goes into small children, there's a covering across the brain called the blood-brain barrier. And until about 5 years of age, it's more permeable and it will allow lead to come into the brain and it permanently deposits there. That's why the risk is so much higher for a small child in the early years of life. He added that lead exposure in children can lead to developmental delays, learning disabilities, and behavioral issues, among others. To reduce the risk of lead exposure, he recommended avoiding known sources of lead and taking good nutrition and maintaining hygiene. The survey also tested 67 household items such as metal utensils, cups, glasses, spices, and jinlab for lead content. It found that 50% of the brass or metal utensils, a little over 44% of jinlab, 36% of drinking cups or glass, and 20% of spices had lead. The survey also found that over 75% of the religious items tested had lead. Similarly, 86% of the children in monastic institutions tested had blood lead levels exceeding 3.5 micrograms per deciliter. Meanwhile, according to the World Bank's research, lower middle income countries like Bhutan lose over 9% of their GDP annually due to lead poisoning. Lead would have gone into the brain and actually made learning more difficult. So over time, they will be less productive because they wouldn't have achieved the same level of higher education. So that, there's a study by economists from the World Bank that has shown that just the IQ loss will decrease a country's GDP by over 3%, and then the cardiovascular increased costs and risk of death from the long-term effects of lead in adults decreases the gross domestic product of a country by another 5 plus percent. He added that Bhutan is losing about 21 billion ngultrum every year due to lead poisoning. To address the issue, the Health Ministry plans to raise public awareness about lead poisoning. The Ministry of Health, in collaboration with UNICEF and other partners, will initiate strategies to address the challenges presented by chemical poisoning in children and adolescents. The report presented today clearly demonstrates the urgent need for relevant agencies to collaborate on national strategies to reduce lead exposure, particularly for our children and infants. The survey was conducted in a span of 2 months this year by the Ministry of Health in collaboration with the Faculty of Nursing and Public Health, UNICEF, the International Partnership for Sustainable Advances in Health and Development, and the World Health Organization. Singye Dema, BBS News. As an initiative to increase foreign direct investment, or FDI, the government will conduct a roadshow in a few cities in India next month. According to the Industry, Commerce and Employment Secretary, there are currently 116 FDIs in Bhutan registered so far. She said this at the Meet the Press session yesterday. This year alone saw 11 new registrations. By the end of the 13th five-year plan, the government targets to attract FDIs worth 100 billion ngultrum, excluding hydropower projects. During the Meet the Press session yesterday, the Industry, Commerce and Employment Secretary said that attracting more FDIs into the country is a priority of the government. Currently, there are four key areas to attract foreign investors, which include IT and IT-enabled services, wellness tourism, agro-based and forest-based industries. This Economic Development Board focuses on attracting foreign direct investment into the country. And we have also reviewed our FDI policy 2019, which now we have relaxed so many provisions that will attract foreign direct investors into the country. And this policy is at advanced stage to be endorsed very soon. She also added that the government is also focusing on strengthening the domestic industry. There are more than 600 registered cottage and small industries in the country. Private sector, for that matter, industries keep on sharing their challenges. One is on the access to finance, second is on the marketing. So on the access to finance, that is why the priority under the economic stimulus plan is also to support such type of industries. On the marketing, ministry is working very hard in terms of capacity building of those promoters, business promoters. According to the Prime Minister, the sectors with the greatest potential for FDI are hydropower and solar energy. The most significant opportunities for FDI lie in hydropower and solar power. There is potential to attract FDI exceeding 100 and even 1,000 billion, which would be highly beneficial. By the end of 13th five-year plan, our goal is to secure FDI worth 500 billion. Achieving this is feasible through investments in hydropower and solar power sectors. While this is crucial, FDI is even more essential for advancing industries, businesses, and production. We must work together with dedication towards it. Bhutan's foreign direct investment policy is designed to promote sustainable economic growth while protecting the country's unique culture and environment. This is Sonam Yuden for BBS News. With non-performing loans or NPL still high in the economy, Finance Secretary Lekey Wangmo during the Meet the Press yesterday said that as an immediate measure, the RMA has provided a loan restructuring framework and rules and regulations for foreclosure and write-ups of NPLs. This will allow banks to close these loans. Currently, NPL in the trade and commerce sector stands at around 7.7%, 1% in the tourism sector, and 2.2% in housing. We're still recovering from the impact of COVID la. Have to achieve the growth potentials of the economy la. So, 13th five-year plan gii over the next 5 years, our growth target is 8% la. And you know that today the economy is hovering around 6% la. So we still need to catch up on this output gap of 2% la. So, on part of the government, our focus is on rolling out the 13th five-year plan and the ESP in the most efficient and effective manner so that the economic growth potential can be achieved la. And eventually, when this growth potential is achieved, NPL of 1 and 2%, we would consider this as a frictional NPL and not a major concern la. The Infrastructure and Transport Minister, during the same session yesterday, said that the government is supporting EV taxi drivers struggling to pay loans due to unforeseen circumstances, such as vehicle damage and lack of essential spare parts. One of the measures the minister pointed out is the MOU signed between the Cabinet Secretariat and vehicle dealers. According to the MOU, depending on the nature of maintenance required, vehicle dealers are required to supply spare parts and conduct maintenance within a given period. བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལུ་ཐོ་ཡོད་དོ་བཟུམ་ཅིག་འབད་བ་ཅིན་620འདུག་ལགས། ཨི་ཝི་བེ་ཀལ་གློག་མེ་ལས་བཏོན་མི་གི་ག་རི། There are 620 electric vehicles as per the record maintained with the Bhutan Construction and Transport Authority. From them, 300 are taxis. The government have supported loan deferment to eight EV taxi drivers with genuine reasons. Not all defaulters have genuine reasons, but the government is supporting those with genuine reasons. Through the MOU, we are trying to put in risk mitigation measures through broad-based risk distribution among financial institutions, the government, and beneficiaries. In terms of challenges, there is a lack of spare parts and not enough charging stations. We have plans to support the EV owners. སྲིད་བྱུས་འདི་ཚུ་བཟོ་དོ་ཟེར་ཞུ་ནི་མས། ད་ལས་ཕར་འབད་རུང་གཞུང་གིས་ད་རྒྱབ་སྐྱོར་འབད་འོང་ཟེར་ད་ཨ་ནི་སྦེ་ཞུ་དོ་ཟེར་ཞུ་ནི་མས། Residents and business owners in eastern districts are hopeful as they await the government's decision on reopening of Samdrup Jongkhar's border gate to foreign tourists. Currently, tourism-related businesses in the region are struggling. However, many believe that allowing foreign visitors through the district could revitalize the local economy. Norbu Tsering, a resort owner in Samdrup Jongkhar, shares the challenges his business faces due to restrictions on international tourists at the border gate. His resort only sees one or two bookings a year, with empty rooms and quiet spaces reflecting lost opportunities. Despite this, Norbu remains hopeful that the return of international tourists will bring back the vibrancy his business once enjoyed. We currently have no guests and business is struggling. Allowing international tourists would benefit everyone. I understand that it is taking time as the government needs to have the regulations in place. དེ་ལས་གནམ་མེད་ས་མེད་ཆ་མཉམ་ལུ་ཕན་ཐོགས་སི། In Dechenling Gewog, we have a lake spanning about 3 kilometers, but we currently receive no tourists. Allowing international tourists would benefit the community and the tourists. If tourists visit here, we have a park where they can enjoy nature and watch birds. Unfortunately, it has remained idle for many years. The government says they will allow international tourists, but it has not happened yet. ཡང་ན་ནི་ཨི་ཀོ་ཊུ་རིསི་ཟེར་མ་གཞུང་གི་ཁ་ཐུག་ལས་འབད་བ་ཅིན་འདི་འོང་བཏང་ནི་ཟེར་གསུངས་ཏེ་འབད་ལགས། I work at a resort. It is a tourist season, but we haven't received any tourists yet. As a result, many employees have left the job. There's some good news. During the Meet the Press session yesterday, Foreign Affairs and External Trade Minister DN Dhungyel said that work on both sides of the gate is complete and the final opening date will be announced soon. Government of India has to do so many things la, to make these foreigners check post up and running. But the initial works were structural constructions to be done. Now, the latest information that we have obtained from Government of India, it's going to be open almost as soon as possible. They are just waiting for the dates to be confirmed only. That's what the information that we have got. On the Bhutan side, we do not have any issues. Opening of the Samdrup Jongkhar border gate to international tourists is expected to not only benefit the eastern districts but also nearby Indian towns. For Kinley Wangchuk in Samdrup Jongkhar, Sonam Pem for BBS News. And during the press conference yesterday, Foreign Affairs and External Trade Minister DN Dhungyel said once the scheduled system upgradation of telcos in India is complete, Bhutanese traveling to India will be able to get Indian SIM cards. However, it is unclear when this upgrade will be completed. Despite earlier assurances, Bhutanese citizens are still facing challenges in obtaining Indian SIM cards. In February this year, the Indian government announced a new policy allowing Bhutanese citizens to acquire SIM cards by presenting identification documents issued by the Bhutanese embassy. In India are going for this scheduled system upgradation for all telecom service providers in India. Once the scheduled system upgradation of all telecom service providers is completed, then only our identity card will be recognized as a valid document and SIM cards will be issued. Once the system upgradation completes, then only Bhutanese citizens will be able to avail the service of SIM cards in India. Now, how long this system upgradation will take, we will not be able to say at the moment, so we'll have to wait for a situation where the system upgradation completes, then we'll be getting the service as well. As innovation becomes increasingly woven into people's daily lives, the challenge of preserving the rich heritage of traditional textiles while embracing modern technology becomes more challenging than ever. In response to the growing prevalence of machine-made textiles in the country, a stakeholder consultation was held in July to engage various community members and industry experts. The recommendations from the meeting have been submitted to relevant ministries. Over the years, the influx of affordable machine-made textiles has raised concerns among local artisans and traditional weavers, leading to uncertainty about the future of Bhutanese weaving. A recent innovation has introduced intricately designed machine-made Kishuthara textiles into the Bhutanese market. Although plain machine-made textile designs were already available in the market, the new innovation has successfully replicated the intricate designs of Kishuthara. From a distance, the machine-made fabric can look almost identical to the handcrafted Kishuthara. According to business owners, despite the machine-made textiles becoming widely available, they have not had much impact in the market, as people still prefer hand-woven textiles. ད་ང་བཅས་ར་མར་ཁྱིམ་ཚང་རྒྱལ་ཁབ་མར། Many traditional Bhutanese designs are being replicated by neighboring countries and entering the market. However, a majority of the people still prefer traditional hand-woven kera. Some argue that machine-made options are more affordable, but we emphasize that the Kishuthara, which is woven out of silk, is unique. Despite the presence of machine-made textiles in the market, many people prefer the hand-woven kera as its intrinsic value stands out. ཨ་ཙི་ཙི་གྱོནམ་ད་རུང་ཨ་ཙི་ཙི་བཟང་ར་མི་འདྲ་ཟེར་ཞུ་ནི་སྦེ་ཨིན། He added that although patterns may appear similar, machine-made textiles tend to be too bright. While price for hand-woven textiles range from 2,000 to 100,000 ngultrum, machine-made textiles cost less than 5,000 ngultrum. ང་གི་ཁ་ཐུག་ལས་འབད་བ་ཅིན་འདི་ཨ་ནི་མེ་ཤིན་གྱིས་འཐག་མི་འདི་ར་དྲག་པས། I feel machine-made kera is better as it is affordable. Those who can afford can opt for hand-woven textiles. But in general, many can afford machine-made textiles. Such keras are light and comfortable. འདི་ཐོག་ཁ་ལས་ང་བཅས་གྱོནམ་ད་ལུ་ལའིཊ་དང་ཀམ་ཕོར་ཊེ་བཱལ་ཅིག་འདུག་ཟེར་སླབ་ཨིན། The stakeholder consultation in July was focused on addressing the impact of machine-made textiles on Bhutan's traditional weaving heritage. It was also for exploring avenues for blending tradition with innovation. ད་ང་བཅས་མེ་ཤིན་ཝོ་ཝེན་གྱི་ཐད་ཁར་ལྷོད་སྦེ་འབདཝ་ད་ལུ་དམ་ཅིག་ཚུ་ད་ང་བཅས་ཀྱི་རྒྱལ་ཁབ་ནང་ལུ་འདུག། In the meeting, we wanted to see the pros and cons of machine-made textiles. When it comes to machine-made textiles, all office goers and individuals in the country wear gho and kera. So, integrating machine-made textiles is necessary, but we must also support local artisans to reduce dependence on imports. To reduce the import, we need to work hard to have production within the country. ཨ་ཙི་ཅིག་མར་ཕབ་དགོ་པ་ཅིན་དང་པ་ར་ང་བཅས་ཀྱི་ནཱ་རྒྱལ་ཁབ་ནང་འཁོད་ནང་ལུ་ར་རྩ་འགེངས་དགོ་པས་ཟེར་ཨིན་མས། Key recommendations from the stakeholder meeting included promoting local machine-made production to cut down on imports and creating distinctive tags such as geographical indication or GI tags to differentiate traditional woven textiles from the manufactured ones. Additionally, The group recommended developing quality standards for both textile types to empower consumers with informed choices. This is Sonam Yuden for BBS News. At Sonamgaon Primary School in Phuentsholing, several parents who spend their days on the school campus until their children's classes are over are making the most of their time by engaging in meaningful activities. This includes parents of children with disabilities who stay at the school throughout the day to provide the support and care their children need. 37-year-old Sabrita Acharya arrives at school every morning with her 11-year-old son, who has been diagnosed with cerebral palsy. Due to his condition, she stays at the school all day, a routine she has followed for about 6 years. Sabitra is not alone. Many other parents, including those with young children, spend their days in and around the school premises. So the school management, in collaboration with Renew in Phuentsholing, recently took steps to engage these parents in meaningful activities. Over the past 2 weeks, they have received training in weaving plastic wire baskets, helping them make productive use of their time. Since 8 in the morning, I have to wait at the school as my son cannot walk and go to the toilet on his own. Also, he has to change classrooms for different subjects and also feed him, so I have to be there for him. And for this many years, I have wasted my time, but now with this initiative, it will benefit us a lot. हामीले यो बास्केट बुन्ने ट्रेनिङ पाएर अहिले चाहिँ राम्रो भयो। I come to drop my child off every morning, and since I live far away from the school, it is difficult to go back and come again. I do not have a car. I have been roaming here and there around the school. Now, with this opportunity, I have gained new skills. I am a parent to a child living with disability, and so I have to wait here at the school every day. This initiative has helped us a lot. We will continue to weave and earn from it as well. They come here and wait for their children. So with this training, they can acquire skills and not waste their time. Also, it can be a source of income for them. We could see parents waiting for children and doing nothing. So we plan to engage them meaningfully where they can gain skills and also earn. The school helps the parents in selling the baskets. Renew is providing the training with support from UNICEF. Renew is also planning to provide parents with enhanced training in the coming years. For Kinley Dem in Phuentsholing, this is Deki Lhazom for BBS News. In sports, Paro FC played out a thrilling 2-2 draw against India's East Bengal FC at the Changlimithang Stadium tonight in the AFC Challenge League group stage opener, earning them their first point in the group stage. East Bengal controlled the early proceedings, hitting the back of the net within the first 4 minutes. However, William Opoku's calmly taken penalty drew Paro level 3 minutes later. The hosts doubled their lead when winger Evans Asante capitalized on a counter-attack just before the halftime break. After the restart, East Bengal pushed for an equalizer, which they found in the 69th minute. With neither of the teams finding the winner, the spoils are shared in Group A. The next match between Bashundhara Kings and Nejmeh SC is underway at the Changlimithang Stadium. Paro FC head coach Pushpa Lal Sharma shared his thoughts on the match. We were almost in the verge of winning, but then I think we lost focus in the second half, a bit sloppy in the defense line. We also created a lot of chances in the first half, but we wouldn't be very clinical in the attacking third. Nevertheless, I think with a well-established club like East Bengal, to get a point is a huge achievement for the club, which has been only incepted since 8 years ago. So East Bengal has been there in the Indian football, global football market for almost 104 years. So I think our boys did a good job. Now I need to focus on the next game. With the snowman race hitting its halfway mark today on day three, Leki from Laya finished today's 38-kilometer course in 6 hours, 51 minutes and 50 seconds, claiming the first position. He was followed by American Cody Lind 5 minutes 39 seconds later. and RBA soldier Tashi Norbu came third, finishing 11 minutes and 7 seconds after Cody. In the women's category, Germany's Rosanna Bouchard took the top spot, reaching the first point after 7 hours, 18 minutes and 9 seconds. Laya native Pema Choki finished second, trailing Rosanna by 36 minutes and 20 seconds. Hot on her heels, RBA soldier Tshering Lhamo crossed the finish line 20 minutes and 15 seconds later. Athletes are camped at Geshe Gom night halt station ahead of tomorrow's 36-kilometer journey to Jwuletso. Reminder of the headlines now. Survey finds high lead levels in over 75% of children aged 1 to 6. Government says Samdrup Jongkhar border gate opening will be announced soon. And Paro FC earns first point in AFC Challenge League group stage in opening match against East Bengal FC. In the weather forecast from the NCHM, partly to mostly cloudy weather is expected over the country with light rain over a few places during the next 3 days. Gusty winds are likely over isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 29th of October 2024 before 10:30 a.m. and it will be open on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours or visit www.bbs.bt. ཧ་ལོ། ཧ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཧྲའུ་འདྲེ་མེན་ན། Silly question, man. མི་དེ་ཤོ་ང་མེན་པར་ཁྱོད་འདྲེ་མེན་ན། གནམ་ཉི་མ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཨ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཤིག། ཝའི། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བསྐྱེད་ནི་ཟེར་མས་འོང་། བརྒྱ་ཆ་ལས་100བསྐྱེད་ད་པ་ཅིན་ཁ་རོག་འོང་ཟེར་འོང་། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322-600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King graces 7th Royal Highland Festival celebrations in Laya. Prime Minister Tshering Tobgay highlights Bhutan-India partnership in renewable energy at NDTV World Summit. Country's August electricity export down by worth almost 3 billion ngultrum amid increased domestic consumption and decreased production. His Majesty the King graced the 7th Royal Highland Festival held at Laya in Gasa on the 23rd of October. The Prime Minister, the opposition leader, cabinet ministers, senior armed forces officers, parliamentarians, and senior government officials were also in attendance. The people of Laya and representatives of Highlanders from other districts gathered at the festival ground at Tendrel Thang to mark the special occasion. His Majesty the King was received in a traditional Chibdrul ceremony this morning to the festival ground. After the offering of Marchang ceremony, the people of Laya offered biwa to His Majesty the King. His Majesty the King also granted tokha to the people gathered at the event. Various sporting events such as the annual Laya Run and strongman competition were held, besides other events including animal parade, horse race and lottery draws. In the Laya Run, Karma Choden from Laya secured the first place in the women's category. She completed the 25-kilometer race in 2 hours 29 minutes and 56 seconds. Similarly, Choki Dorji from the Royal Bodyguard came first in the men's category, covering the 25-kilometer distance in 1 hour 45 minutes and 6 seconds. The people of Laya expressed their excitement and gratitude for receiving this special audience with His Majesty the King. At the event, through UNICEF's Upshift program, a youth social innovation and social entrepreneurship program, students from as far as Thimphu exhibited their prototypes that would benefit the highland communities. We got two prototypes. One is Hydrogardener, another one is microclimate monitoring system. Hydrogardener, it is also known as water harvesting system, which will harvest the water from the moist air. Other, we have microclimate monitoring system, which will help in agriculture fields. We have two projects, Bala. One is a smart agriculture system or a smart greenhouse. We've implemented this for the purpose that in colder regions such as Laya or any highland regions, there is an issue of the temperature, and crops cannot grow properly in these kind of situations and these kind of environments. So to help them have year-round cultivation and variety of crops, we wanted to implement our smart greenhouse that has multiple sensors and an automatic watering system. People from highland communities of 10 districts performed their traditional songs and dances. They also exhibited their lifestyle and culture and yak-related products. The two-day Royal Highland Festival will end tomorrow. For Changa Dorji in Gasa, Sonam Pem for BBS News. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel Wangchuck, Gyalsey Ugyen Wangchuck, and Gyaltsuen Sonam Yangden Wangchuck arrived back in Bhutan on 19th of October after a highly successful 10-day royal visit to Australia. Their Majesties and Their Royal Highnesses travelled to Sydney, Canberra and Perth and met with over 27,000 Bhutanese living in Australia. The Bhutanese community in Australia welcomed the royal family with an outpouring of love, with many describing the opportunity to meet His Majesty while on foreign soil as a deeply emotional experience which connected them to Bhutan and home. His Majesty also met the Governor-General, Prime Minister and other government and business leaders while in Australia. Their Majesties thanked the Government of Australia for warmly hosting the royal family during the visit and expressed appreciation to the Bhutanese in Australia for the immense love they demonstrated throughout the visit. Sonam Pem for BBS News. In the momentous visit to Australia, His Majesty the King brought a message of hope, progress and unity. As His Majesty unfolded the Gelephu Mindfulness City's plan, Bhutanese living far from home were reminded that His Majesty's vision transcends physical borders and every Bhutanese has a stake in the nation's progress, irrespective of where they are. The royal visit was a moment of deep emotion and inspiration for the Bhutanese living in Australia, as His Majesty shared the vision of Gelephu Mindfulness City. It resonated with the population in ways profoundly personal and symbolized progress and unity. This project is for the future, for all the Bhutanese who are living in and out of the country. Someday we might not have to seek a better opportunity. That better opportunity will be in our own country, and we are all excitedly looking forward to that. མི་དབང་མངའ་བདག་རིན་པོ་ཆེ་གི་སྤྱི་དང་མ་འདྲ་བའི་གི་དགོངས་འཆར། The project was born from His Majesty's unparalleled wisdom and vision, so I do not have the slightest doubt about it. Moreover, everyone involved in the project, starting from the board of directors, are globally renowned individuals. I know it will fulfill the vision of His Majesty and the hopes of all Bhutanese. མ་འགྲུབ་པའི་མི་སྲིད་ནི་མས་ཟེར་མི་ཅིག། For many Bhutanese who have been away from home for years, the Gelephu Mindfulness City is a reminder that they remain part of the fabric of Bhutan's growth. It is an assurance that no matter how far and long they may travel, Bhutan and its future are always within reach. For now, we hope to support the project by investing in it in foreign currency. In the future, we hope to do so by utilizing our skills and experience in the Gelephu Mindfulness City. My wish is to complete my studies and return to Bhutan and be part of such an unprecedented development. Even my friends feel the same, having watched the presentation by the GMC team. We are all excited about it. Looking at the GMC, it gives me a huge confidence, because my son and daughter, my future children, will have a reason, a home, and a purpose to go back to country, to go back, seek their homeland, and someday be a citizen living in Bhutan, contributing to its development through the GMC project. It's making that avenue for all of us to come back. In the end, you are truly happy in the country you belong to. Moreover, you will have the platform to do business and live a better life. Deep within, I am already thinking of what I want to do once the project is in full swing. I have gained immense knowledge on what I can do in the project after listening to His Majesty's address. For the Bhutanese diaspora in Australia, His Majesty's visit has been more than a royal audience. It celebrated the bond between a king and his people and forged a stronger connection to Bhutan's future, where every Bhutanese has a key role to play. The vision of Gelephu Mindfulness City, with its message of progress and stability, has touched the hearts of thousands of Bhutanese here in Australia, giving them hope for the future and uniting them in a shared journey towards a brighter tomorrow. With camera person Tenzin Dorji, this is Sonam Wangdi reporting from Perth for BBS News. At the NDTV World Summit 2024 on 22nd of October, Prime Minister Tshering Tobgay emphasized key areas of partnership between Bhutan and India. Highlighting India's pivotal role as a leading country in the global south, the Prime Minister underscored Bhutan-India collaboration in renewable energy projects. The Prime Minister also highlighted Gelephu Mindfulness City and how its strategic location along the border will help both countries. Speaking about India's exemplary leadership, economy and innovations, Prime Minister Tshering Tobgay said India is a role model for the global south. As a matter of fact, if there's anybody, any country that can sort out today's problems, it is India. Economic problems. The world looks to India as a market. The COVID pandemic, the world looked to India for vaccines and medicine. Even Russia and Ukraine, if there's any person who can sort it out, I do believe it is Prime Minister Modi. Speaking about Bhutan-India friendship and partnerships, the Prime Minister also shared insights on how the Gelephu Mindfulness City will benefit India as well. He said that the Gelephu Mindfulness City has been purposely placed on the border with India. Moreover, acknowledging India's assistance for the 13th Five-Year Plan, the Gelephu Mindfulness City, and the Economic Stimulus Program, the Prime Minister also spoke on other key developmental areas that the government of Bhutan and India are working on. Renewable energy and climate change are a few of the major partnerships that the two countries are collaborating on. This year, we're going to inaugurate